ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐིམ་ཐད་ཀ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཤིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། མོང་སྒར་ལྕགས་མཁར་རྒེད་འོག་ནང་ཕོ་སྐྱེས་ཅིག་གིས་ཁས་བླངས་ཀྱི་ལས་རིམ་ཚུ་ལུ་བརྟེན་སེམས་ཤུགས་ཐོབ་པའི་ཤུལ་ལུ་ཀི་ལོ་མི་ཊར་11་འབད་མི་རྒེད་འོག་ལྟེ་བའི་གི་ལམ་འདི་དང་དེ་ཧོ་ཁ་ཚུ་སུབ་ནི་སྦེ་གདོང་ཁར་ཐོན་ཏེ་འདུག། ཏེ་ཁོ་གིས་ཧོ་ཁ་སུབ་ནི་གི་ལཱ་ཚུ་ཡང་ཧེ་མའི་བདུན་ཕྲག་ངལ་གསོའི་ནང་ལས་འབད་ནི་འགོ་བཙུགས་ཡོདཔ་ད་ཉིནམ་གཉིས་ཀྱི་ནང་འཁོད་ར་ལམ་ཀི་ལོ་མི་ཊར་9་མ་ལངམ་ཅིག་སུབ་ཚར་ཏེ་འདུག། ཏེ་སྐྱེས་ལོ་37་ལང་མི་ལུང་བསྟན་རྒྱ་མཚོ་གིས་ཧོ་ཁ་ཚུ་སུབ་ནི་གི་དོན་ལས་ཁོ་ལམ་གྱི་ཟུར་ཁ་ལས་ཕར་ཡོད་པའི་རྡོ་རུག་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁོ་ར་ད་རེས་རྒེད་འོག་དེ་ནང་ཡོད་པའི་སློབ་གྲྭ་ཅིག་ནང་ལུ་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མི་ནང་ཁོ་ལམ་བཟུམ་གྱི་ཏེ་མི་མང་གི་མཐུན་རྐྱེན་ཚུ་ཡར་དྲག་བཏང་མི་དེ་གིས་རྐྱེན་བར་ཆད་སེལ་འོང་ཟེར་བའི་གི་ཡིད་ཆེས་བསྐྱེད་དོ་ཟེར་བཤད་ཅི། ཏེ་ལུང་བསྟན་ལུ་ཧོ་ཁ་སུབ་ནི་གི་དོན་ལས་སྐྱེས་ལོ་16་ལང་མི་ཁོ་རའི་བུ་གིས་ཡང་ཆ་རོགས་འབད་དོ་ཡོདཔ་ད་བུ་དེ་སློབ་ཕྲུག་ཅིག་ཨིན་མས། ཏེ་ལམ་འདི་དང་དེ་ཉིན་ལྟར་བཞིན་དུ་ར་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་ད་རེས་ལམ་འདི་དང་དེ་ཧོ་ཁ་ཚུ་ལུང་བསྟན་གྱིས་སུབ་ཡོདཔ་ལས་ཏེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། ཨིན་རུང་ད་ལས་ཕར་ལུང་བསྟན་གྱིས་ཧོ་ཁ་ཚུ་འཕྲོ་མཐུད་དེ་ར་སུབ་མི་དགོ་ནི་ཨིནམ་ད་ཏེ་དེ་ཡང་ས་གོ་དེ་ནང་ལས་ཧོ་ཁ་ཚུ་ལྕགས་མཁར་རྒེད་འོག་བདག་སྐྱོང་གིས་ཟླཝ་གཉིས་ཀྱི་ནང་འཁོད་སུབ་ནི་གི་ལཱ་འགོ་ཡོད་ནི་དེ་གིས་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མི་ནང་ལུ་ཁོང་གི་ཁ་ཐུག་ལས་ཁོ་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་མི་དེ་ཡང་མ་དངུལ་ཚུ་གཞན་མི་ལཱ་འགོ་ཚུ་གི་དོན་ལས་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་ཅི། རྒྱལ་ཁབ་ནང་ནད་ཡམས་ཐོན་མི་ལས་ཚུར་སྤ་རོ་ནཱ་རྒྱ་རྒེད་འོག་གླིང་བཞི་སྤྱི་འོག་གི་ལཱ་འབད་མི་ཚུ་ལུ་ཁོང་གི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་ལུ་དཀའ་ངལ་ཐོན་ཏེ་འདུག། ཏེ་གླིང་བཞི་ལས་སྐྱེས་ལོ་60་ལང་མི་སྣ་རིམ་གྱིས་ས་གཞི་ཨེ་ཀར་4་ནང་འདབ་མ་ཀོ་པི་དང་ལ་ཕུག་དམརཔོ་དེ་ལས་ལ་ཕུག་དང་ཀེ་བ་ཚུ་བཙུགས་ནུག། ཨིན་རུང་མོ་གིས་ཐོན་སྐྱེད་དག་པ་ཅིག་རྐྱངམ་ཅིག་བཙོང་ཚུགསཔ་ལས་ཏེ་འོང་འབབ་དངུལ་ཀྲམ་སྟོང་ཕྲག་དག་པ་ཅིག་ལས་བརྒལ་ཐོབ་མ་ཚུགས་པར་འདུག། ཏེ་མོ་གིས་ལོ་དག་པ་ཅིག་གི་ཧེ་མ་འབད་བ་ཅིན་ཐོན་སྐྱེད་ཚུ་ཕུན་ཚོགས་གླིང་ལུ་འབག་སྟེ་རྒྱ་གར་གྱི་ཚོང་པ་ཚུ་ལུ་བཙོང་དོ་ཡོདཔ་ལས་འོང་འབབ་དངུལ་ཀྲམ་འབུམ་གཉིས་ལྷགཔ་རེ་བཟོ་ཚུགས་ནུག། ཨིན་རུང་ད་རེས་ཚོད་བསྲེ་ཚུ་བཙོང་མི་ཚུགས་དོ་ཡོདཔ་ལས་ཏེ་ནོར་ཚུ་ལུ་ཆག་སྦེ་བྱིན་དོ་ཡོདཔ་ཨིན་མས། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་ཚོད་བསྲེ་ཚུ་འབྲུག་ས་བཅུད་ལས་འཛིན་ལུ་བཙོང་པའི་སྐབས་རྒུད་ཕོགཔ་མས་ཟེར་ཨིན་མས། ད་རུང་རྒེད་འོག་གི་འགོ་དཔོན་ཚུ་གིས་བཀོད་མི་ནང་ལུ་མི་ཚུ་གིས་རིན་བསྡུར་ཁང་ནང་ཐོན་སྐྱེད་ཚུ་སྟབས་གཅིག་ཁར་འབག་འགྱོ་མི་དེ་གིས་ཏེ་གོང་ཚད་མར་ཕབ་འགྱོ་དོ་ཡོདཔ་ལས་འོང་འབབ་ལེགས་ཤོམ་སྦེ་བཟོ་མི་ཚུགས་པས་ཟེར་བཤད་ཅི། ཏེ་ཕུན་ཚོགས་གླིང་ལུ་ཡོད་པའི་འབྲུག་ས་བཅུད་ལས་འཛིན་གྱི་རིན་བསྡུར་ཁང་ནང་ལས་འགོ་དཔོན་ཚུ་གིས་བཤད་མི་ནང་ཚོད་བསྲེ་གི་གོང་ཚད་ཚུ་ཡང་མི་ཚུ་གི་དགོས་མཁོ་དང་འཁྲིལ་ཏེ་ཡར་མར་འགྱོ་ནི་ཡོད་ཟེར་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་ནཱ་རྒྱ་རྒེད་འོག་གིས་ལོ་ཨ་རྟག་ར་ཚོད་བསྲེ་སྣུམ་འཁོར་ཊཱག་སྟོང་ཕྲག་ཕྱེད་དང་གཉིས་ལྷགཔ་རེ་བཏོན་དོ་ཟེར་ཨིནམ་ད་ཏེ་དེ་ཡང་མང་ཤོས་ཅིག་ར་ཀེ་བ་ཚུ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ལུ་གཞུང་གིས་ཏེ་ནད་གཞི་ཀོ་བིཌ་19་བརྟག་དཔྱད་དང་ལྟ་རྟོག་འབད་མི་ལྟ་རྟོག་ཚུ་མི་འབད་དོ་ཡོདཔ་ལས་ཏེ་རྣམ་པ་གསརཔ་ཚུ་ངོས་འཛིན་འབད་ནི་ནང་ལུ་ལཱ་ཁག་བཏངམ་མས་ཟེར་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་གནད་དོན་འདི་གིས་སྦེ་ཏེ་ནད་གཞི་འདི་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་ནང་ལུ་བར་ཆད་རྐྱབ་མས་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཀོ་ཝིཌ་19གི་ཁྱད་རིག་འགོ་ཁྲིདཔ་ཀྱིས་སླབ་མིའི་ནང་ནད་འབུབ་འདི་འཛམ་གླིང་ནང་འཕྲལ་འགྱོ་སྟེ་ར་ཡོདཔ་ཨིན་མས། མོ་གིས་བཀོད་མིའི་ནང་ནད་འབུབ་འདི་རྒྱལ་ཁབ་ཚུ་གིས་བརྟག་དཔྱད་དེ་ཅིག་ར་འབད་ནི་མེད་པའི་དུས་ཚོད་ཁར་འཕྲལ་འགྱོ་དོ་ཡོདཔ་ལས་འཛམ་གླིང་གསོ་བའི་ཚོགས་པ་ལུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ད་རུང་མོ་གིས་བཤད་མིའི་ནང་ད་རེས་འཛམ་གླིང་གསོ་བའི་ཚོགས་པ་གིས་ནད་འབུབ་ཨོ་མི་ཀྲོན་གྱི་རྣམ་པ་BA.2.75དང་BA.4.6ཚུ་བརྩིས་ཏེ་གཞན་མི་རྣམ་པ་200དེ་ཅིག་ལྟ་རྟོག་འབད་བའི་བསྒང་ཡོད་ཟེར་ཨིན་མས། ཏེ་རྣམ་པ་འདི་ཚུ་ཡང་BA.5འདི་མགྱོགས་སུ་ཅིག་སྦེ་འཕྲལ་འགྱོ་སྟེ་ཡོད་མི་ཡུ་ཨེསི་རྒྱལ་ཁབ་ཚུ་ནང་ཁྱབ་སྤེལ་འགྱོ་སྟེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་ཡོངས་ཁྱབ་མདོ་ཆེན་གྱིས་གཟའ་པ་སངས་ཀྱི་ཚེ་ནད་འབུབ་འདི་འཕྲོ་མཐུད་དེ་ར་འཕྲལ་འགྱོ་དོ་ཡོད་པའི་ཁར་འགྱུར་བཅོས་འགྱོ་ཡི་ར་སྡོད་དོ་ཡོདཔ་ལས་ཉེན་ཁ་མང་སུ་ཅིག་ཡོད་པའི་ནད་འབུབ་ཀྱི་རྣམ་པ་ཚུ་ཐོན་ནི་གི་ཉེན་ཁ་འདུག་ཟེར་བཤད་ནུག། ཏེ་ཁོ་གིས་སླབ་མིའི་ནང་ད་རེས་ནད་ཡམས་འདི་མ་ཞི་བར་ཡོད་རུང་ཞི་ནི་གི་རྟགས་མཚན་སྟོན་དོ་ཟེར་བཤད་ཅི། ད་རེས་འཛམ་གླིང་ནང་ནད་གཞི་འདི་ལས་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་ཧ་ལམ་ཅིག་ར་མར་ཕབ་སོང་སྟེ་འདུག། དེ་ཡང་འཛམ་གླིང་གསོ་བའི་གནས་སྡུད་དང་འཁྲིལཝ་ད་སྤྱི་ཟླ་དགུ་པའི་བདུན་ཕྲག་གསུམ་པའི་ནང་འཛམ་གླིང་ནང་མི་སྟོང་ཕྲག་10དེ་ཅིག་ལུ་ཤི་རྐྱེན་འབྱུང་མི་འདི་བདུན་ཕྲག་འདི་གི་ཧེ་མ་དང་ཕྱདཔ་ད་བརྒྱ་ཆ་17གྱིས་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དོ་རུང་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཉིན་ཕྱེད་ཚུན་ཚོད་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཉིན་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལག་མཐོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་ཚོགས་གསོལ་ནི་དང་ཆ་བགོས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཕྱགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ད་རུང་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11། སྤྱི་ཟླ་དགུ་པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ག་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་པི་པི་ཨར་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། དེ་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཡེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་དགུ་པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སར། ཨ་ནཱ་གི་བཀོ་བཞག་ནུག་ལགས། ཧ། འབདན་འདི་ལོག་སྤྲོད་པར་འོང་ནི། མ་ཡི་འདི་ག་ནི་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་གོ་ས་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། ཁོ་གི་མིང་འདི་ཀུན་བཟང་རྒྱལ་མཚན་ཟེར་སླབ་དོ་ཡོདཔ་ད་ད་རེས་ཁོ་དང་ཁོ་གི་སྡེ་ཚན་ཚུ་འབྲོང་རྒནམ་ཅིག་བཟུང་ནི་གི་དོན་ལས་མགར་ས་རྫོང་ཁག་ས་གནས་དམ་སྦྱིས་ཟེར་སར་ལྷོད་དེ་འདུག། ཁོ་ར་རི་དྭགས་སེམས་ཅན་དང་གཅིག་ཁར་འབྲེལ་བ་འཐབ་སྟེ་ལོ་ངོ་30ལྷགཔ་ཅིག་སོང་བའི་ཉམས་མྱོང་ཡོདཔ་ལས་ད་རེས་ཡང་འབྲོང་རྒནམ་ཅིག་བཟུང་ནི་གི་དོན་ལས་ཁོང་མི་གྲངས་21དེ་ཅིག་ཡོདཔ་ཨིན། དབྱིན་ལོ་2015ཏེ་དབྱིན་ཟླ་གསུམ་པའི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཕར་ཤར་ཕྱོགས་ལུ་མོ་ལུ་བྱོནམ་ད་ལུ་ཏེ་ང་བཅས་ཀྱི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ཏེ་བཀའ་རྒྱ་གནང་མི་གི་འདི་ཏེ་ནཱ་ང་བཅས་ཀྱི་ཏེ་རྒྱལ་ཡོངས་ཀྱི་སེམས་ཅན་འབྲོང་རྒནམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་བྷུ་ཊཱན་ཊར་ཀིན་ཟེར་ཞུཝ་ཨིན་ལགས། ཏེ་ཨ་ནི་འདི་ད་ད་ལྟོ་གི་ས་གནས་འབདཝ་ད་ལུ་ཏེ་ང་བཅས་ཀྱི་འཇིགས་མེད་རྡོ་རྗེ་རྒྱལ་ཡོངས་གླིང་ག་གི་ས་ཁོངས་དང་དེ་ལས་ཕར་དབང་ཕྱུག་ཏེ་ལོ་བརྒྱ་ཆ་གི་རྒྱལ་ཡོངས་གླིང་ག་གི་ས་ཁོངས་དང་ཨ་ནི་གཉིས་ནང་ལས་བརྒལ་མིན་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གིས་ཐུགས་བསམ་གནམ་མེད་ས་མེད་སྦོམ་བཞེས་ཏེ་ཏེ་ང་བཅས་ཀྱི་ལས་ཁུངས་ལུ་བཀའ་རྒྱ་གནང་སྟེ་ཏེ་ད་ཨ་ནི་གི་ས་ཁོངས་གཉིས་ནང་ལས་སྦེ་ཏེ་ཕར་འབྲུག་རྒྱལ་ཁབ་ཀྱི་ཏེ་ས་ཁོངས་གཞན་མེད་ས་ལུ་ཏེ་དེ་ནང་ལུ་གཞི་བཙུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་མས་ཟེར་ཏེ་ཨ་ནི་བཀའ་རྒྱ་གནང་བཞིན་དུ་ཏེ་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་རི་དྭགས་ཉམས་གསོ་སྡེ་ཚན་ལུ་ཏེ་ ལཱ་འབད་ནི་འདི་ཚུ་ག་ར་འགན་ཁུར་ང་བཅས་ལུ་བཀལཝ་ད་ལུ་ཏེ་ང་བཅས་གནམ་མེད་ས་མེད་འདི་ནང་ལུ་ཏེ་དམ་ཅིག་ཁ་རྗེ་བཟང་ཡི་ཟེར་ཞུ་ནི་སྦེ་ཨིན། ཁོང་ཆ་ཁྱབ་ས་གནས་འདི་ཁར་ལྷོད་དེ་ཉིནམ་དག་པ་ཅིག་སོང་རུང་ད་ལྟོའི་བར་ན་ཡང་སེམས་ཅན་བཟུང་ནི་གི་ལཱ་ག་ནི་ཡང་འགོ་བཙུགས་མ་ཚུགས་པས། ལོ་2010ལུ་ང་བཅས་ཀྱིས་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཏེ་འབྲོང་རྒྱལ་མཚན་བཟུང་འབད་ཞིནམ་ལས་ཏེ་ནཱ་ཆུ་ཚུ་ཁར་བརྟེན་ནི་གནམ་མེད་ས་མེད་དཀའ་ངལ་ལས། འབྲོང་རྒྱལ་མཚན་ཐོབ་ནི་གི་འདི་ཏེ་ང་བཅས་འཇམ་ཏོང་ཏོ་གི་ལཱ་མེན། ཏེ་ཚེར་མ་ལུ་མ་སྦོམ་འབད་ཞིནམ་ལས་ཏེ་ སྔོན་མ་གི་ཉམས་སྣང་དང་འཁྲིལ་ཏེ་འབད་ཞིནམ་ད་ད་ང་བཅས་འཆར་གཞི་ལེགས་ཤོམ་སྦེ་བཟོ་སྟེ་དེ་ལས་ང་བཅས་ར་ཅ་ལ་ཅ་ཆས་འབད་རུང་ར་ག་ར་མ་ཐུབ་ཐུབ་སྦེ་དུས་ཅི་དུས་ད་ང་བཅས་ར་ཨ་ཙི་འཇམ་ཏོང་ཏོ་སྦེ་འབད་ཚུགས་ཟེར་མནོ་བའི་གི་རེ་བ་སྦོམ་སྦེ་ཡོད་ལགས། འབྲོང་རྒྱལ་མཚན་ཟེར་མི་འདི་འབྲུག་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་ཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་གྱངས་ཁ་ཉུང་སུ་ཅིག་ལས་བརྒལ་མེད་པའི་སེམས་ཅན་གྱི་རིགས་ཅིག་ཨིན། སེམས་ཅན་འདི་ཆུ་སྦེ་སྡོད་དགོ་མི་ཅིག་ཨིནམ་ད་ཆུའི་ནང་ལུ་གྱངས་ཁ་མཐོ་ཤོས་ར་40དང་50གི་བར་ན་མཐོང་ཚུགསཔ་ཨིན། དབྱིན་ཟླ་གསུམ་པ་དང་བཞི་པ་དེ་ཅིག་ཁར་བལྟ་བ་ཅིན་ཕྱུ་གུ་འདི་ཚུ་ཡང་ཧ་ལམ་སྦོམ་འགྱོཝ་མ་ཚད་ཕྱུ་གུ་འདི་ཚུ་ག་ར་གཅིག་ཁར་དགའ་ཏོག་ཏོ་སྦེ་རྩེདམོ་རྩེ་སྟེ་སྡོད་ས་མཐོང་ནི་འདུག། ཏེ་སེམས་ཅན་གྱི་གཟུགས་སྦོམ་ཚད་འདི་ཧ་ལམ་ང་བཅས་རའི་རྒྱ་ཚ་དང་རྒྱ་ཚམ་བཟུམ་ཅིག་ར་ཡོདཔ་ལས་ཕོ་ཚུ་འབད་བ་ཅིན་གཟུགས་ཡང་སྦོམ་སྦེ་ཡོདཔ་མ་ཚད་རྭཝ་ཡང་རིངམ་སྦེ་སྐྱེས་ཏེ་ཡོདཔ་ཨིན། གཟུགས་ཀྱི་ལྗིད་ཚད་འབད་བ་ཅིན་ཀེ་ཇི་300ལས་700གི་བར་ན་ཡོདཔ་ཨིན། སེམས་ཅན་འདི་ཚུ་འཛམ་གླིང་ནང་དཀོན་པའི་རིགས་ཅིག་ཨིནམ་ད་དེ་ཡང་རྒྱ་ནག་རྒྱལ་ཁབ་དང་རྒྱ་གར་རྒྱལ་ཁབ་ནང་དག་པ་རེ་མཐོང་དོ་ཡོདཔ་ཨིན་རུང་རྒྱལ་ཁབ་གཞན་ནང་ཡང་ཡོད་པའི་ལོ་རྒྱུས་མིན་འདུག། ཨིན་རུང་རྒྱ་ནག་རྒྱལ་ཁབ་ནང་ཡོད་པའི་འབྲོང་རྒྱལ་མཚན་ཚུ་འབད་བ་ཅིན་འཚོ་གཞེས་ཐད་ཀར་ཙམ་ཅིག་སྦེ་ཡོདཔ་ད་གཟུགས་ཀྱི་བཟོ་རྣམ་དང་སྤྱོད་པ་ཚུ་ཅོག་འཐདཔ་སྦེ་ཡོདཔ་ཨིན། དེ་འབདཝ་ད་སེམས་ཅན་གྱི་རིགས་འདི་སོ་སོ་ཨིན་པའི་གི་ལོ་རྒྱུས་འདུག། ཁོང་ར་གི་ཏེ་རོགས་མཁས་མཆོག་འདི་ཚུ་གིས་ག་ར་གིས་བརྩམས་བཞག་ནུག། ཏེ་ང་བཅས་ར་གིས་མིག་མཐོང་ས་མེད་ལགས། ཁོང་རིགས་འདི་ཧམ་པ་བཞི་འདུག། ཏེ་བཞི་ཡོདཔ་ད་ལུ་ང་བཅས་ནཱ་གི་འབྲུག་རྒྱལ་ཁབ་ནང་ཡོད་མི་འདི་ཏེ་ཨིང་སྐད་ནང་འབདཝ་ད་བྷུ་ཊཱན་ཊར་ཀིན་ཟེར་སླབ་ཨིན་ལགས། ཏེ་ཨིན་ནི་འདི་ད་ད་ལྟོ་གི་ང་བཅས་ཀྱིས་ཧ་གོ་དོ་བཟུམ་འབདཝ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས། ཏེ་དེ་འབདཝ་ད་ཏེ་སྔོན་མ་གི་ལོ་རྒྱུས་ཚུ་ཡང་ཏེ་ང་བཅས་ཀྱིས་གོ་འབདཝ་ད་ལུ་འབད་བ་ཅིན་ཏེ་ད་རུང་ཁོང་ཨ་ནི་རྒྱ་གཞུང་གིས་ཏེ་ང་བཅས་གཙོ་བོ་ར་ང་བཅས་ར་གི་འབྲུག་གཞུང་གི་ཨ་ནི་མཐའ་འཁོར་ནང་ཕར་ཏེ་ཕར་ཤར་ཁ་ཐུག་བལྟ་བ་ཅིན་ཏེ་ཨ་ནི་ཨ་རུ་ན་ཅལ་ཨ་རུ་ན་ཅལ་ཟེར་མི་ནང་ལས་ཡོད་པའི་ལོ་རྒྱུས་མས། ཏེ་དེ་བཟུམ་སྦེ་ཚུར་ནུབ་ཁ་ཐུག་བལྟ་བ་ཅིན་དེ་ལས་ཨ་ནི་སི་ཀིམ་ཏེ་ཨ་ནཱ་ལས་ཡོད་པའི་ལོ་རྒྱུས་མས། ཏེ་དེ་འབདཝ་ད་ལུ་དེ་ཚུ་དང་ཕུ་གི་ལོ་རྒྱུས་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཏེ་ད་རེས་ཀྱི་དུས་བཟུམ་ཅིག་ལུ་འབདཝ་ད་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན་མས་ལགས། ཏེ་དེ་བཟུམ་སྦེ་ད་རུང་ཧམ་པ་གསུམ་འདི་ཏེ་གཅིག་འདི་ཡང་ཨ་ནི་སི་ཅུ་ཝན་ཟེར་འདི་ཡང་ང་བཅས་ར་གི་རྒྱ་ནག་གི་ཁ་ཐུག་ལུ་མས་ལགས། དེ་ལས་དེ་བཟུམ་སྦེ་དེ་ལས་མར་ཨ་ནི་ཕར་ཨ་རུ་ན་ཅལ་གྱི་ཁ་ཐུག་ལུ་འབད་བ་ཅིན་ཏེ་ཨ་ནི་མིཤ་མི་གི་མིཤ་མི་ཊར་ཀིན་ཟེར། ཏེ་དེ་ལས་གཅིག་འདི་ད་རུང་གོལ་ཌེན་ཊར་ཀིན་ཟེར་ཏེ་དེ་ཡང་རྒྱ་ནག་གི་ཁ་ཐུག་ལས། ཏེ་ཨ་ནི་འབདཝ་ད་ལུ་ཡོངས་བསྡོམས་ཡོདཔ་ཅིག་རིགས་མ་འདྲཝ་བཞི་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། སླབ་སྲོལ་ཅིག་ལས་འབད་བ་ཅིན་འབྲོང་རྒྱལ་མཚན་ཟེར་མི་གི་སེམས་ཅན་འདི་བླམ་འབྲུག་པ་ཀུན་ལེགས་མཆོག་གིས་སེམས་ཅན་ནོར་གྱི་གཟུགས་ཁར་ར་གི་མགུ་ཏོ་འདི་མཐུད་དེ་རི་ཁར་བཏང་ཡོདཔ་ཨིན་པའི་སྐོར་ལས་བླ་མའི་རྣམ་ཐར་ནང་མཇལ་ནི་ཡོདཔ་ཨིན། ཨ་ནི་འབདཝ་ལས་ད་རེས་ནངས་པ་སེམས་ཅན་འདི་ལུ་བལྟ་བ་ཅིན་གཟུགས་འདི་ནོར་བཟུམ་ཅིག་དང་མགུ་དང་རྭཝ་ཚུ་ར་བཟུམ་ཅིག་སྦེ་མཐོང་དོ་ཡོདཔ་ཨིན། འབྲུག་རྒྱལ་ཁབ་ནང་ཨིན་པ་ཅིན་གནམ་དགུན་གྱི་དུས་ཚོད་ལུ་ཐིམ་ཕུག་རྫོང་ཁག་རྟ་མགོ་དང་སྤ་རོ་རྫོང་ཁག་སོས་མཐོན་པོ་དེ་ལས་བུམ་ཐང་དུར་གྱི་ས་ཁོངས་ནང་རེ་རེ་གཉིས་གཉིས་འཁྱམས་སྡོད་པའི་ལོ་རྒྱུས་ཡོདཔ་ཨིན་རུང་མང་སུ་ཅིག་མགར་ས་རྫོང་ཁག་ནང་ཡོདཔ་ཨིན། སེམས་ཅན་ཚུ་གིས་གནམ་བྱཱར་ལུ་འབད་བ་ཅིན་རྒྱ་མཚོའི་མཐའ་མ་ལས་མི་ཊར་4000བརྒལ་ཏེ་ས་གནས་ཚ་རི་བྱ་ཐང་ཟེར་ས་ཚུན་ཚོད་ར་སྡོད་གནས་སྤོ་སྟེ་འགྱོ་དོ་ཡོདཔ་ཨིན། ཏེ་གནམ་དགུན་ལུ་འབད་བ་ཅིན་མོ་ཆུ་གི་མཐའམ་དང་མགར་ས་རྫོང་ཁག་གི་ས་གནས་ཀ་བི་ན་དང་ཀུ་ཀུ་ལུམ་ཚུན་ཚོད་ར་ལྷོད་དོ་ཡོདཔ་ཨིན། འབྲོང་གེམ་རྩེ་འདི་འབྲུག་རྒྱལ་ཡོངས་ཀྱི་སེམས་ཅན་ཅིག་ཨིན་རུང་རྒྱལ་ཁབ་ནང་སེམས་ཅན་གྱི་གྱངས་ཁ་ག་དེ་ཅིག་ཡོདཔ་ཨིན་ན་ཏན་ཏན་ཅིག་སླབ་མི་ཚུགས་དོ་ཡོདཔ་ཨིན། ད་རེས་ཁོང་སེམས་ཅན་བཟུང་པར་འོང་མི་ཚུ་སེམས་ཅན་བཟུང་ནི་གི་དོན་ལས་ལཱ་འགོ་བཙུགས་ནི་ལུ་དང་པ་ར་དཀའ་ངལ་འདི་མོ་ཆུ་ལས་བརྟེན་ཏེ་བྱུང་ཡོདཔ་ཨིན་མས། དེ་ཡང་སེམས་ཅན་ཚུ་གི་སྡོད་གནས་ངོ་མ་ར་ཨ་ནི་མོ་ཆུ་གི་ཕར་སྐྱེལ་ལོགས་ལུ་ཨིནམ་ལས་དང་པ་ར་ཁོང་ཚུ་མོ་ཆུ་བརྒལ་ནི་གི་དོན་ལས་ཐབས་ཤེས་སྟོན་དགོཔ་འདུག། མོ་ཆུ་ཟེར་མི་འདི་འབྲུག་རྒྱལ་ཁབ་ཀྱི་ཆུ་ཆེན་སྦོམ་ཤོས་ཚུ་གི་གྲས་ལས་གཅིག་ཨིནམ་ད་དེ་ཡང་བསྐལ་པའི་ཁཝ་ཆགས་པའི་གངས་ཆེན་སྟག་དང་མ་སང་གངས་དེ་ལས་བཙན་མདའ་གངས་ཚུ་ལས་འབབ་པའི་ཆུ་ཚུ་འཛོམས་པའི་ཆུ་ཆེན་ཅིག་ཨིནམ་ལས་ཆུ་འདི་གནམ་བྱཱར་དགུན་མེད་པར་སྦོམ་སྦེ་ར་སྡོད་མི་ཅིག་ཨིན། ཏེ་མོ་ཆུ་བརྒལ་ནི་གི་དོན་ལས་དང་པ་ར་ཟམ་ཁག་གསུམ་དེ་ཅིག་ག་དེ་མགྱོགས་མགྱོགས་རྐྱབ་དགོ་ནི་ཨིནམ་ད་ཟམ་རྐྱབ་ནི་གི་དོན་ལས་ཁོང་ག་ར་རྩ་འགེངས་པའི་སྒང་ཨིན། མོ་ཆུ་གི་ཕར་སྐྱེལ་ལོགས་ལུ་ཨིན་པ་ཅིན་མི་ཚུ་ལྷོད་མ་ཚུགས་པའི་གི་ས་གོ་ཅིག་འབདཝ་ལས་རི་དྭགས་སེམས་ཅན་ཚུ་གི་སྡོད་གནས་དགའ་ཤོས་ཅིག་དེ་ནང་ཨིན་མས། གནམ་དགུན་གྱི་དུས་ཚོད་ལུ་ཨིན་པ་ཅིན་འབྲོང་གེམ་རྩེ་འཁྱམ་སའི་ས་གོ་ཅིག་དེ་ནང་འབདཝ་ལས་གླིང་ག་གི་ཁ་ཐུག་ལས་མི་འགྱོ་མི་བཅུག་ནི་གི་དོན་ལས་ཨ་ནི་མོ་ཆུ་གི་གུ་ལས་ཟམ་རྐྱབ་མི་བཅུག་དོ་ཡོདཔ་ཨིན། ཨིན་རུང་ད་རེས་འབད་བ་ཅིན་བྱ་ཐབས་ར་མེད་པར་གནས་སྐབས་ཀྱི་ཟམ་རྐྱབ་དགོཔ་ཐོན་ཡོདཔ་ཨིན། ཉིནམ་གསུམ་གྱི་རྒྱབ་ལས་ཟམ་རྐྱབ་ནི་གི་ལཱ་འདི་གྲུབ་ཚུགས་ཅི། ད་འཆར་གཞི་དང་བསྟུན་ད་སེམས་ཅན་བཟུང་ནི་གི་ལཱ་འགོ་བཙུགས་རནམ་ལས་སེམས་ཅན་ཚུ་ལྟ་རྟོག་འབད་བའི་སྒང་ཨིན། ལྷོད་དེ་ད་ཉིནམ་བདུན་དེ་ཅིག་ཡར་སོ་ཡི་ལགས། ད་ཁ་ཙ་ད་དྲོ་པ་ཨ་རྟག་ར་ད་ནཱ་ལས་མར་ཨ་ནི་བལྟ་དོ་བ་ལགས། ཨ་ནི་སྦེ་ད་ཆུ་ཐང་མ་ད་དེ་ར་འོང་མས། མར་ཉིནམ་གསུམ་བཞི་དེ་ཅིག་མར་གཅིག་ཁར་ར་ཉལ་ལགས། དེ་ར་གི་དེ་རྟིང་ད་དེ་ཁ་ཙ་འབདཝ་ད་ནཱ་ཉལ་ནུག་ལགས། ད་ནངས་པ་འབདཝ་ད་དེ་མ་པ་ལས་ར་ད་ཐོབ་ནི་གི་རེ་བ་བསྐྱེད་དེ་ར་ཡོད་ལགས། དྲོ་པ་ཆུ་ཚོད་6ལས་འགོ་བཙུགས་ཏེ་གི་སྦེ་ཏེ་ཆུ་ཚོད་11ཚུན་ཚོད་འདི་ད་ཟ་ས་ར་སྡོད་དགོ་པས་པ། ཏེ་ཉིན་མ་ཁམས་ཅིག་ཁར་ཆུ་ཚོད་12ལས་1ཚུན་ཚོད་འདི་ཨ་ཙི་ཅིག་ངལ་འཚོ་སྦེ་སྡོདཔ་མས། ཏེ་ཉལ་སྦེ་གྱིབ་མ་ནང་ཏེ་གནམ་བྱཱར་གྱི་གནམ་བྱཱར་ལུ་ཡར་ལ་ཁ་ལུ་སྡོད་སྦེ་རྩྭ་ཟ་ནི་འདི་གིས་ཏེ་ང་བཅས་ནཱ་ལུ་ཨ་ཙི་ཅིག་ཚདཔ་གིས་འབད་མ་ཚུགས་པ་གིས་ཨིནམ་འོང་ནི་མས་པ། ཏེ་ཆུ་ཚོད་11ལས་1ཚུན་ཚོད་འདི་ཨ་ཙི་ཅིག་གྱིབ་མ་ནང་སྡོད་དགོ་པས། དེ་ལས་ཨ་ནཱ་ལས་ལོག་སྟེ་གི་སྦེ་རྩྭ་ཟ་ཟ་ས་ར་ཕྱི་རུ་གནམ་མ་སྲོ་ཚུན་ཚོད་འདི་ཏེ་རྩྭ་ཟ་ཟ་ས་ར་སྡོདཔ་མས་ཟེར་ཞུ་ནི་ལགས། ད་ང་བཅས་ཡར་ལྟག་ལས་རྒྱུག་སྦེ་རླུང་འདི་ང་བཅས་ཀྱི་རྒྱབ་ཁ་ལས་འཕུ་སྦེ་སྦེ་ང་བཅས་གྲི་འདི་ང་བཅས་སེམས་ཅན་སྦོ་ལོགས་ཁར་མ་ལྷོདཔ་ལས་ང་བཅས་ཀྱི་གྲི་འདི་ཁོང་འཚོ་ཤོར་འགྱོ་བཅུག་པ་ཅིན་དེ་ལས་ཏེ་ཧབ་ཏ་གསུམ་བཞི་དེ་ཅིག་ཏེ་ང་བཅས་ཀྱིས་ཁོང་བདའ་ར་མི་ཟུན་ཟེར་ཞུ་ནི། ཏེ་མོ་ཆུ་གི་གུ་ལས་ཟམ་རྐྱབ་ནི་གི་ལཱ་འབད་བའི་སྐབས་མི་གིས་དྲིམ་དང་སྐད་རྐྱབ་དགོཔ་ཐོནམ་ལས་སེམས་ཅན་ཚུ་སྤྲོ་དགཔ་འོང་ཟེར་བའི་ཚ་གྱང་ཕོག་ཅི། སེམས་ཅན་ཚུ་གིས་ཉིན་མ་རྩྭ་ཟ་བར་ཚལ་མ་སྦོམ་ནང་འཛུལ་སྡོད་དོ་ཡོདཔ་ཨིན་རུང་ཕྱི་རུ་ཁམས་ཅིག་ལས་ང་བཅས་རའི་གཡུས་ནང་བཟུམ་སྦེ་ར་ཉལ་ས་གཅིག་ཁར་ར་འོང་དོ་ཡོདཔ་ཨིན་མས། གནམ་དགུན་དབྱིན་ཟླ་གཉིས་པ་དང་གསུམ་པའི་ནང་འབད་བ་ཅིན་མོ་ཚུ་ཕྱུ་གུ་ཆགས་ནི་གི་དུས་ཚོད་འབདཝ་ལས་ཁོང་ལུ་གནོད་པ་རྐྱབ་མི་སེམས་ཅན་ཚུ་ལས་འཛེམ་ནི་གི་ཐབས་ཤེས་ཅིག་འོང་ནི་ཨིན་མས། དང་པ་ར་ཕོ་འདི་ཚུ་གིས་ལོག་བཏངམ་མས་པ་ལགས། ཏེ་ཕོ་ཚུ་གིས་ལོག་མ་ཚུགས་པ་ཅིན་དེ་ལས་མོ་ཨའི་ཚུ་གིས་སྦེ་དེ་ལས་གཅན་གཟན་ཨ་ནི་སྦེ་བདའ་བཏངམ་མས་པ། འབད་རུང་མ་ཚུགས་པའི་སྒང་ལས་ཏེ་ཁོང་ཆུ་བརྒལ་ཏེ་ ཕྱི་རུ་ཅིག་སྦེ་ཏེ་ཚུར་ཁ་བཏོན་ནི། ཁོང་ཆུའི་མཐའ་མ་ལུ་ཨ་ནི་སྤོ་ཏོ་འདི་གུ་སྦེ་ཉལ་ནི་གི་ཨིན་མས་པ། ཨ་ནི་འབདཝ་ད་ལུ་ད་ང་བཅས་ནངས་པ་དྲོ་པ་བ་ཛར་མངའ་སྡེ་ཕྱི་ཁ་ལས་འོང་ཞིནམ་ད་ད་མི་གསུམ་ཕར་ཁ་འགྱོ་དགོ་ནི་མས། ཏེ་ཌཱཊ་འབག་མི་གསུམ་ཕར་འགྱོ། ཏེ་གཅིག་ཡར་གྱོང་ཁ་ཐུག་ལུ་སྡོད། གཅིག་རིའི་སྐེད་པར་སྡོད། གཅིག་མར་རིའི་མཇུག་ལས་སྦེ་སྡོད་ཞིནམ་ད་སྦེ་ཏེ་ད་རྩ་བ་ར་ང་བཅས་ལུ་ཁག་ཆེ་མི་འདི་ཕོ་འདི་ཨིན་མས་པ་ལགས། ད་ཕོ་འདི་ཐོབ་ཆོག་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ནངས་པ་གི་ལས་རིམ་ཏེ་ཧ་ལམ་ཅིག་གྲུབ་སྟེ་བརྒྱ་ཆ་ལས་ཅིག་90་དེ་ཅིག་གྲུབ་ཚུགས་ནི་མས། ད་རེས་འབད་བ་ཅིན་ཁོང་ག་ར་དྲོ་པ་ཆུ་ཚོད་3་དེ་ཅིག་ལས་ར་ལོང་ཞིནམ་ལས་སེམས་ཅན་བཟུང་ནི་གི་ལཱ་འབད་ནི་གི་དོན་ལས་གྲ་སྒྲིག་འབད་བའི་བསྒང་ཨིན། ཁོང་ཆ་ཁྱབ་ཁྱིམ་ནང་ལས་ས་གནས་འདི་ཁར་ལྷོད་པའི་ནམ་དུས་ལས་འགོ་བཙུགས་སེམས་ཅན་བཟུང་ནི་གི་དོན་ལས་སེམས་ཁར་ཚ་གྱང་སྦོམ་འབག་སྟེ་ཐབས་ཤེས་དང་གནས་སྐབས་ཚུ་བཏོན་ཏེ་དཀའཝ་སྤྱད་མི་འདི་གི་གྲུབ་འབྲས་འདི་ད་རིས་ཤེས་ཚུགས་ནི་མས། སེམས་ཅན་བཟུང་ནི་གི་ཐབས་ཤེས་ལེ་ཤ་ཡོད་པའི་གྲས་ལས་ད་རེས་ཀྱི་གནས་སྟངས་དང་བསྟུནམ་ད་སེམས་ཅན་དྲན་མེད་འགྱོ་ནི་གི་ཁབ་ལག་ལེན་འཐབ་ནི་འདི་ཨིན་མས། ཨིན་རུང་ཁབ་འདི་ཀྲོབ་མདའ་གི་ཐོག་ལས་རྐྱབ་དགོ་ནི་འདི་གིས་ཅ་ཆས་ཚུ་མ་བཏུབ་བཏུབ་སྦེ་གྲ་སྒྲིག་མ་འབད་བ་ཅིན་འཐུས་ཤོར་ནི་གི་ཉེན་ཁ་ཡོདཔ་ལས་ཅ་ཆས་ཚུ་ཡང་བརྟག་དཔྱད་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་བས། སེམས་ཅན་འདི་ཚུ་ཞག་ག་ཏེ་ཉལ་ཡོདཔ་ཨིན་ན་ཁ་ཙ་ལས་ར་བལྟ་བཞག་སྟེ་ཡོདཔ་ལས་ཁོང་དག་པ་ཅིག་ཆུ་གི་མཐའ་མ་ཚུན་ཚོད་འགྱོ་ཞིནམ་ལས་སྨན་ཁབ་ཀྱི་ཀྲོབ་མདའ་འབག་མི་གསུམ་དེ་ཅིག་སེམས་ཅན་ཉལ་ས་གི་ལྟག་ལས་འགྱོ་ཞིནམ་ལས་སེམས་ཅན་འགྱོ་ས་གི་ལམ་ཁར་སྒུག་སྡོད་ནི་གི་ལོ་རྒྱུས་འདུག། སེམས་ཅན་ཨ་ནི་ང་ལ་ཤིང་ལེ་ཤ་ཡོད་ས་གི་གུ་ལས་ཕར་འདུག་ཆ་འདུག་གི་འདུག་གི་སྦེ་ཨ་ནི་གི་ཡར་ལས་ཕར་འགྱོ་དགོ་ནི་མས། དེ་འབདཝ་ད་འབྲོང་གེམ་ཚི་ཟེར་མི་སེམས་ཅན་འདི་རིག་པ་གསལ་དྲགས་ཅིག་འབདཝ་ལས་ཐག་རིང་ས་ལས་ར་དྲིམ་ཚོར་ནི་དང་ནུབ་མོ་ཡང་མིག་ཏོ་གསལ་དྲགས་སྦེ་མཐོང་ནི་དེ་ལས་དགྲ་འགོག་ནི་ལུ་ཐོགས་ཆགས་ག་ནི་ཡང་མེད་པའི་སེམས་ཅན་ཅིག་ཨིན། དེ་ལས་སེམས་ཅན་ཕོ་ཚུ་ཨིན་པ་ཅིན་གཟུགས་ཡང་སྦོམ་སྦེ་ཡོདཔ་མ་ཚད་སྤྱོད་པ་ཡང་གནམ་མེད་ས་མེད་སྡུག་དྲགས་ཅིག་འབདཝ་ལས་མི་ལ་ལུ་ལུ་སེམས་ཅན་གྱི་དུང་བསད་ནི་འབད་བའི་ལོ་རྒྱུས་ཡང་ཡོདཔ་ཨིན། དེ་འབདཝ་ལས་སེམས་ཅན་ཚུ་གི་སྤྱོད་ལམ་ལུ་བལྟ་བ་ཅིན་མི་འོང་མི་འདི་ཁོང་གིས་ཚོར་ཤེསཔ་བཟུམ་སྦེ་ཡོདཔ་ལས་སེམས་ཅན་གྱིས་ལམ་སྲུང་སྡོད་ནི་དང་སྦོ་ལོགས་ཁར་འགྱོ་ནི་འདི་ཉེན་ཁ་ཅན་ཅིག་ལུ་འགྱུར་སོ་ཡི། ནེམ་ཅིག་གི་བར་ན་གནམ་ནངས་སོཔ་ལས་སེམས་ཅན་འདི་ཚུ་ཡང་འགྱོ་མ་འགྱོ་བར་ཉེ་འདབས་ཀྱི་ས་ཁོངས་ནང་ལུ་ར་ཐོནམ་ལས་ད་རིས་ཁོང་གི་མནོ་དོན་འདི་འགྲུབ་ཚུགས་པའི་གི་རེ་བ་བསྐྱེད་དོ། ཁོང་གི་རེ་འདོད་འདི་སེམས་ཅན་ཕོ་ཅིག་ཐོབ་ནི་ལུ་རྩ་འགེངས་དོ་ཡོདཔ་ལས་ཕོ་ཚུ་གིས་འབད་བ་ཅིན་ཕྱུ་གུ་བདག་འཛིན་འཐབ་ནི་གི་དོན་ལས་རྟིང་ཤུལ་བདའ་སྡོད་དོ་ཡོདཔ་ལས་ཨ་ནི་ཕོ་འདི་ཐོབ་པ་ཅིན་ཁོང་གི་བསམ་པའི་རེ་འདོད་འགྲུབ་ནི་ཟེར་རུང་ནེམ་ཅིག་འོང་ནི་མས། ཁྱོད་ཡར་གུ་ལས་སྡོད་པ་ཅིན་དྲང་པོ་ག་དེམ་ཅིག་སྦེ་མར་ལས་མིས་འབད་བ་ཅིན་ཡར་ལྟག་ལས་ཐོན་མི་ཚུགས། མ་གཞི་སེམས་ཅན་འདི་ཚུ་གི་སྤྱོད་པ་འདི་སྡུག་དྲགས་ཡོདཔ་ཨིན་རུང་ག་དེམ་ཅིག་སྦེ་ཁོང་ལུ་གནོད་པ་མ་བཀལ་བ་ཅིན་འགྱོ་མ་འགྱོ་བར་སྣང་མེད་སྦེ་སྡོད་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ཁོང་གི་སྨན་ཁབ་འབག་མི་ཚུ་གིས་དཀྲོགས་པ་ཅིན་ས་གནས་འདི་ཁར་བདུན་ཕྲག་ལས་བཅད་དེ་ལོག་མ་འོང་པར་སྡོདཔ་ཨིན། གཅིག་ལྟག་ལས་ཚར་གཅིག་གཅིག་འོག་ལས་ཚར་གཅིག་སྦེ་སྡོད་པ་ཅིན་ཁོང་གིས་ལམ་ཟེར་ཟེར་བའི་གི་སྦོ་ལོགས་ཁར་ཚར་གཅིག་སྦེ་སྡོད་སྒུག་སྡོད་ཅི། དེ་འབད་ནི་དེ་གིས་ད་རེས་སྨན་ཁབ་ཀྱི་ཀྲོབ་མདའ་འབག་མི་ཚུ་གིས་སེམས་ཅན་ལུ་གནམ་མེད་ས་མེད་ཅིག་མ་འདྲོག་པར་ཐེངས་པོ་གཅིག་ལུ་ར་ཕོག་ཚུགསཔ་སྦེ་རྐྱབ་དགོ་ནི་ཨིན་མས། སེམས་ཅན་ནང་ནི་ང་ལ་ཤིང་ལེ་ཤ་ཡོད་ས་གི་གུ་ལ་ཕར། ཁོང་རའི་ཆ་རོགས་ཚུ་གི་བར་ན་མི་དང་བསྟུན་པའི་ལཱ་གི་འགན་ཁུར་ཚུ་སྤྲོད་དེ་ཡོདཔ་ལས་ད་རེས་ཀྱི་གནས་སྟངས་ལས་དཔྱད་དེ་བལྟ་བ་ཅིན་ཧ་ལམ་སེམས་ཅན་འདི་ཐོབ་ནི་ཏན་ཏན་འབདཝ་ལས་སེམས་ཅན་ཐོབ་ཅི་ར་འབག་སྟེ་གྲུ་ནང་བཙུགས་སྦེ་མོ་ཆུ་བརྒལ་འབག་ནི་གི་དོན་ལས་གྲུ་ཡང་གྲ་སྒྲིག་སྦེ་བཞག་སྟེ་ཡོདཔ་ཨིན། དེ་ལས་སྣུམ་འཁོར་བཏང་མི་ཚུ་གིས་ར་འབད་རུང་སེམས་ཅན་འདི་ཚལ་མ་ནང་ལས་སྣུམ་འཁོར་ལམ་ཁར་ལྷོདཔ་ཅིག་སྣུམ་འཁོར་ནང་བཙུགས་ཏེ་ཐིམ་ཕུག་མུ་ཏིག་ཐང་ལུ་ཡོད་པའི་འགྲོ་འོང་རྒྱལ་མཚན་གསོ་སྐྱོང་ཁང་ནང་འབག་ནི་ཨིནམ་ལས་སྣུམ་འཁོར་ཡང་གྲ་སྒྲིག་འབད་དེ་ཡོདཔ་ཨིན། ད་ཅི་གི་ཨ་ནི་དགྲ་འཐབ་ས་གི་ཤིང་ཡོད་མེན་ན། ཨ་ནི་སོ་ཏོ་དགྲ་འཐབ་ས་གི་འོག་ལས་ཤིང་སྦོམ་ཅིག་ཡོད་མེན་ན། ཨ་ནི་གི་ནང་ལས་ཡོདཔ་ཅིག་150མི་ཊར་ཟེར་འདུག། ད་རིས་དྲོ་པ་ཆུ་ཚོད་3ལས་ལོང་སྟེ་སེམས་ཅན་བཟུང་ནི་གི་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཉིན་མའི་གི་ཆུ་ཚོད་3ཡར་སོ་ཡི། ཨིན་རུང་ཁབ་འབག་མི་ཚུ་གིས་སེམས་ཅན་གཅིག་ལུ་ཡང་སྨན་ཁབ་ཀྱི་ཀྲོབ་མདའ་རྐྱབ་མ་ཚུགས་པའི་གི་ལོ་རྒྱུས་འདུག། དེ་ཡང་སེམས་ཅན་སྡོད་ས་འདི་བྱག་གིས་བཀལ་བ་འབདཝ་ལས་ག་དེམ་ཅིག་སྦེ་ཁབ་འདི་རྐྱབ་པ་ཅིན་སེམས་ཅན་འདི་བོ་ཏོ་རིལ་ཏེ་ཤི་ནི་གི་ཉེན་ཁ་ཡོདཔ་ཨིན། ཨིན་རུང་ག་ར་གི་ཁ་ཐུག་ལས་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་རྩ་འགེངས་དོ་ཡོདཔ་ལས་སེམས་ཅན་གཅིག་འདི་ཐོབ་པའི་རེ་བ་བསྐྱེདཔ་ཨིན། ད་རིས་ག་དེམ་ཅིག་སྦེ་སྨན་ཁབ་འདི་རྐྱབ་མ་ཚུགས་པར་ཉིནམ་འཛུལ་སོང་པ་ཅིན་སེམས་ཅན་ཐོབ་རུང་ཆུའི་ཚུར་ཁ་བཏོན་ནི་འདི་ལཱ་ཁག་བཏང་ནི་ཨིནམ་ལས་གནམ་མ་སྲོ་ལས་སེམས་ཅན་ཐོབ་ནི་གི་རེ་འདོད་བསྐྱེད་དེ་ག་ར་རྩ་འགེངས་དོ། ཀུན་བཟང་སར་རི་པོརཊ། སར། ཨ་ནི་སེམས་ཅན་གཅིག་ལུ་ཕོག་ཅི་སར། མེལ་གཅིག་ལུ་ཕོག་ཅི་ལགས་སར། སར་གྱིས་ཨ་ནི་ཆ་རོགས་ཚུ་འཁྱིད་འབད་ཞིནམ་ལས་ག་ར་ཡར་འོང་དགོ་ནི་མས་ལགས་སར། སའིཊ་ནང་ལགས། སྨན་ཁབ་ཀྱི་ཀྲོབ་མདའ་རྐྱབ་མི་གིས་སེམས་ཅན་གཅིག་ལུ་ཁབ་རྐྱབ་ཅི་ཟེར་བའི་བརྡ་ལན་ལྷོད་ཅི། ཨ་ནཱ་མཐོངམ་མས་སར། མཐོང་ནི་འདི་ལགས། དེ་བ་ང་ལྟ་བ་ཅིན་འདི་ཕོ་ཕོ་བཟུམ་ཅིག་ར་འདི་མེན་པས་ལགས་སར། ཨ་ནཱ་ད་ཞག་ག་ནི་ཨ་ནི་ཤིང་གི་ཞལ་ལག་བཞག་སྟེ་འདུག་པ་སར། ཨ་ནི་ནང་ལུ་ཐོགས་འབད་ཞིནམ་ལས་གཞན་ཁ་ལུ་ཕོ་ཕོ་བཟུམ་ཅིག་ཨིན་མས་སར། ཨ་ནི་སེམས་ཅན་ལུ་འདི་ཕོ་ཕོ་བཟུམ་ཅིག་ར་འདི་མིན་འདུག་ལགས་སར། སེམས་ཅན་གནམ་མེད་ས་མེད་ཕར་དང་ཚུར་འགྱོ་མ་ཚུགས་པར་ཨ་ནི་སྦེ་ར་འདུག་ལགས་སར་ནཱ་ར། ཕོག་མ་ཚུགས་པ་ཅིན་ཏེ་ད་ནཱ་འདི་ཁུངས་མིན་འདུག། ཤོག་ཏེ་ལོག་སྟེ་སྦེ་ད་ཕར་ང་བཅས་སྡོད་ས་གི་ས་གོ་ནང་འགྱོ་གེ་ཏེ་སྦེ། སར་བཏུབ་སར། ང་ཨ་ནི་ག་ནི་སྨོ་ལེ་བི་ཐོན་ལོ་ཡ་ས་ཆ་ཨ་ནི་ཚུ་མེ་ཀོན་ཊེཀ་འབད་ཞིནམ་ལས་ཏེ་འགྱོ་གེ་ཟེར་སླབ་གེ་ལགས་སར། དེ་འབདཝ་ད་ཁབ་འདི་ཤིང་གི་ཞལ་ལག་ཅིག་གུ་ཐོགས་ཏེ་སེམས་ཅན་གུ་ཕོག་མ་ཚུགས་པའི་གི་ལོ་རྒྱུས་ཨིནམ་ལས་ག་ར་བློ་ཕམ་པའི་གནས་སྟངས་ཅིག་ལུ་གྱུར་སོ་ཡི། ཡར་སོ་གོ། ཡ་ཡར་སོ་ལགས། ག་ར་ཡར་སོ་ལགས། ད་རིས་དྲོ་པ་ལས་གནམ་ནུབ་མོ་ཚུན་ཚོད་ར་དཀའཝ་སྤྱད་པའི་གྲུབ་འབྲས་འདི་ནད་ཅིག་ཨིནམ་ལས་ད་ལོག་སྟེ་རང་སྡོད་སར་འགྱོ་ནི་འདི་ར་ཨིན་མས། སེམས་ཤི་ནི་མི་འོང་། ག་ཅི་སྨོ་ཟེར་བ་ཅིན་ང་བཅས་ཧང་ཏོ་ལས་མ་བཏུབ་བཏུབ་སྦེ་ལགས། རྩ་འགེངས་ཏེ་འབད་མི་ནི་ད་རིས་མ་ཐོབ་རུང་ནངས་པ་ཐོབ་ལགས། ནངས་པ་མ་ཐོབ་རུང་གནངས་ཚེ་ཐོབ། ད་ཨ་ནི་འབད་ཞིནམ་ད་ཆ་རོགས་ཚུ་གིས་ག་ཡི་རྩ་འགེངས་ཏེ་དྲོ་པ་ལས་ཉིནམ་ལྟོ་ཡང་མ་ཟ་བར་ད་ཨ་ནི་སྦེ་རྩ་འགེངས་བྱག་གི་གུ་ལས་ཕར་ཆུ་ནང་ལུ་རྩ་འགེངས་མི་འདི་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ། ཁོང་ཆ་ཁྱབ་ནཱ་ལྷོད་དེ་ཉིནམ་ལེ་ཤ་ཡར་སོ་རུང་སེམས་ཅན་གཅིག་ཡང་ཐོབ་མ་ཚུགས་པར་ཡོདཔ་ལས་དོ་རུང་ད་རིས་སེམས་ཅན་འདི་ལོག་ལྷོད་པའི་གི་རེ་བ་བསྐྱེད་དེ་ལྟ་བའི་སྒང་ཨིན་མས། ང་བཅས་ད་ནཱ་ལྷོད་དེ་བདུན་ཕྲག་གསུམ་དེ་ཅིག་ཡར་སོ་ཡི། ད་བདུན་ཕྲག་གསུམ་དེ་ཅིག་འགྱོཝ་ད་ལུ་ད་ད་རིས་ཀྱི་དུས་ཚོད་ད་འབད་ཚུགས་པ་ཅིན་ཟེར་མནོ་བའི་གི་ཏེ་རེ་ཆེ་བསྐྱེད་དེ་སྦེ་ཏེ་འགྱོ་དོ། ཏེ་ག་དེམ་ཅིག་སྦེ་ང་བཅས་ཀྱིས་ད་འབད་མ་ཚུགསཔ་བཟུང་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཁོང་ད་རུང་བདུན་ཕྲག་བཞི་ལྔ་དེ་ཅིག་ཏེ་ལཱ་བརྒལ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མར་ལོག་མི་བཏུབ། ཨ་ནི་འབད་ཞིནམ་ད་ད་ད་རིས་ཐོབ་ཚུགས་པའི་གི་ཏེ་རེ་བ་བསྐྱེད་དེ་སྦེ་ཏེ་འགྱོ་དོ། ཨིན་དེ་འབད་རུང་ར་ཁོང་བྱག་གི་སྐེད་པ་ལས་ཕར་སྦེ་ཏེ་ཆུ་ཕར་ཁ་སྦེ་འབད་ཞིནམ་ད་ཏེ་མ་པ་ཏེ་གནམ་མེད་ས་མེད་ཉེན་ཁ་ལཱ་ཁག་ཡོད། ཡོད་དེ་འབད་རུང་ར་ད་ད་རིས་ས་ཅིག་ཏེ་དྲོ་པ་ལས་ར་བཅའ་སྒྲིག་རྐྱབ་སྦེ་ཏེ་ཨ་ནི་སྦེ་ འགྱོ་དོ་ལགས། སེམས་ཅན་ཡོད་པ་ཅིན་མོ་ཕྱུགས་ཀྱི་མཐའམ་བདའ་སྟེ་འཁྱམས་སྡོད་དོ་ཡོདཔ་ལས་དེ་ནང་བལྟ་བའི་སྐབས་རྐང་རྗེས་རྙིངམ་རེ་རེ་གཉིས་རེ་མཐོངམ་ཨིན་རུང་རྩྭ་ཟ་འཁྱམས་སྡོད་པའི་ཤུལ་གསརཔ་ཅིག་ག་ནི་ཡང་མེད་པའི་ལོ་རྒྱུས་ཨིན་མས། མར་ཧ་གི་སྡོང་པོ་གི་ལམ་ཅིག་ཡོད་པ། ཨ་ནཱ་ལས་ཨོ་མི་དེ་ཚུ་གི་གཞུང་ལམ། ཨ་ནཱ་ལས་ལྟ་བ་ཅིན་མཐོང་ནི་ཟེར། ལ་ལུ་གིས་མིག་ཏོ་ཁར་ཐག་རིང་ས་ཅིག་ནང་སེམས་ཅན་ཁྱུ་གཅིག་སྡོད་དོ་བཟུམ་ཅིག་མཐོངམ་ལས་སེམས་ཅན་ཡོད་པའི་གི་ཉམས་ཅིག་ཤར་ཡི། དེ་ལས་རྒྱང་ཤེལ་སྤགས་ཏེ་ལེགས་ཤོམ་སྦེ་བལྟ་བའི་སྒང་སྤྱ་ཚུ་མ་གཏོགས་འབྲོང་གེམ་རྩི་ཡོད་པའི་ལོ་རྒྱུས་མེན་མས། ཏེ་ལོག་ཅི་ལོག་ཅི་ར་འབྲོང་གེམ་རྩི་མཐོང་ནི་ལུ་རེ་ཆེ་བསྐྱེད་དེ་བལྟ་བའི་སྐབས་སེམས་ཅན་ཕོ་ཅིག་ཡང་དེ་གི་ཉེ་འདབས་ལུ་སྡོད་ས་མཐོང་ཅི། འབྲོང་གེམ་རྩི་མོ་ཚུ་གིས་འབད་བ་ཅིན་ཁྱུ་སྦེ་སྡོད་དོ་ཡོདཔ་ཨིན་རུང་ཕོ་ཚུ་གིས་འབད་བ་ཅིན་ཁོང་ར་རྐྱངམ་གཅིག་སྦེ་སྡོད་དོ་ཡོདཔ་ཨིན་མས། ཨ་ནི་ཕོ་འདི་ཐག་རིང་ས་མི་མ་ཐལ་བའི་གི་ས་གོ་ནང་ཡོདཔ་ལས་འདི་བཟུང་ནི་འདི་མནོ་བསམ་ར་བཏང་མི་ཚུགས་པས། ཕོ་འགྱོ་སའི་གི་ཕྱོགས་ལུ་བལྟ་བ་ཅིན་སེམས་ཅན་གཞན་ཚུ་ཡང་ལོག་ཚ་རི་བྱ་ཐང་ཁ་ཐུག་ལུ་འགྱོ་བའི་རྟགས་མཚན་སྟོན་དོ་ཡོདཔ་ལས་སེམས་ཅན་འདི་ཚུ་ཨ་ནི་ས་གོ་འདི་བརྒལ་འགྱོ་བ་ཅིན་བཟུང་ཐོབ་ནི་གི་རེ་བ་བསྐྱེད་དགོཔ་མིན་འདུག། ད་རིས་ཉིནམ་གཅིག་ཚལ་མ་བཤལ་བའི་མཐའ་མ་སེམས་ཅན་མ་ཐོབ་རུང་ལགཔ་སྟོངམ་མེནམ་ཅིག་ལ་ལུ་གིས་ཚལ་མ་ནང་ལས་ཚོད་བསྲེ་རེ་བཅག་འབག་སྟེ་ལོག་འོང་ནི་འདི་ར་ཨིན་མས། ནཱ་ལྷོད་དེ་ཉིནམ་ལེ་ཤ་སོང་རུང་སེམས་ཅན་གཅིག་ཡང་མ་ཐོབ་པར་སེམས་ཁར་ཚ་གྱང་སྦོམ་སྦེ་ར་ཕོག་སྟེ་ཡོདཔ་ལས་གནམ་ནུབ་མོ་ཡང་སེམས་ཅན་འདི་ག་དེ་སྦེ་བཟུང་ཐོབ་ག་ཟེར་ཆ་རོགས་ཚུ་དང་བསྟུན་གྲོས་འབདཝ་འབད་ས་ར་ཡོདཔ་ཨིན། ཏེ་ཕྱི་རུ་གནམ་སྲོ་རིམ་ཁ་ཏེ་ཕྱི་རུ་གི་ལཱ་འདི་ལས། ཐོབ་ཚུགས་འགྱོ་བ་ཅིན་ད་ང་བཅས་ག་བྱང་ང་ར་ད་ཆུ་ནོར་ཚུ་བརྟེན་སའི་གི་ས་གོ་མ་ལ་ལང་ཁ་སྐྱེ་ནི་གི་ས་གོ་ཨ་ཚུ་ར་ད་བཞག་ཡོད་པས། ད་སེམས་ཅན་བཟུང་མི་ཐོབ་ནི་ཨིནམ་འདི་ཧ་ལམ་ཐག་བཅད་ཚརཝ་ལས་ནང་ན་སེམས་ཁར་སྡུག་བསྔལ་ཡོད་རུང་འབད་ཐབས་བྱ་ཐབས་གཞན་ག་ནི་ཡང་མེདཔ་ལས་ག་ར་ཉམ་ཐག་སུ་ཅིག་སྦེ་ཡོདཔ་ཨིན། ཁོང་གི་གདོང་ཁར་ར་ས་དྲོད་བཏགས་པའི་རྟགས་མཚན་ལུ་ལ་ཁའི་ཁཝ་འདི་ཚུ་ཡང་རིམ་གྱིས་སྦེ་ཞུ། དེ་ལས་སྤང་གཤོང་ཚུ་ཡང་མེ་ཏོག་དཀར་སེར་གྱིས་གང་དོ་ཡོདཔ་ལས་སེམས་ཅན་འདི་འཕྲལ་མགྱོགས་ར་བཟུང་མ་ཚུགས་པ་ཅིན་ལོག་གནམ་བྱཱར་གྱི་སྡོད་གནས་ལུ་འགྱོ་ནི་གི་དུས་ཚོད་རནམ་ལས་ཧེང་སྐལ་ར་སེམས་ཁར་ཚ་གྱང་ཕོག་ཅི། ཨིན་རུང་ཉིནམ་རེ་ཆ་མེད་པར་ཨ་རྟག་ར་སེམས་ཅན་མཐོང་ནི་གི་རེ་བ་བསྐྱེད་དེ་མོ་ཕྱུགས་ཀྱི་མཐའམ་དང་ཤ་ཡི་ར་བལྟ་དོ་ཡོདཔ་ཨིན། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གླིང་ག་དེ་ནང་སེམས་ཅན་གྱི་རིགས་ལེ་ཤ་ར་འཁྱམས་པའི་ས་གོ་ཁག་ཆེ་ཤོས་ཅིག་འབདཝ་ལས་སེམས་ཅན་ལ་ལུ་གཅན་གཟན་ཚུ་གིས་བསད་མི་ཡང་ཕྱད་ནི་འདུག། ཏེ་འབྲོང་རྒྱལ་མཚན་བཟུམ་ཅིག་ལུ་ཨིན་པ་ཅིན་ཁོང་གི་དགྲ་ངོ་མ་ར་ནགས་དོམ་འདི་འབདཝ་ལས་དེ་ཡང་མང་ཤོས་ཅིག་ར་ཕྱུ་གུ་ཚུ་ལུ་གནོདཔ་རྐྱབ་དོ་ཡོདཔ་ཨིན། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11 སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒར་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་པི་པི་ཨར་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཡེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9པའི་སྤྱི་ཚེས་30ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་22326་ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཧ། འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར། ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་ནང་ཟེར་མི་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་ཆུ་ཚོད་7་གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་རྒྱལ་ཡོངས་ཀྱི་ཁྱིམ་ལཱ་སྡེ་ཚན་ལས་ཕར་བཀྲ་ཤིས་སྒང་ལུ་ཡང་ཐོག་ཚུད་ནི་ཨིནམ་ལས་ལྟ་བཤལཔ་མང་སུ་ཅིག་འོང་ཚུགས་པའི་རེ་བ་འདུག། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་གཞུང་ཚུ་གིས་ནད་གཞི་ཀོ་བིཌ་19་བརྟག་དཔྱད་ཚུ་མི་འབད་དོ་ཡོདཔ་ལས་རྣམ་པ་གསརཔ་ཚུ་ངོས་འཛིན་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ད་གནས་ཚུལ་ཁ་གསལ། འབྲུག་གི་རྒྱལ་ཡོངས་ཁྱིམ་ལཱ་སྡེ་ཚན་ལས་ཕར་བཀྲ་ཤིས་སྒང་ལུ་ཡང་ཐོག་ཚུད་ནི་ཨིནམ་ལས་ཏེ་ལྟ་བཤལཔ་མང་སུ་ཅིག་འོང་ཚུགས་པའི་རེ་བ་འདུག། ཏེ་ཁྱིམ་ལཱ་དེ་ཡང་འབྲུག་པའི་བྱ་ཡི་རིགས་བལྟ་མི་དང་པར་བལྟ་མི་ཚུ་གིས་ད་རེས་འགོ་དང་པ་ཁེ་ཐོང་མ་ཎི་དང་ཁ་གླིང་རྒེད་འོག་གི་བར་ན་ས་གནས་ཤོ་སྐུམ་གྱི་ས་གོ་ནང་ལུ་མཐོང་ནུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་གཅིག་འདོམས་ཚོགས་པ་གིས་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཐོ་བཀོད་འབད་ཡོད་མི་ལུ་ཊི་ལོསི་བྷུ་ཊཱན་གློ་རི་ཟེར་མི་གི་ཁྱིམ་ལཱ་དེ་ཨ་རྟག་འབད་བ་ཅིན་བཀྲ་ཤིས་གཡང་རྩེ་བུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་གོ་ནང་ལུ་རྐྱངམ་ཅིག་མཐོང་དོ་ཡོདཔ་ཨིན་མས། ཨ་ནི་ལུ་ཊི་ལོསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལཱ་གི་པར་དེ་ཁེ་ཐོང་མ་ཎི་དང་ཁ་གླིང་གི་བར་ན་གི་འཁོར་ལམ་བདའ་སྟེ་བཏབ་བཏབཔ་ཨིན་མས། པར་དེ་ཡང་བྱ་རིགས་བལྟ་མི་ཅིག་གིས་ཧེ་མའི་ཟླཝ་ནང་བཏབ་ཡོདཔ་ཨིན་མས། ཏེ་ཁོ་གིས་ས་གོ་འདི་ནང་ལུཌ་ལོས་བྷུ་ཊཱན་གློ་རི་མཐོང་མི་འདི་ཐེངས་གཉིས་པ་ཨིན་མས། ས་གོ་འདི་ནང་རྒྱལ་ཡོངས་ཀྱི་ཕྱེམ་ལ་རྐྱངམ་ཅིག་མེན་པར་བྷུ་ཊཱན་གློ་རི་ཟེར་མི་རིགས་སྣ་གཅིག་པའི་ཕྱེམ་ལ་གི་རིགས་འདི་ཡང་མཐོང་ཚུགསཔ་ཨིན་མས། ཕྱེམ་ལ་ཚུ་མཐོང་མི་བྱའི་རིགས་བལྟ་མི་འདི་གིས་སླབ་མི་ནང་ཡོན་ཕུ་ལ་ནང་འཁོད་གནམ་གྲུ་ཐང་གི་སྦོ་ལོགས་ཁར་ཡོད་པའི་ས་གོ་འདི་དམིགས་བསལ་གྱིས་ར་ཕྱེམ་ལ་བལྟ་ནི་ནང་དང་འདོད་ཡོད་མི་ལྟ་བཤལཔ་ཚུ་འོང་སའི་ས་གོ་ཅིག་ལུ་འགྱུར་ནི་བཟུམ་ཅིག་འདུག་ཟེར་བཤད་ཅི། ཏེ་ས་གོ་འདི་ནང་མི་སྡོད་མི་དེ་ཅིག་ར་མེདཔ་ལས་ཕྱེམ་ལ་ཚུ་འཆམ་སྡོད་ནི་ནང་བར་ཆད་དེ་ཅིག་ར་མི་འོང་ནི་ཨིན་མས། བུམ་ཐང་ལུ་ཡོད་པའི་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་ལྟེ་བ་ནང་ཞིབ་འཚོལ་ལས་རོགསཔ་སྦེ་ཕྱག་ཞུ་དོ་ཡོད་མི་ཀརྨ་དབང་འདུས་ཀྱིས་ཕྱེམ་ལ་འདི་ལུཌ་ལོས་བྷུ་ཊཱན་གློ་རི་ཨིན་མས་ཟེར་བཤད་ནུག། ཏེ་ཁོ་གིས་སྤྱི་ལོ་2012ལུ་ཕྱེམ་ལ་འདི་རྒྱ་ཆེ་ཆེ་ཡོད་པའི་ཁར་སྐད་གྲགས་ཅིག་འབདཝ་ལས་རྒྱལ་ཡོངས་ཀྱི་ཕྱེམ་ལ་སྦེ་ངོས་འཛིན་འབད་དེ་ཡོདཔ་ཨིན། ཁོ་ར་གིས་ཕར་ལས་པར་བཏང་ཨ་ནི་འབདཝ་ད་ལུ་དེ་ལས་པར་ང་གིས་ཨ་ནི་བྷུ་ཊཱན་ལུཌ་ལོས་སོ་ལོ་ཊེལ་གྱི་པར་བཏང་། དེ་ལས་ཨ་ནི་དང་གཅིག་ཁར་ཀམ་པེར་འབད་ཞིནམ་དེ་ལས་ཁོང་གིས་ལི་ཊ་རེ་ཅར་ཨ་ནི་འདི་ཚུ་ཨ་ཙི་རེ་ཕར་འབད། དེ་ལས་ཊེལ་ག་དེ་སྦེ་ཡོདཔ་ཨིན་ན་ཝིང་པེ་ཊཱན་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་བལྟ་དགོ་པས་ལགས་སོ། ཨ་ནི་བལྟ་ཞིནམ་རྐྱངམ་ཅིག་དེ་ལས་ང་ར་གིས་རྐྱངམ་ཅིག་མེན་པར་ད་རུང་ང་གིས་ཕྱི་ཁ་ལས་ཕར་ཡང་རུང་ད་རུང་མཁས་མཆོག་ང་ངོ་ཤེས་མི་ཨ་ནི་ཡུ་ནི་ཝར་སི་ཊི་ལས་ཕར་ཨ་ནི་ཡོདཔ་ལགས། ད་རུང་ཁོ་གིས་བཀོད་མི་ནང་རྒྱལ་ཡོངས་ཀྱི་ཕྱེམ་ལ་འདི་ཉམས་སྲུང་གི་ལས་རིམ་འགོ་འདྲེན་འཐབ་ནི་གི་དོན་ལས་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་གིས་ནེ་ཤ་ནཱལ་ཇི་ཨོ་གར་ཕི་ཟེར་མི་ལས་སྡེ་ལས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་དོན་ལུ་རྒྱ་གར་དང་གཅིག་ཁར་ལས་འགུལ་གྱི་གྲོས་འཆར་ཅིག་འབྲི་བའི་བསྒང་ར་ཡོད་ཟེར་བཤད་ཅི། གལ་སྲིད་ག་དེམ་ཅིག་སྦེ་མ་དངུལ་ཐོབ་སྟེ་གཞུང་གིས་གནང་བ་གནང་ཨ་ནི་འབད་བ་ཅིན་ཏེ་ཨ་ནི་འབད་ནི་གི་འཆར་གཞི་ཡོད་ལགས། ཏེ་ཡར་བཀྲིས་གཡང་རྩེ་ལུ་འབད་ནི་སྦེ་ཨིན་ལགས། ད་བཀྲིས་གཡང་རྩེ་ལུ་ཏེ་ང་བཅས་ཀྱི་ཕེསི་ཊི་ཝལ་ཨ་ནི་བ་ཊར་ཕ་ལའི་ཕེསི་ཊི་ཝལ་བཟུམ་ཅིག་སྦེ་བཟོ། དེ་ལས་པབ་ལིཀ་འདི་ཚུ་ལུ་དེ་ལས་ཨེ་ཝེར་ནེསི་འདི་ཚུ་བྱིན། དེ་ལས་ཧོསི་པི་ལཱནཊ་འདི་ཚུ་པི་རི་ཛརབ་འབད་བཅུག། དེ་ལས་ཨ་ནི་ཧོསི་པི་ལཱནཊ་དེ་ལས་ནེག་ཊར་པི་ལཱནཊ་འདི་ཚུ་ཁོང་ལུ་ཨ་ནི་ག་དེ་དྲག་དྲག་ཨ་ནི་སྲུང་སྐྱོབ་འབད་བཅུག་ནི་གི་དོན་ལས་ཨ་ནི་བཟུམ་འཆར་གཞི་ཡོད་ལགས། ད་རུང་ཁོ་གིས་བཤད་མི་ནང་ག་དེ་ཅིག་སྦེ་གཞུང་ལས་མ་དངུལ་རྒྱབ་སྐྱོར་དང་གནང་བ་ཐོབ་པ་ཅིན་ཉམས་སྲུང་གི་འཆར་གཞི་ལས་རིམ་ཅིག་སྦེ་ཕྱེམ་ལའི་སྐད་རྒྱུན་གྱི་སྐོར་ལས་ཞིབ་འཚོལ་འབད་ནི་ཨིནམ་མ་ཚད་ལྟ་བཤལ་ལམ་སྟོན་པ་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ལོ་ལྟར་བཞིན་དུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་ཚུ་ལས་ཏེ་ལ་ལུ་ཅིག་ཕྱི་ཁ་ལས་འོང་མི་ཚུ་ཨིནམ་ད་ཆེད་ལས་ནད་གཞི་འབག་འོང་མི་ཚུ་གིས་ཏེ་ཚད་པའི་ནད་གཞི་འདི་རྩ་མེད་བཏང་ནི་དང་བཀག་ནི་ནང་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ཐབས་ལུ་ཁ་ཙ་ཁ་ཉིནམ་ཅིག་ཁར་གསར་སྤང་ལུ་སྦེ་རྒྱ་འབྲུག་གཉིས་ཀྱི་བར་ན་ས་མཚམས་བདའ་སྟེ་ཚད་ནད་རྩ་མེད་བཏང་ནི་གི་སྐོར་ལས་ཞལ་འཛོམས་ཅིག་ཚོགས་ནུག། Malaria eradication program. ན་ཧིང་ཚད་པའི་ནད་གཞི་ཐོབ་མི་23སྙན་ཞུ་འབད་ས་ལས་དགུ་རྐྱངམ་ཅིག་མི་སྡེ་ནང་ལས་ཐོབ་ནུག། ཏེ་དུས་ཅི་ད་ལྟོ་ཚུན་ཚོད་མི་སྡེ་ནང་ལས་ནད་གཞི་ཐོབ་མི་ཕུད་རྡོག་ཅིག་ཡང་མ་ཐོནམ་ཨིན་རུང་ཕྱི་ལས་འོང་མི་ནད་གཞི་ཐོབ་མི་གསུམ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ཕྱི་ལས་ནད་གཞི་འབག་སྟེ་འོང་མི་ཚུ་གིས་འབདཝ་ད་འབྲུག་དང་རྒྱ་གར་གཉིས་ཆ་རའི་ནང་ཚད་པའི་ནད་གཞི་རྩ་མེད་བཏང་ནི་འདི་ཡུན་རིངམོ་འགོརཝ་མས་ཟེར་ཨིན་མས། The malaria elimination journey in both the countries has been a bit slow. རྒྱལ་ཁབ་གཉིས་ཆ་རའི་ནང་ནད་གཞི་ཕྱི་ལས་འབག་འོང་མི་ཚུ་གིས་འབདཝ་ད་ནད་གཞི་རྩ་མེད་བཏང་ནི་ལུ་ཐོ་ཕོག་སྟེ་ཡོད། ཏེ་འབྲུག་ལུ་ཚད་ནད་བརྒྱ་ཆ་90དེ་ཅིག་ར་ས་མཚམས་བདའ་སྟེ་སྡོད་མི་ཚུ་ལུ་ཐོབ་ཨིན། དེ་གི་ནང་ལས་ནད་གཞི་ཐོབ་མི་བརྒྱ་ཆ་60ལྷགཔ་ཅིག་གསར་སྤང་ལས་ཐོནམ་ཨིན། ཧེ་མ་ཡང་ང་བཅས་ཀྱིས་ཞལ་འཛོམས་ཚུ་ཚོགས་ཡོདཔ་ཨིན་རུང་སྟབས་མ་བདེ་བའི་གནད་དོན་ཚུ་གིས་སྦེ་གྲུབ་འབྲས་ལེགས་ཤོམ་བཏོན་མ་ཚུགས། In the past, but we could not make significant move due to various challenges. ཞལ་འཛོམས་དེ་ནང་ས་མཚམས་བདའ་སྟེ་ཕར་དང་ཚུར་མཉམ་འབྲེལ་འབད་ནི་དང་ནད་གཞི་ཐོནམ་ད་དང་ལྟ་རྟོག་ཚུ་འབད་བའི་སྐབས་བརྡ་དོན་བརྗེ་སོར་འབད་ནི་གི་སྐོར་ལས་བསྟུན་གྲོས་འབད་ནུག། ཏེ་ས་མཚམས་བདའ་སྟེ་ཕར་དང་ཚུར་མཉམ་འབྲེལ་འབད་མི་དེ་གིས་ཚད་ནད་ཀྱིས་མ་དོ་བར་ནད་གཞི་གཞན་ཌེང་གི་ཚུ་ཡང་རྩ་མེད་བཏང་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མུང་སྒར་ལྕགས་མཁར་རྒེད་འོག་ནང་ཕོ་སྐྱེས་ཅིག་གིས་ཁས་བླངས་ཀྱི་ལས་རིམ་ཚུ་ལས་བརྟེན་སེམས་ཤུགས་ཐོབ་པའི་ཤུལ་ཀི་ལོ་མི་ཊར་11འབད་མི་རྒེད་འོག་ལྟེ་བའི་གི་ལམ་འདི་བདའ་སྟེ་ཧོ་ཁ་བསུབ་ནི་སྦེ་གདོང་ཁར་ཐོན་ཏེ་འདུག། ཏེ་ཁོ་གིས་ཧོ་ཁ་བསུབ་ནི་གི་ལཱ་ཚུ་ཡང་ཧེ་མའི་བདུན་ཕྲག་ངལ་གསོ་ནང་ལས་འབད་ནི་འགོ་བཙུགས་ཡོདཔ་ད་ཏེ་ཉིནམ་གཉིས་ཀྱི་ནང་འཁོད་ར་ལམ་ཀི་ལོ་མི་ཊར་9མ་ལངམ་ཅིག་བསུབ་ཚར་ནུག། སྐྱེས་ལོ་37ལང་མི་ལུང་བསྟན་རྒྱ་མཚོ་གིས་ཧོ་ཁ་ཚུ་བསུབ་ནི་གི་དོན་ལས་འཁོར་ལམ་གྱི་ཟུར་ཁ་ལས་ཕར་ཡོད་པའི་རྡོ་རུག་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁོ་ར་ད་རེས་རྒེད་འོག་འདི་ནང་ཡོད་པའི་སློབ་གྲྭ་ཅིག་ནང་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མིའི་ནང་འཁོར་ལམ་བཟུམ་གྱི་མི་མང་གི་ཐོན་སྐྱེད་ཚུ་ཡར་དྲག་བཏང་མི་དེ་གིས་རྐྱེན་བར་ཆད་སེལ་འོང་ཟེར་བའི་ཡིད་ཆེས་བསྐྱེད་དོ་ཟེར་བཤད་ཅི། བསོད་བདེ་བསོད་ནམས་ཡོད་མི་གི་རོགས་མངའ་བདག་རིན་པོ་ཆེ་རྗེ་མཁན་རིན་པོ་ཆེ་སྤྲུལ་སྐུ་བླམ་ཆོསཔ་ག་ར་ནཱ་ལས་བྱོན་ས་ཅིག་འབད་འབདཝ་ད་ལུ་ཨ་ཙི་ཅིག་ཨ་ནི་ལམ་འདི་གནས་སྟངས་ལེགས་ཤོམ་ཅིག་མེད་པ་ཅིན་ཏེ་རང་རང་སྦེ་ག་རི་ཅིག་ག་རི་བཏང་མི་ཅིག་འབད་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་མཐོངམ་མས་ལགས། ཨིང་སྐད་ནང་ལས་ཅིག་གསུང་ནི་འདུག་པོ་ལགས། Great people don't do great things, they do small things in a great way ལགས། ཨ་ནི་འབད་ནི་དེ་གིས་ཨ་ནི་ཅིག་ཨ་ནི་གི་གསུང་མི་ནང་ལུ་ཆ་བཞག་སྟེ་གིས་སྦེ་ཏེ་ཨ་ནི་ཅིག་གི་ཐོག་ཁ་ལུ་སྦེ་ང་ཨ་ཙི་ཅིག་ལཱ་འབད་ད་ཡི་ལགས། ཏེ་ལུང་བསྟན་ལུ་ཧོ་ཀ་ཚུ་བསུབ་ནི་གི་དོན་ལས་སྐྱེས་ལོ་16་ལང་མི་ཁོ་རའི་བུ་གིས་ཡང་ཆ་རོགས་འབད་དོ་ཡོདཔ་ད་བུ་འདི་སློབ་ཕྲུག་ཅིག་ཨིན་མས། ད་ལྟོ་ཆུང་ཀུ་སྒང་ལས་ར་ཨ་པ་གིས་ང་ལུ་ཨ་ནི་བཟུམ་སྟོན་བྱིན་མི་འདི་ལུ་སྟོན་བྱིནམ་ད་ནངས་པ་གནངས་ཚེ་སྦོམ་འགྱོཝ་ད་ང་གིས་ཨ་ནི་བཟུམ་འབད་ཚུགས་ནི་མས་ཟེར་ལགས། སྨྱོ་རྫས་དང་ཆང་ཨ་ནི་བཟུམ་གྱི་ནང་ལུ་ལང་ཤོར་ཐོན་ནི་ཐོན་མ་བཅུག་པར་འབད་ཞིནམ་ལས་ད་ཨ་ནི་བཟུམ་སྦེ་ལཱ་ལེགས་ཤོམ་གྱི་ནང་ལུ་ལམ་བཙུགས་ནི་གི་སྦེ་ལམ་བཙུགས་ནི་གི་ང་ཨ་ནི་དཔའ་བཅམ་དོ་ཟེར་ཞུ་ནི་ལགས། ཏེ་ལམ་འདི་བདའ་སྟེ་ཉིན་ལྟར་བཞིན་དུ་ར་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ད་རེས་ལམ་འདི་བདའ་སྟེ་ཧོ་ཀ་ཚུ་ལུང་བསྟན་གྱིས་བསུབ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱུར་ཏེ་འདུག། མི་སྡེ་ཞབས་ཏོག་ག་ཅི་ར་ཨིན་རུང་རྒེད་འོག་གི་མི་སེར་ཚུ་གིས་འབད་དགོཔ་ཅིག་ཨིན། ཨིན་རུང་གཞན་མི་རྒེད་འོག་གི་མི་སེར་ཅིག་གིས་ང་བཅས་ཀྱི་དོན་ལས་དེ་སྦེ་འབད་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། ང་བཅས་ནཱ་ཨ་ནི་ནཱ་སྡོད་མི་འདི་ཚུ་གིས་ཨ་ནི་བཅོ་ཁ་རྐྱབ་མ་ཚུགས་པར་དེ་ལས་ཨ་ནི་རོགས་སོ་ཕར་སོ་སོ་བཞུགས་མི་འདི་གིས་ནཱ་འོང་སྦེ་ཨ་ནི་སྦེ་འབདཝ་ད་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་དོ། ཧེ་མ་འདི་ཨ་ནི་ལེགས་ཤོམ་ཡོད་པ་ལགས། འདི་ཨ་ནི་ད་རེས་ནངས་པ་ཨ་ནི་མེ་ཤིན་ཨེགས་ཀ་ཝེ་ཊར་དང་ཨ་ནི་ཚུ་མར་ཨང་ལོ་རྐྱབ་ད་ཨ་ནི་སྦེ་སྦེ་ཨ་ནི་མེདཔ་འགྱོ་སྦེ་ཨ་ནཱ་ཨ་ནི་ཨིན་མས་ཟེར་ཞུ་དོ། ཨིན་རུང་ད་ལས་ཕར་ལུང་བསྟན་གྱིས་ཧོ་ཀ་ཚུ་འཕྲོ་མཐུད་དེ་ར་བསུབ་མི་དགོ་ནི་ཨིནམ་ད་དེ་ཡང་ས་གོ་དེ་གི་ནང་ལས་ཧོ་ཀ་ཚུ་ལྕགས་མཁར་རྒེད་འོག་བདག་སྐྱོང་གིས་ཟླཝ་གཉིས་ཀྱི་ནང་འཁོད་བསུབ་ནི་གི་ལཱ་འགོ་ཡོད་ནི་དེ་གིས་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་འཁོར་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་མི་དེ་ཡང་མ་དངུལ་ཚུ་གཞན་མི་ལཱ་འགོ་ཚུ་གི་དོན་ལུ་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་ཅི། རྒེད་འོག་བདག་སྐྱོང་གིས་རྒེད་འོག་ལྟེ་བའི་ལམ་ཚུ་ཉམས་བཅོས་འབད་ནི་གི་དོན་ལས་ལོ་ལྟར་བཞིན་དངུལ་ཀྲམ་འབུམ་གསུམ་དང་སྟོང་ཕྲག་60་ལྷགཔ་རེ་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ནད་ཡམས་ཐོན་མི་ལུ་ཚུར་སྤ་རོ་ནང་འཇགས་རྒེད་འོག་གླིང་བཞི་སྤྱི་འོག་གི་ཏེ་ཞིང་ལཱ་འབད་མི་ཚུ་ལུ་ཁོང་ར་གི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་དཀའ་ངལ་ཐོན་ཏེ་འདུག། ཏེ་ད་རེས་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་ཚོང་འབྲེལ་འཐབ་མ་ཚུགས་མི་དེ་གིས་ནོར་ཚུ་ལུ་བྱིན་དོ་ཡོདཔ་ཨིན་མས། གླིང་བཞི་ལས་སྐྱེས་ལོ་60་ལང་མི་སྣ་རིམ་གྱིས་ས་གཞི་ཨེ་ཀར་4་ནང་ལུ་འདབ་མ་ཀོ་པི་དང་ལ་ཕུག་དམརཔོ་དེ་ལས་ལ་ཕུག་དང་ཀེ་བ་ཚུ་བཙུགས་ནུག། ཨིན་རུང་མུ་གི་ཐོན་སྐྱེད་ཨ་ཙི་ཅིག་རྐྱངམ་ཅིག་བཙོང་ཚུགསཔ་ལས་འོང་འབབ་དངུལ་ཀྲམ་སྟོང་ཕྲག་དག་པ་ཅིག་ལས་བརྒལ་ཏེ་མ་ཐོབ་པས། ཏེ་མུ་གིས་ལོ་དག་པ་ཅིག་གི་ཧེ་མ་འབད་བ་ཅིན་ཐོན་སྐྱེད་ཚུ་ཕུན་ཚོགས་གླིང་ལུ་འབག་སྟེ་རྒྱ་གར་གྱི་ཚོང་པ་ཚུ་ལུ་བཙོང་དོ་ཡོདཔ་ལས་འོང་འབབ་དངུལ་ཀྲམ་འབུམ་གཉིས་ལྷགཔ་རེ་བཟོ་ཚུགས་ནུག། ཨིན་རུང་ད་རེས་ཚོད་བསྲེ་ཚུ་བཙོང་མི་ཚུགས་དོ་ཡོདཔ་ལས་ནོར་ཚུ་ལུ་ཆག་སྦེ་བྱིན་དོ་ཡོདཔ་ཨིན་མས། ཀོ་པི་དང་ལ་ཕུག་བཙོང་མ་ཚུགས་པས་ལགས། ཕར་ཐིམ་ཕུག་ཏེ་ཉོ་མི་རུང་གནམ་མེད་ས་མེད་མང་སྦེ་འོང་མི་གོ་ལས་ཏེ་ཕར་བཙོང་མི་ཚུགས། ཉོ་མི་ཆེ་ཆེ་གི་མིན་ནུག་ལགས། ཏེ་བཙོང་མ་ཚུགས། ཏེ་ནཱ་ནོར་བྱིན་མི་ལགས། ཏེ་ལ་ཕུག་ཡང་ནཱ་འབད་ནོར་ལུ་བླུག་བྱིན། ཏེ་ཀོ་པི་ཕར་བུམོ་ནི་དེ་ཚེ་ཨ་ཕ་ལས་བོ་ར་ལྔ་ལས་སྤོག་སྤོག་སོང་སོང་མི་འདི་བཙོང་མ་ཚུགས། ལོ་སྦོམ་འདུག་ཟེར། ཕར་ལས་རུང་300་400་ཏེ་ཉི་མ་300་ཉིནམ་གཅིག་སྦེ་ནཱ་འབག་ག་རི་ཨ་ཕ་ལས་རྡོ་ཁ་ལས་ལམ་ཅོ་ཅོ་ཨ་ནི་ནང་གནམ་མེད་ས་མེད་ཕར་ཏེ་དེ་གིས་ཏི་རུ་300་400་སྦེ་གནང་ཟེར་སླབ་མས་ལགས། ཕར་བཙོང་མ་ཚུགས་པའི་སྒོ་ལས་རུང་ཨ་ནི་སླབ་མས་ལགས། དེ་བཟུམ་གྱི་དཀའ་ངལ་ཐོན་མི་འདི་མོ་རྐྱངམ་ཅིག་མེན་པས། ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་ན་གཞོན་ཚུ་གིས་སྦེ་ཚོང་ལཱ་རྐྱབ་སྟེ་གིས་སྦེ་སྡོད་ཡོད་པ་ལགས། ནཱ་ལུ་ཀེ་བ་འདི་ཚུ་ནཱ་ལས་ཉོ་འབག་གིས་སྦེ་མར་བསྐྱལ་དོ་ལགས། ད་མར་ཉོ་བསྐྱལ་མི་མེད་པ་ལས་བརྟེན་ཏེ་གིས་སྦེ་ག་དེ་སྦེ་ཨིན་ན་ཟེར་ང་བཅས་ཚ་གྱང་ཕོག་སྟེ་གིས་སྦེ་དྲིཝ་ད། ཏེ་དེ་ལས་མར་གྱི་དཀའ་ངལ་ཚུ་གིས་སླབ་མས་ལོ་ལགས། ད་ང་བཅས་FCV་ལས་ཉོ་ནི་ཨིན། ཕྱག་ལས་མི་ཉོ་ཟེར། FCV་ལས་འབད་ཕྱག་ལས་གོང་འབད་མི་ཚུགས་པས། FCV་ལས་འབད་བ་ཅིན་གོང་ཆུང་ཀུ་སྦེ་ཐོབ་པས་ཟེར་སླབ་པའི་ལོ་རྒྱུས་སྦེ་ཡར་སོང་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ནང་ར་བསྐྱལ་དགོ་པའི་དམིགས་གཏད་བཟུམ་ཅིག་སྦེ་ཡར་སོང་ནུག་པ་ལགས། ད་ནཱ་ལུ་གཡུས་ཁ་ལུ་ཉོ་མི་མེད་པ་ལགས། ད་གཞན་ཨ་རྟག་ཧ་ལུ་འབད་བ་ཅིན་ད་ལྟོ་ལས་ཨ་ནི་སྦེ་ཡོད་ལགས། ཀོ་པི་དང་ལ་ཕུག་ག་ར་ཀེ་བ་ག་ར་ཏེ་ལ་ལུ་ཅིག་ཐིམ་ཕུག་ལུ་ཏེ་ཞལ་འདེབས་ནང་ཕུལ་ནུག་ལགས། ཏེ་ཕར་བཙོང་མ་ཚུགས་པར་ཐིམ་ཕུག་ལས་བཙོང་མ་ཚུགས་པར་ག་ལས་བཙོང་མ་ཚུགས་པར་ད་ཨ་ནི་བཟུམ་སྦེ་བརྒྱ་ཆ་བརྒྱ་ཆ་སྦེ་ཞིང་ཁ་ལས་རུལ་ཡར་སོ་ཡི། ཏེ་ད་ལྟོ་འབདན་གོང་ལས་མེད། ཏེ་ད་སྐྱིད་སྡུག་ལུ་གཟིགས་ཏེ་སྦེ་ང་བཅས་ཚོང་ལམ་འདི་ལེགས་ཤོམ་ཅིག་སྦེ་ཏེ་སྒོ་ཕྱེ། ད་FC་ཁ་ཐུག་ལས་འབད་རུང་ང་བཅས་རྡོ་ཆ་ཅིག་ཁ་ཡི་སླབ་ཅི་ལགས། མར་རྡོ་ཆེན་ནང་ཚར་བཅར་ན་སོ་ནམ་བློན་པོ་ནང་བཅར་དགོ་ན་ཏེ་ད་བསྟུན་གྲོས་རྐྱབ་དགོཔ་འདུག་པ། ང་བཅས་སྐྱེལ་ས་སྐྱེལ་ནི་མས། ད་ང་བཅས་ནང་ཆེན་རྒེད་འོག་འདི་ཏེ་བྱ་ཡང་མི་གསོ་ག་ནི་ཡང་མི་གསོ། ས་བྱི་ཡོད་རུང་མེད་རུང་ད་ང་བཅས་ཀེ་བ་ཅིག་དང་ཀོ་པི་ཅིག་གུ་བརྟེན་ཏེ་སྦེ་ཏེ་ལོ་གཅིག་གི་རྒྱགས་སྐལ་འདི་འདི་གིས་རྐྱབ་ཟ་འབད་ག་ལས། ད་ནཱ་ང་ར་ཚོང་ཅིག་རྐྱབ་མི་འབདཝ་ད་ང་ཤེས་པས་ལགས། ད་ཚོང་ཁང་ནང་མི་ཡང་འོང་ནི་མེད་ལགས་ང་ལུ། མེད་མི་འདི་ག་ཅི་སྨོ་ཟེར་ན་མི་ལག་པར་ལག་འཇུ་མིན་ནུག་ལགས། ལག་འཇུ་འདི་ག་ལས་བཟོ་དགོ་པས། ཨ་ནི་ཐོན་སྐྱེད་འདི་ཚུ་མར་འབག་བཙོང་དགོ་པས་ལགས། ད་ཨ་ནི་བཙོང་ས་མེད་པའི་སྒང་ལས་ལཱ་ཅིག་མིན་ནུག་ལགས། མེད་པའི་སྒང་ལས་ཨ་ནི་སྟབས་མ་བདེ་ཁག་ཁ་མི་སེར་འདི་ཡར་དྲག་ཡར་དྲག་གཏོང་དགོ་ཟེར་སླབ་མས། སོ་ནམ་ཡར་དྲག་གཏོང་དགོ་ཟེར་སླབ་མས། སྒོ་ནོར་ཡར་དྲག་གཏོང་དགོ་ཟེར་སླབ་མས། ཏེ་ཡར་དྲག་ཨ་ནི་བཟུམ་སྦེ་གཏོང་སྟེ་ཡོད་པ་ཅིན་ཏེ་མི་སེར་ཡར་འགྱོ་ཡི་ཟེར་མི་འདི་བརྒྱུད་རིམ་མས་ཟེར་ཞུ་ནི་ལགས། ཞིང་ལཱ་འབད་མི་ཚུ་གིས་སླབ་མིའི་ནང་ཚོད་བསྲེ་འདི་ཚུ་འབྲུག་བཟའ་སྤྱོད་ལས་འཛིན་ལུ་བཙོང་པའི་སྐབས་རྒུད་ཕོགཔ་མས་ཟེར་ཨིན་མས། ད་རུང་རྒེད་འོག་གི་འགོ་དཔོན་ཚུ་གིས་བཀོད་མིའི་ནང་མི་ཚུ་གིས་རིན་བསྡུར་ཁང་ནང་ལུ་ཐོན་སྐྱེད་ཚུ་སྟབས་གཅིག་ཁར་འབག་འགྱོ་མི་དེ་གིས་གོང་ཚད་མར་ཕབ་འགྱོ་དོ་ཡོདཔ་ལས་འོང་འབབ་ལེགས་ཤོམ་སྦེ་བཟོ་མི་ཚུགས་པས་ཟེར་བཤད་ཅི། ཏེ་ཕུན་ཚོགས་གླིང་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་འགོ་དཔོན་ཚུ་གིས་བཤད་མིའི་ནང་ཚོད་བསྲེ་གི་གོང་ཚད་ཚུ་ཡང་མི་ཚུ་གི་དགོས་མཁོ་དང་འཁྲིལ་ཏེ་ཡར་མར་འགྱོ་ནི་ཡོད་ཟེར་ཨིན་མས། རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་ནང་འཇགས་རྒེད་འོག་གིས་ལོ་ཨ་རྟག་ར་ཚོད་བསྲེ་སྣུམ་འཁོར་ཊཱག་2,500ལྷགཔ་རེ་བཏོན་དོ་ཟེར་ཨིནམ་ད་དེ་ཡང་མང་ཤོས་ཅིག་ར་ཀེ་བ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་བཀོད་མིའི་ནང་གཞུང་ཚུ་གིས་ནད་གཞི་ཀོ་བིཌ་19བརྟག་དཔྱད་དང་ལྟ་རྟོག་ཚུ་མི་འབད་དོ་ཡོདཔ་ལས་རྣམ་པ་གསརཔ་ཚུ་ངོས་འཛིན་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ཏེ་ཚོགས་པ་འདི་དང་འཁྲིལཝ་ད་གནད་དོན་དེ་གིས་སྦེ་ནད་གཞི་འདི་ལས་བརྟེན་པའི་གི་སྟབས་མ་བདེཝ་ཚུ་སེལ་ནི་ནང་བར་ཆད་རྐྱབ་མས་ཟེར་བཤད་ཅི། འཛམ་གླིང་གསོ་བའི་ཚོགས་པ་གི་ནད་གཞི་ཀོ་བིཌ་19གི་ཁྱད་རིག་འགོ་ཁྲིདཔ་གིས་སླབ་མིའི་ནང་ནད་འབུབ་འདི་འཛམ་གླིང་ནང་ཁྱབ་འགྱོ་སྟེ་ར་ཡོདཔ་ཨིན་མས། མོ་གིས་བཀོད་མིའི་ནང་ནད་འབུབ་འདི་རྒྱལ་ཁབ་ཚུ་གིས་བརྟག་དཔྱད་དེ་ཅིག་ར་འབད་ནི་མེད་པའི་དུས་ཚོད་ཁར་ཁྱབ་འགྱོ་དོ་ཡོདཔ་ལས་འཛམ་གླིང་གསོ་བའི་ཚོགས་པ་ལུ་ཚ་གྱང་ཆེ་བའི་གནད་དོན་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ད་རུང་མོ་གིས་བཤད་མིའི་ནང་ད་རེས་འཛམ་གླིང་གསོ་བའི་ཚོགས་པ་གིས་ནད་འབུབ་ཨོ་མི་ཀྲོན་གྱི་རྣམ་པ་BA.2.75དང་BA.4.6ཚུ་བརྩིས་ཏེ་གཞན་མི་རྣམ་པ་200དེ་ཅིག་ལྟ་རྟོག་འབད་བའི་བསྒང་ཡོད་ཟེར་ཨིན་མས། ཏེ་རྣམ་པ་དེ་ཚུ་ཡང་BA.5དེ་མགྱོགས་སུ་ཅིག་སྦེ་ཁྱབ་འགྱོ་སྟེ་ཡོད་མི་ཡུ་ཨེསི་རྒྱལ་ཁབ་ཚུ་ནང་ཁྱབ་སྤེལ་འགྱོ་སྟེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གི་ཡོངས་ཁྱབ་མདོ་ཆེན་གྱིས་གཟའ་པ་སངས་ཀྱི་ཚེ་ནད་འབུབ་དེ་འཕྲོ་མཐུད་དེ་ར་ཁྱབ་འགྱོ་དོ་ཡོད་པའི་ཁར་འགྱུར་བཅོས་འགྱོ་ཡི་ར་སྡོད་དོ་ཡོདཔ་ལས་ཉེན་ཁ་མང་སུ་ཅིག་ཡོད་པའི་ནད་འབུབ་ཀྱི་རྣམ་པ་ཚུ་ཐོན་ནི་གི་ཉེན་ཁ་འདུག་ཟེར་བཤད་ནུག། ཏེ་ཁོ་གིས་སླབ་མིའི་ནང་ད་རེས་ནད་ཡམས་འདི་མ་ཞི་བར་ཡོད་རུང་ཞི་ནི་གི་རྟགས་མཚན་སྟོན་དོ་ཟེར་བཤད་ཅི། ད་རེས་འཛམ་གླིང་ནང་ནད་གཞི་འདི་ལས་བརྟེན་ཤི་རྐྱེན་འབྱུང་མི་གི་གནད་དོན་འདི་ཧ་ལམ་ཅིག་ར་མར་བབས་སོང་སྟེ་འདུག། དེ་ཡང་འཛམ་གླིང་གསོ་བའི་གནས་སྡུད་དང་འཁྲིལཝ་ད་སྤྱི་ཟླ་དགུ་པའི་བདུན་ཕྲག་གསུམ་པའི་ནང་འཛམ་གླིང་ནང་མི་སྟོང་ཕྲག་10དེ་ཅིག་ལུ་ཤི་རྐྱེན་འབྱུང་མི་འདི་བདུན་ཕྲག་འདི་གི་ཧེ་མ་དང་ཕྱདཔ་ད་བརྒྱ་ཆ་17གྱིས་མར་བབས་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་རྒྱལ་ཡོངས་ལྕེམ་ལ་དེ་ད་ལས་ཕར་བཀྲ་ཤིས་སྒང་ལུ་ཡང་མཐོང་ཚུགས་ནི་ཨིནམ་ལས་ལྟ་བཤལཔ་མང་སུ་ཅིག་འོང་ཚུགས་པའི་རེ་བ་འདུག། འཛམ་གླིང་གསོ་བའི་ཚོགས་པ་གིས་བཀོད་མིའི་ནང་གཞུང་ཚུ་གིས་ནད་གཞི་ཀོ་བིཌ་19བརྟག་དཔྱད་ཚུ་མི་འབད་དོ་ཡོདཔ་ལས་རྣམ་པ་གསརཔ་ཚུ་ངོས་འཛིན་འབད་ནི་ནང་ལཱ་ཁག་བཏངམ་མས་ཟེར་ཨིན་མས། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བདུན་པའི་གནམ་གང་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཉིན་ཕྱེད་ཚུན་ཚོད་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཉིན་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ལྷ་སྲུང་གསོལ་ནི་དང་ཆ་བགོས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཕྱགས་ནི་དང་ཏེ་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་རུང་ར་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11་སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་175000548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ་ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་གང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི་ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི་ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPRདང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི་འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་བཀལ་བའི་ཉིན་ཞག་20འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་9པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་འདི་ལོག་སྤྲོད་པར་འོང་ནི། ང་གིས་འདི་ག་ནི་ཡང་མ་བཀོ་པ་ཡ། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། ཚ་དྲགས་སོ། ཨམ་ཅི་ར་ཨིན་ཏེ། ང་བཅས་ནཱ་ཆ་ནི་གོ་ས་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆ་ངེ་གོ་སའི་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆ་ངེ་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་བཟའ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། སྤྱི་ལོ་2021ལས་ཚུར་ང་བཅས་རའི་རྒྱལ་ཁབ་ནང་ནད་ཡམས་ཀྱི་འཇིགས་པ་ཐོན་ཏེ་ནད་ཡམས་བཀག་འཛིན་གྱི་སྒྲིག་གཞི་ཚུ་བསྟར་སྤྱོད་འབད་དགོཔ་ཐོནམ་ལས་བརྟེན་ཚོང་འབྲེལ་དང་ཞབས་ཏོག་གི་ལས་སྡེ་ཚུ་དུས་རྒྱུན་གྱི་འཛིན་སྐྱོང་འཐབ་མ་ཚུགས་པར་ལུས་མི་དེ་གིས་སྤྱིར་བཏང་མི་སྡེ་དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་པའི་ཁར་ལཱ་གཡོག་མེད་པའི་གནས་སྟངས་དེ་ཚབས་ཆེན་སྦེ་ར་ཡར་སེང་སོང་སྟེ་ཡོདཔ་ཨིན། དཀའ་ངལ་དེ་ཚུ་སེལ་ཐབས་ལུ་གཞུང་དང་འབྲེལ་ཡོད་གཙུག་སྡེ་ཚུ་གིས་འཆར་གཞི་དང་ལས་རིམ་ལེ་ཤ་བཀྲམ་སྟེ་ཕྱག་ལཱ་མཛད་བཞིན་པ་སྦེ་ར་འདུག། ལས་རིམ་དེ་ཚུ་གི་གྲས་ལས་གཅིག་དེ་ལཱ་གཡོག་ལྷན་ཁག་གི་འགོ་འདྲེན་ཐོག་ལུ་སྤྱི་ལོ་2021སྤྱི་ཟླ་10པའི་ནང་ལས་རིག་རྩལ་གོང་འཕེལ་འཆར་གཞི་ཟེར་ཤེས་ཡོན་དང་རིག་རྩལ་ལུ་གཞི་བཟུང་བའི་འཕྲུལ་རིག་དང་ལག་ཤེས་ཀྱི་སྦྱོང་བརྡར་ཅིག་འགོ་བཙུགས་ཡོད་མི་དེ་ཨིན། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་ལས་རིམ་འདི་འགོ་བཙུགས་སྦེ་ཏེ་ཟླཝ་དྲུག་གི་ནང་འཁོད་ནང་ང་བཅས་ཀྱི་གྲུབ་འབྲས་འདི་ད་3037ལུ་ང་བཅས་ཀྱིས་ན་གཞོན་ཚུ་ལུ་སྦྱོང་བརྡར་ཕུལ་ནུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ད་ལྟོ་ཚུན་ཚོད་སྦྱོང་བརྡར་འདི་ང་བཅས་ཀྱིས་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་དོ་ལགས། རིག་རྩལ་གོང་འཕེལ་འཆར་གཞི་འདི་སོ་ནམ་དང་ཚོང་འབྲེལ་ཞབས་ཏོག་དང་བརྡ་དོན་འཕྲུལ་རིག་གློག་རིག་དང་བཟོ་སྐྲུན་གསར་བཟོ་དང་སྒྱུ་རྩལ་གློག་མེ་དང་བཟོ་གྲྭ་ལྟ་བཤལ་དང་མགྲོན་སྐྱོང་ལ་སོགས་པའི་གནད་དོན་ཚུ་གུ་སྦྱོང་བརྡར་དབྱེ་ཁག་མ་འདྲཝ་100ལྷགཔ་ཅིག་ངོས་འཛིན་དང་ཆ་འཇོག་འབད་དེ་གནང་དོ་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་རིག་རྩལ་གོང་འཕེལ་གྱི་སྦྱོང་བརྡར་ནང་རྒྱལ་ཁབ་ནང་འཁོད་ལས་ཨམ་སྲུ་1275དང་ཕོ་སྐྱེས་1762ཀྱིས་གྲལ་གཏོགས་འབད་དེ་ཡོདཔ་ད་ལྷན་ཁག་གིས་འབྲུག་མི་3000ལྷགཔ་ཅིག་ལུ་སྦྱོང་ཚན་མ་འདྲཝ་70ལྷགཔ་ཅིག་ལག་ལེན་འཐབ་སྟེ་རིག་རྩལ་ཚུ་གནང་ཚར་ཏེ་ཡོདཔ་ཨིན་པས། གྲོང་གསེབ་ཀྱི་བཟུམ་ཅིག་ཨིན་པ་ཅིན་འདི་ད་ལྟོ་ང་བཅས་མར་པདྨ་དགའ་ཚལ་རྫོང་ཁག་ནང་འབད་དོ་ལགས། ཏེ་པདྨ་དགའ་ཚལ་རྫོང་ཁག་ནང་འབད་དོ། ཏེ་ལ་ལུ་ཕར་བཀྲ་ཤིས་སྒང་ནང་འབད་དོ་ལགས། ད་ཨ་ནི་བཟུམ་སྦེ་ད་གཞན་གྱི་གོ་སྐབས་ད་ཕར་སྤ་རོ་ཧཱ་ནང་ལས་ང་བཅས་ཀྱི་ཁོང་གི་ཨ་ནི་ཧེ་ཇི་ལགས་གྲོང་གསེབ་ཀྱི་ཁོང་གི་ཨ་ནི་སྦྱོང་བརྡར་འདི་དགོ་པས་ཟེར་སླབ་སྦེ་ཏེ་ཨ་ནི་ཡང་ཏེ་ང་བཅས་ཀྱིས་གྲ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ད་ང་བཅས་ཀྱི་ད་གྲོང་གསེབ་མེད་པར་ང་བཅས་ཀྱི་Skills Development Program བཟུམ་ཅིག་ཨིན་པ་ཅིན་འདི་ང་བཅས་ར་གི་ད་གཞུང་གི་ཨིན་སི་ཊི་ཊུཊ་ནང་ལུ་འདི་པུ་ར་འབད་དོ་ཟེར་ཞུ་དོ་ལགས། མར་བཀྲ་ཤིས་སྒང་ལུ་ཡོད། བུམ་ཐང་ལུ་ཡོད། ཏེ་དེ་ལས་ཅིག་ནཱ་ང་བཅས་སྤུ་ན་ཁ་ཡོད། ཁུ་རུ་ཐང་ལུ་ཡོད། ཏེ་དེ་ལས་མར་གསར་སྤང་ལུ་ཡང་འབད་དོ་ཟེར་ཞུ་ནི། ཏེ་ནཱ་ཏེ་ལ་ལུ་འདི་ང་བཅས་ནཱ་ཐིམ་ཕུག་ལུ་འབད་དོ་ཟེར་ཞུ་ནི་ཨིན་ལགས། ང་བཅས་ན་གཞོན་འདི་ཚུ་གི་ཨིན་པ་ཅིན་འདི་གདམ་ཁ་མངམ་ར་ད་ཨའི་ཊི་ཀམ་པིའུ་ཊར་ད་དེ་ལས་ཅིག་འདི་ཏེ་གཉིས་པ་འདི་ང་བཅས་ཀྱི་Tourism and Hospitality ནང་ཨ་ནཱ་ལུ་གདམ་ཁ་རྐྱབ་ནི་རྐྱབ་མས་ཟེར་ཞུ་ནི་ཨིན་ལགས། ཁོང་གིས་ཁོང་གདོང་ལེན་ཨ་ནི་ཁོང་མངམ་སྤྲོ་བ་ཨ་ནཱ་བསྐྱེད་འོང་མས་པ་ལགས་ཨ་ལུ་འདི་ཚུ། ཏེ་ང་བཅས་ཀྱི་བཟོ་སྐྲུན་བཟུམ་ཅིག་ཨིན་པ་ཅིན་ཏེ་ཨ་ཙི་ཙི་སྤྲོ་བ་ཉུང་སུ་བསྐྱེད་འོང་མས་ལགས། ལྷན་ཁག་གིས་རིག་རྩལ་གོང་འཕེལ་ལས་རིམ་ནང་དང་དོད་བསྐྱེད་དེ་བཅའ་མར་གཏོགས་མི་ཚུ་ལུ་ཤེས་ཚད་ཀྱི་དབྱེ་བ་མེད་པར་སྦྱོང་བརྡར་ཚུ་གནང་དོ་ཡོད་རུང་མཐོ་རིམ་ཤེས་ཚད་ཆགས་མི་དང་སློབ་རིམ་10པ་ཡན་ཆད་ལུ་ཨིན་པ་ཅིན་གློག་རིག་དང་བརྡ་དོན་འཕྲུལ་རིག་གི་སྦྱོང་ཚན་ཚུ་གུ་གཙོ་རིམ་བཟུང་དོ་ཡོདཔ་ཨིན་པས། ཏེ་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་རང་སོའི་ལག་གཡོག་གི་གོ་སྐབས་བཟོ་ནི་དང་ཚོང་ལཱ་དང་འབྲེལ་བའི་སྦྱང་བ་ཐོབ་ནིའི་དོན་ལུ་བདུན་ཕྲག་གཉིས་ཀྱི་རིང་ཚོང་འབྲེལ་གྱི་སྦྱོང་བརྡར་ཅིག་ལྷན་ཐབས་སྦེ་གནང་དོ་ཡོདཔ་ཨིན་པས། ང་བཅས་ཀྱི་Skills Development Program ནང་ཨིན་པ་ཅིན་ཏེ་ང་བཅས་ཀྱིས་ཁོང་གི་ཤེས་ཚད་ཨ་ཙི་ཙི་དབྱེ་བ་ཕྱེ་སྟེ་ཡོད་ལགས། ཏེ་ད་དཔེར་ན་འབད་བ་ཅིན་ཏེ་ད་བཟོ་སྐྲུན་གྱི་ནང་བཟུམ་ཅིག་ཨིན་པ་ཅིན་ཏེ་ཁོང་གི་མི་ནི་མམ་རི་ཀོ་ཡར་མེནཊ་འདི་ད་ཀི་ལཱསི་10པཱསི་ཅིག་དགོ་ཟེར་ཨ་ནི་སྦེ་ཡོད་པ་ལགས། ཏེ་དེ་ལས་གཞན་གྱི་ད་ཨའི་ཊི་དང་དེ་ལས་ང་བཅས་ཀྱི་ཨའི་ཊི་ནེཊ་ཝར་ཀིང་དང་ཨ་ནི་བཟུམ་ནང་ཨིན་པ་ཅིན་ཏེ་ཨིན་ཅི་མིན་ཅི་ཀི་ལཱསི་12པཱསི་དང་ང་བཅས་གྲེ་ཇུ་ཨེཊ་འདི་ཚུ་ལུ་བཞག་དོ་ལགས། ཏེ་ག་ཅི་ཅིག་ང་བཅས་ཁོང་ར་ཨ་ཙི་ཙི་ར་ཨ་ནི་ཨའི་ཊི་གི་བེཀ་གྲའུནཌ་དགོ་པས་ད་ཁོང་ལུ་བཞག་བཞགཔ་ཡོད་པ་ལགས། ཏེ་གཞན་འདི་ཚུ་གི་ད་ཅིག་འབདན་སོ་སོ་ཅིག་Tourism and Hospitality གི་སེཀ་ཊར་ནང་ཨིན་པ་ཅིན་ཏེ་ཨ་ནི་ཀི་ལཱསི་12ཀྱི་ད་ཏེ་ང་བཅས་གྲེ་ཇུ་ཨེཊ་འབད་མི་འདི་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི་ཨིན། མ་གཞི་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་འདི་འབྲུག་མི་3000ལྷགཔ་ཅིག་ལུ་གནང་སྟེ་ཡོད་རུང་ད་ལྟོ་ཚུན་ཚོད་ཀྱི་རིང་ལུ་ལྷན་ཁག་གིས་ན་གཞོན་འབྲེལ་གཏོགས་དང་འཚོ་རྟེན་ལས་རིམ་བརྒྱུད་དེ་ལག་གཡོག་ཐོབ་མི་དང་ན་གཞོན་ལ་ལུ་ཅིག་གིས་རིག་རྩལ་ཐོབ་པའི་ཤུལ་རང་སོའི་ཚོང་ལཱ་འགོ་བཙུགས་ཏེ་ལག་གཡོག་ནང་འབྲེལ་གཏོགས་ཡོད་མི་འདི་བརྒྱ་ཆ་30དེ་ཅིག་ར་ཨིན་པས་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་ཀྱིས་སྦྱོང་བརྡར་འབད་ཚར་མི་ནང་ལས་ལགས་ཨེསི་ཊི་པི་ནང་ལས་འབད་ཚར་མི་འདི་ད་བརྒྱ་ཆ་ལས་ཨིན་པ་ཅིན་བརྒྱ་ཆ་31གི་བར་ན་ཨིན་པ་ཅིན་ལ་ལུ་ཁོང་ར་གི་ལ་ལུ་ར་ཨ་ནི་ཚོང་ཁང་ཕྱེ་སྦེ་འདུག་ལགས། ཨ་ནི་སྦེ་རེསི་ཊོ་རེནཊ་འདི་ཚུ་ཕྱེ་སྦེ་འདུག་ལགས། ཏེ་ལ་ལུ་འདི་ར་ཁོང་ར་གི་ཨོན་ཁྱིམ་ནང་ར་བིཛ་ནེསི་སེཊ་ཨཔ་འབད། ཏེ་ལ་ལུ་འདི་ཧོ་ཊེལ་ནང་ལས་ཕར་གོ་སྐབས་ཐོབ་ཐོབ་ཨིན་ཟེར་ཞུ་ནི་ལགས། ཏེ་བཟོ་སྐྲུན་ནང་ཨིན་པ་ཅིན་འདི་ར་མངམ་ར་ཀོན་སི་ཊྲག་ཤཱན་སེཀ་ཊར་ནང་ལུ་གཟིགས་ཏེ་འདུག་ལགས། ཨ་ལུ་འདི་ཚུ་གིས་ད་མངམ་ར་ཁོང་གི་ཕིཌ་བེཀ་ག་ཅི་འོང་མས་ཟེར་སླབ་པ་ཅིན་ང་བཅས་ན་གཞོན་འདི་ཚུ་གིས་ད་ང་བཅས་ཀྱི་ཨེསི་ཊི་པི་འདི་ད་ལྟོ་འདི་ང་བཅས་ཀྱིས་ཁོང་ལུ་བེ་སིཀ་རྐྱངམ་ཅིག་བྱིན་དོ་པ་ལགས། ཏེ་བེ་སིཀ་འདི་བྱིན་ཞིནམ་ལས་ཏེ་ལོག་ཤུལ་ལས་ཁོང་གི་གོ་སྐབས་འདི་ཁོང་གི་རེ་བ་སྦོམ་འདི་ར་ཁོང་གི་རི་སི་ཀིལ་ཟེར་ཏེ་ཨཔ་སི་ཀིལ་ཟེར་ཨ་ནི་འདི་ཐོབ་ཚུགས་ག་མི་ཚུགས་ག་ཟེར་ཨ་ནི་སླབ་མས་ལགས། ཏེ་ཨ་ནི་འདི་ཐོབ་ཚུགས་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ལྟོ་འདི་ཨེསི་ཊི་པི་འདི་བེ་སིཀ་ཨིན། ཏེ་ལོག་ཤུལ་ལས་ཁོང་ར་ཨཔ་སི་ཀིལ་འབད་བ་ཅིན་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། རི་སི་ཀིལ་འབད་རུང་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་དེ་ལས་ང་བཅས་ཀྱི་ཨེསི་ཊི་པི་འདི་ལགས་སི་ཀིལསི་ཌི་ཝེ་ལོབ་མེནཊ་པྲོ་གརམ་འདི་ཏེ་ང་བཅས་ཀྱི་ཏེ་ད་ཨ་ནི་པྲོ་ཇེཀཊ་ཟེར་མས་ལགས། ད་ང་བཅས་ཀྱི་འཆར་གཞི་བཟུམ་སྦེ་ར་ལགས་ལོ་ལྟར་མེད་པར་ང་བཅས་ཀྱིས་ང་བཅས་ན་གཞོན་འདི་ཚུ་ལུ་གོ་སྐབས་ཕུལ་ཕུལ་ས་སྡོད་འོང་ལགས། ཏེ་ཨ་ནི་འདི་གིས་ང་བཅས་ཀྱིས་མངམ་ར་ང་བཅས་ཀྱི་སི་ཀིལ་ལིང་པྲོ་གརམ་འདི་ང་བཅས་ཀྱིས་ཨ་ནའུནསི་དང་ཨེཌ་ཝོ་ཀེ་སི་རྐྱབ་ད་ལུ་འདི་ང་བཅས་ཀྱི་ཨེམ་ཨོ་ནེ་ཅར་གྱི་ཕེསི་བུཀ་དང་དེ་ལས་ང་བཅས་ཀྱི་ཨ་ནི་གཞན་མི་ཌི་ཡ་ཧའུསི་ཀུན་གསལ་ཏེ་བི་བི་ཨེསི་ཏེ་རེ་ཌིའོ་འདི་ཚུ་ནང་ལས་ར་བྱིན་བྱིན་ས་བཞག་འོང་ལགས། ཏེ་ཁོང་ར་ཨ་ལུ་ན་གཞོན་འདི་ཚུ་ཏེ་ཁོང་ར་ག་གདམ་ཁ་འབད་རུང་ར་ཨ་ནཱ་ལས་གདམ་ཁ་འབད་ནི་ར་ཨིན་ལགས། ད་རེས་བཟུམ་ཅིག་ཨིན་པ་ཅིན་རིག་རྩལ་གོང་འཕེལ་འཆར་གཞི་འདི་རྫོང་ཁག་བརྒྱད་དེ་ཅིག་ནང་འགོ་འདྲེན་འཐབ་པའི་བསྒང་ཡོདཔ་ད་དེ་ཚུ་གི་གྲས་ལས་གཅིག་འདི་ཐིམ་ཕུག་ཀ་བ་ལྗང་ས་ནང་པའི་གསོ་བ་རིག་པའི་སློབ་གསོ་ནང་གསོ་རིག་ཁམས་བཟང་དང་དུས་ཐུང་སྦྱོང་བརྡར་གྱི་འགོ་འདྲེན་འཐབ་པའི་བསྒང་ཡོད་མི་འདི་ཨིན་པས། ང་བཅས་ཨ་ནི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱི་ཡིབ་ཅིག་རྫོང་ཁག་ཁག་བརྒྱད་དེ་ཅིག་ནང་རིག་རྩལ་སྦྱོང་བརྡར་འཐབ་དོ་ཟེར་ཞུ་ནི་ཨིན་ལགས། ད་བཀྲ་ཤིས་སྒང་ལུ་འབད་བ་ཅིན་ཤིང་བཟོ་དང་འཕྲུལ་ཆས་ཀྱི་སྦྱོང་བརྡར། དེ་ལས་བཀྲ་ཤིས་གཡང་རྩེ་ལུ་འབད་བ་ཅིན་ང་བཅས་ར་བཟོ་རིག་13 གྱི་ལགས་ལྷ་བྲིས་དང་དེ་ལས་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བཀྲ་ཤིས་གཡང་རྩེ་ལུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཐིམ་ཕུག་བཟུམ་ཅིག་འབད་བ་ཅིན་ད་ཐིམ་ཕུག་བཟོ་རིག་13 ནང་སྦེ་ལྷ་བྲིས་ཀྱི་སྦྱོང་བརྡར་འབད་བ་ཅིན་ལྷ་བྲིས་འཐག་བཟོ་དེ་ལས་ཚེམ་རྐྱབ་ནི་གི་ཏེ་སྤྲེལ་བཟོ་འདི་ཚུ་བཟོ་རིག་13 ནང་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་མར་ཐིམ་ཕུག་འཕྲུལ་རིག་སྤེལ་ཁང་ནང་འབད་བ་ཅིན་ད་འཕྲུལ་ཆས་ཀྱི་རིགས་དང་འདྲ་བའི་གི་སྦྱོང་བརྡར་འདི་ཚུ་ཕུལ་དོ་ཟེར་ཞུ་ནི་ཨིན་ལགས། ང་བཅས་སྦྱོང་བརྡར་ནང་འགོ་བཙུགས་ཏེ་གི་སྦེ་བྱ་སྟབས་མ་བདེཝ་སྦོམ་ཚུ་འདི་ག་ཅི་མ་ཐོན་ཟེར་ཞུ་ནི་ཨིན་ལགས། ཟླ་ངོ་གསུམ་གྱི་ད་སྦྱོང་བརྡར་འདི་ཨིན་པ་ཅིན་ཏེ་ང་བཅས་ཀྱི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་ཟེར་ཏེ་ཟླ་ངོ་གསུམ་གྱི་རིང་ལུ་དེ་སྦེ་སྤྲོད་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཟླ་ངོ་གསུམ་གྱི་ཏེ་སྦྱོང་བརྡར་འདི་གིས་ཏེ་ཁོང་གིས་ད་ལྟོ་མང་ཤོས་ར་ད་ལྟོ་ལས་གཡོག་ལྷན་ཁག་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་ནང་པའི་གསོ་བ་རིག་པའི་སློབ་ཚོགས་ཁོང་གཉིས་མཉམ་འབྲེལ་གྱི་ཐོག་ལས་ཏེ་ད་ལྟོ་དེ་སྦེ་འགོ་བཙུགས་ཏེ་གི་ཡོད་ཟེར་ཞུ་ནི། ད་འགོ་བཙུགས་ཏེ་གི་སྦེ་ཏེ་ཨིང་སྐད་ནང་ལས་འབད་བ་ཅིན་ཨཔ་སི་ཀི་ལིང་ཟེར་སླབ་མི་སྨོ་ལགས། ཨ་ནི་གི་ཨིན་པ་ཅིན་ད་ལྟོ་འགོ་དང་པ་ཨིན་ཟེར་ཞུ་ནི་ལགས། ལས་གཡོག་ལྷན་ཁག་དང་ང་བཅས་ཀྱི་ནང་པའི་གསོ་བ་རིག་པའི་གི་ཨ་ནི་མཉམ་འབྲེལ་འདི་ལགས། ཏེ་ལས་རིམ་འདི་འབད་བ་ཅིན་ཧེ་མ་ལས་འགོ་བཙུགས་ཏེ་གི་སྦེ་ད་ལྟོ་འབདཝ་ད་ལུ་ད་ལྟོ་གི་ལས་རིམ་འདི་ཐེངས་བདུན་པ་ཨིན་ཟེར་ཞུ་ནི་ང་བཅས་ཀྱི། ད་ཨ་ནི་འབདཝ་ད་ཟླཝ་གསུམ་གྱི་རིང་ལུ་ཁོང་ར་གིས་ཧེ་མ་ཏེ་ལྷབ་སྦྱང་འབད་མ་མྱོང་བའི་གི་ཏེ་ང་བཅས་ཀྱི་ཨ་རྟག་གི་ཏེ་ཕར་སློབ་གྲྭ་གི་ཤེས་ཡོན་གྱི་དང་འཁྲིལཝ་ད་ལུ་ད་ལྟོ་གི་འདི་ཏེ་གཞན་དང་མ་འདྲཝ་སྦེ་ར་ཨིན་ཟེར་ཞུ་ནི། ཏེ་ང་བཅས་ར་གི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་འདི་ཏེ་ཟླ་ངོ་གསུམ་གྱི་རིང་ལུ་ཏེ་ཁོང་ར་གིས་ཏེ་སྦྱོང་བརྡར་འབད་ཚར་བའི་མཐའ་མ་ལུ་ཏེ་རང་རང་སོ་སོ་གི་མི་ཚེ་རང་མགོ་རང་འདྲོངས་སྦེ་ཏེ་ལ་ལུ་ཅིག་སྒེར་སྡེ་གི་ནང་ལས་ཕར་ཏེ་དེ་སྦེ་ཟ་ཁང་ནང་ལས་ཕར་འབད་དེ་འབད་ཟེར་རུང་ཏེ་རང་རང་སོ་སོ་གི་སྒེར་སྡེ་གི་ཨ་ནི་བཟུམ་གྱི་ཏེ་ཝེལ་ནེསི་གི་སར་བིསི་འདི་ཚུ་བཙུགས་ནི་འབད་དེ་འབད་ཟེར་རུང་ཁམས་བཟང་དང་འབྲེལ་བའི་ཡོད་པའི་གི་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཚུ་འགོ་བཙུགས་ཏེ་འབད་ཟེར་རུང་ཁོང་གིས་ཏེ་ནཱ་ལས་མར་ཟླ་ངོ་གསུམ་དེ་སྦེ་འབད་ཚར་སྦེ་ཏེ་སྦྱོང་བརྡར་འདི་འབད་ཚར་སྦེ་འགྱོ་བའི་སྒང་ལས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཁོང་གིས་ཏེ་རང་མགོ་རང་འདྲོངས་སྦེ་ར་འབད་ཚུགས་ནི་གི་ཏེ་ཕན་པ་དང་ཏེ་འདི་བཟུམ་གྱི་ཕན་རླབས་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ང་ར་སྦྱོང་བརྡར་མ་འབད་བའི་ཧེ་མ་ང་ད་ན་ཧིང་ཙམ་ཅིག་མར་མཐོ་རིམ་སློབ་གྲྭ་ཚརཝ་ཅིག་ཨིན་ལགས། མར་ཕྱི་རྒྱལ་ཁབ་ཨིན་ཌི་ཡ་ལས་ལགས། ང་ར་གི་ཨ་ནི་ཆོས་ཚན་འབད་བ་ཅིན་Bachelor in Naturopathy and Yogic Sciences སླབ་མི་ཅིག་ལྷབ་ཅི་ལགས། ང་བཅས་ར་ནང་པའི་སྨན་སྨོ་ཤིག་ལགས། གསོ་བ་རིག་པ་གི་སྦེ་ཨ་ནི་གི་ཁོང་ར་གི་སྐོར་ལས་ནཱ་གི་སྨན་དང་ང་བཅས་ར་འབྲུག་རྒྱལ་ཁབ་ལུ་ཐོན་པའི་སྨན་དང་སྨོ་ཤིག་ལགས། དེ་ལས་ཁོང་ར་གི་ནང་འབད་བ་ཅིན་ང་བཅས་ར་ཧར་བཱལ་བཱཐ་སླབ་མས་ལགས། ཨ་ནི་ཚུ་སྐོར་ལས་དེ་ལས་ང་བཅས་ར་གི་ནད་གཞི་འདི་སྨོ་ཤིག་ལགས། ང་བཅས་ར་གི་ཌའིཊ་དང་ཟས་སླབ་མས་ལགས། ཌའིཊ་དང་བི་ཧེ་བིར་དང་ཐུ་རུ་ཨ་ནི་སྦེ་ག་དེ་སྦེ་སངས་ཚུགསཔ་ཨིན་ན་ག་དེ་སྦེ་ཕན་ཐོགསཔ་ཨིན་ན་ཨ་ནི་འདི་ཚུ་སྐོར་ལས་སྟོནམ་མས་ལགས། ད་རེས་ནངས་པ་སྨོ་ཤིག་ལགས། ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོཝ་ད་ཅིག་ཁར་སྨོ་ཤིག་ལགས། ད་ང་བཅས་ར་ད་དཔེ་འབད་བ་ཅིན་རྐང་ཚིགས་ལག་ཚིགས་ན་མི་སྒལ་ཏོ་ན་མི་མགུ་ཏོ་ན་མི་ཨ་ནི་འདི་དང་བསྟུན་ཏེ་སྦེ་ནདཔ་ལེ་ཤ་འོང་མས་ལགས། ཏེ་འདི་ཚུ་ང་བཅས་ཕར་སྨན་ཁང་ནང་འགྱོ་འབད་བ་ཅིན་ད་ཡུད་ཙམ་ཅིག་དེ་ལས་ཙམ་དྲགཔ་མས་ལགས། ཏེ་ང་བཅས་ར་ཨ་ནི་སྦེ་དྲག་དགོཔ་སྦེ་དེ་ལས་སྨན་འདི་ཚུ་བཟའ་ཨ་ནི་འབད་བ་ཅིན་སྨོ་ཤིག་ལགས། ཏེ་ང་བཅས་ར་སའིཌ་ཨི་ཕེཀཊ་ཟེར་མི་ཅིག་འོང་འདུག་ལགས། ཏེ་ཨ་ནི་འདི་མ་ཐོབ་པར་འབད་ནི་འདི་སྦེ་ཨ་ནི་སྦེ་འབད་ནི་འདི་ནཱ་ལས་ཀོརསི་འདི་ལྷབ། ཏེ་ནཱ་གི་ཨ་ནི་ཕན་པ་འདི་ཚུ་འབད་བ་ཅིན་ལགས་སའིཌ་ཨི་ཕེཀཊ་ཟེར་མིན་འདུག་ལགས། ག་ནི་ཡང་ལགས། ད་ང་བཅས་ར་ནེ་ཅུ་ར་ལི་སྦེ་ཐོན་ཐོནམ་མས་ལགས། རང་བཞིན་གྱིས་སྦེ་ཐོན་མི་སྨན་དང་དེ་ལས་ང་བཅས་ར་གི་ཆུ་འབག་ནི་ལ་སོགས་པ་དེ་ལས་རྐང་ཁབ་རྐྱབ་ནི་ལ་སོགས་པ་དེ་ལས་ཀམ་པྲེ་ཤཱན་འདི་ཚུ་གིས་ཨ་ནི་འབད་བ་ཅིན་ཨ་ནི་ག་ཅི་ལོ་ཕན་ཐོགས་པས་ལགས། དེ་ལས་འདི་འབད་ནི་འདི་གིས་ཏེ་ང་བཅས་ར་ད་ནཱ་ལས་མཐར་འཁྱོལ་སྦེ་ཨ་ནི་འབད་བ་ཅིན་ད་ང་ར་གི་འཆར་གཞི་འབད་བ་ཅིན་ཨ་ནི་བིཛ་ནེསི་ཆུང་ཀུ་ཅིག་འགོ་བཙུགས་མི་ཚུགས་ག་ཟེར་ཨིན་ལགས། ཏེ་བིཛ་ནེསི་འགོ་བཙུགས་མ་ཚུགས་ཏེ་འབད་རུང་སྨོ་ཤིག་ལགས། ད་ང་བཅས་ར་གི་རྒྱལཔོ་གིས་གསུངས་དོ་བཟུམ་མངའ་བདག་རྒྱལཔོ་གིས་གསུངས་དོ་བཟུམ་སྦེ་མས་ལགས། ཏེ་ཕྱི་རྒྱལ་ཁབ་ལས་ཕར་འགྱོ་ཨ་ནི་འབད་རུང་རང་རིག་རྩལ་ཅིག་འབད་བ་ཅིན་སྨོ་ཤིག་ལགས། གནམ་མེད་ས་མེད་ཕན་ཐོགས་པས་ཟེར་མས་ལགས། ཏེ་ཨ་ནི་བཟུམ་ཅིག་འཆར་གཞི་ཅིག་བརྩམས་ཏེ་ཞུ་ནི་ཨིན་ལགས། བཅའ་མར་མ་གཏོགས་པའི་ཧེ་མ་འདི་སློབ་རིམ་12པ་མཇུག་བསྡུ་སྦེ་སྦེ་གཡུས་ཁར་ཕམ་ལུ་ཆ་རོགས་འབད་སྦེ་སྡོད་ཡི་ལགས། ཏེ་དེམ་ཅིག་གི་བར་ན་ལུ་ལཱ་གཡོག་ལྷན་ཁག་གིས་ཨ་ནི་གསལ་བསྒྲགས་ཨ་ནི་གནང་སྟེ་འབདཝ་ལགས། ང་བཅས་ཨ་ནི་གསོ་བ་རིག་པ་གི་ནང་ཨ་ནི་སྤྲོ་བ་ཡོད་པ་ཅིན་ཟེར། ཏེ་ང་འདི་ཨ་ནི་སྤྲོ་བ་ཡོད་སྦེ་སྦེ་དེ་ལས་ཨ་ནི་བཅའ་མར་གཏོགས་སྦེ་ཐོབ་ཅི་ལགས། ཏེ་སེམས་གནམ་མེད་ས་མེད་སྤྲོ་བ་བྱུང་སྦེ་ཏེ་ནཱ་བཅའ་མར་གཏོགས་ཅི་སྨོ་ལགས། བཅའ་མར་གཏོགསཔ་ད་རུང་ནཱ་གི་སློབ་དཔོན་འདི་ཚུ་གིས་ཨ་ནི་སྦྱོང་བརྡར་འདི་ཚུ་ལེགས་ཤོམ་ར་གནངམ་མས་ལགས། ཏེ་དཔེ་ཆ་འདི་ཚུ་འབད་རུང་ག་ཅི་དུས་ཚོད་ཁར་བྱིན་ཏེ་ཁོང་ར་གཞན་འདི་ཏེ་དུས་ཚོད་མིན་ནུག་ལགས། དེ་འབད་རུང་ང་བཅས་ལུ་ང་བཅས་ན་གཞོན་འདི་ཚུ་གི་དོན་ལུ་ཨ་ནི་གཟིགས་སྦེ་སྦེ་ཏེ་ཨ་ནི་ག་ཅི་ལོ་ག་ར་བསྟུན་གནང་སྟེ་འདུག་ཟེར་ཞུ་ནི་ལགས། ཏེ་ང་གིས་འདི་ག་ཅི་ལོ་ཨ་ནི་ཧེ་མ་ཚ་བཅུད་ཀྱི་ཚ་བཅུད་ཟེརཝ་ད་ང་བཅས་འདི་ཚ་བཅུད་ཨ་ནི་ཅིག་ཙམ་ཅིག་སྦེ་མནོ་སྟེ་ལགས། དེ་འབད་རུང་ཚ་བཅུད་འདི་ཚུ་ག་བཟུམ་ཡོད་ག་ག་ར་ཨ་ནི་སྟོན་གནང་སྟེ་འདུག་ཟེར་ཞུ་ནི་ལགས། ཏེ་ང་ར་གི་ནཱ་ལུ་ག་ཅི་སྦེ་ཨ་ནི་དམིགས་གཏད་ངོ་མ་ག་ཅི་བསྐྱེད་སྦེ་འོང་ཡི་ཟེར་སླབ་པ་ཅིན་འདི་ད་ད་རེས་ནངས་པ་འདི་ ན་གཞོན་འདི་ཚུ་གཡོག་མ་ཐོབ་པར་ཨ་ནི་གནམ་མེད་ས་མེད་དཀའ་ངལ་བྱུང་སྦེ་སྡོད་མི་སྨོ་ལགས། ཏེ་རང་གི་གཞུང་གི་གཡོག་ལུ་ར་སྒུག་སྦེ་སྡོད་དགོ་པ་ཅིན་ཏེ་ད་ལང་མི་ཚུགས་པས་པ་ལགས། ཏེ་ང་ར་གི་རེ་བ་ལས་འབད་བ་ཅིན་ཕར་གཡུས་ཁར་ལོག་འགྱོ་སྟེ་ཨ་ནི་བིཛ་ནེསི་ཆུང་ཀུ་ཅིག་ཨ་ནི་སྦེ་བཙུགས་སྡོད་ཚུགས་པ་ཅིན་ཟེར་ཨ་ནི་གི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་བཟོ་རིག་13པའི་ཁང་ནང་འཐག་བཟོ་དང་ཚེམ་བཟོ་ལྷ་བྲིས་དང་པ་ཏྲ་སྤྲོས་བཟོ་ཚུ་ནང་ལུ་དུས་ཡུན་ཟླ་ངོ་གསུམ་གྱི་རིང་ལུ་དུས་ཐུང་སྦྱོང་བརྡར་ཚུ་འགོ་འདྲེན་འཐབ་པའི་བསྒང་འདུག། ཧེ་མ་འབད་ཡི་ལགས། ང་དགའ་བ་གླིང་ནང་ཨ་ཞེ་གིས་སྦེ་ཟླཝ་གཅིག་འབད་ཡི་ལགས། ང་ག་ར་འབད་རུང་ར་ཨ་ནི་བཟུམ་ལགས་སྦྱོང་བརྡར་ཅིག་འབད་འབད་ཚར་འབད་ཚར་སྦེ་ཤུལ་མ་ཏེ་དེ་བཀོ་མ་བཞག་སྦེ་སྦེ་འཕྲོ་མཐུད་དེ་ར་འབད་ནི་ཟེར་ཞུ་ནི་སྦེ་ཨིན། ནཱ་སྦྱོང་བརྡར་ནང་བཅའ་མར་མ་གཏོགས་ཧེ་མ་འདི་ཏེ་ཁྱིམ་ནང་ར་སྡོད་ཡི་ལགས། ང་བཅས་ར་ཌེ་ཡིང་ནང་གི་ལཱ་འདི་སྦྱང་ཞིནམ་ལས་དེ་ལས་ཁྱིམ་ནང་སྡོད། དེ་ལས་ཨ་ནི་མི་དབང་མངའ་བདག་རྒྱལཔོ་གི་སྨོ་ལགས། ད་ལྟོ་ཚུན་ཚོད་བར་ན་ང་བཅས་སྐྱིད་སྡུག་ཞུ་སྟེ་ར་བཞག་སྡོད་ཡི་ལགས། ད་ང་བཅས་ར་སྦྱོང་བརྡར་འདི་ཏེ་ཨ་ནི་ང་བཅས་ར་གི་ཨ་ནི་གཙོ་འཛིན་ཡོད་པ་ལགས། གཙོ་འཛིན་གྱིས་སྦེ་འགོ་འདྲེན་འཐབ་སྦེ་དེ་ལས་ང་བཅས་ར་གི་ཨ་ནི་ང་བཅས་ར་གུ་རུབ་ཅེཊ་ཅིག་བཟོ་ཡི་ལགས། ང་བཅས་ར་ཌེ་ཡིང་གི་ཨ་ལུ་འདི་ཚུ་ག་ར་ལགས། ང་བཅས་ར་ལཱ་འབད་མི་འདི་ཚུ་ག་ར་གུ་རུབ་ཅེཊ་ཅིག་བཟོ། དེ་ལས་ཨ་ནཱ་ལས་སྦེ་ཨ་ནི་ལེ་བར་དང་གཅིག་ཁར་སྦེ་སྦེ་བློ་སླབ་སྦེ་དེ་ལས་སྦྱོང་བརྡར་ཡོད་ཟེར་ཨ་ནཱ་ལས་བཅའ་མར་གཏོགས་ཡི་ལགས། ང་ར་བཟུམ་ཅིག་འབད་བ་ཅིན་ཏེ་སྨོ་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ར་གྲོགས་རམ་ཅིག་འབད་བ་ཅིན་ཨ་ནི་ང་བཅས་ར་ནཱ་ལས་སྦྱོང་བརྡར་མཇུག་བསྡུ་ཅིག་ལས་ལགས། ཨ་ནི་དངུལ་གྱི་གྲོགས་རམ་སྨོ་ལགས། ད་ང་བཅས་ར་ཨ་ནི་མེ་ཤིན་ཉོ་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ང་བཅས་ར་ཐོན་ཁུངས་ཡང་མིན་ནུག་སྨོ་ལགས། ཨ་ནི་འབད་ནི་མེ་ཤིན་གྱི་གྲོགས་རམ་ཅིག་འབད་འབད་བ་ཅིན་ང་བཅས་ར་ཚོང་ལཱ་ང་བཅས་ར་གིས་འགོ་བཙུགས་ནི་གི་ང་ར་གི་བསམ་འཆར་ད་ཨ་ནི་སྦེ་ཡོད་ལགས། ཧེ་མ་ང་ཌེ་ཡིང་ནང་ལཱ་འབད་དེ་ཡོད་ལགས། ཏེ་ད་ཌེ་ཡིང་ནང་འདི་ཀོ་ལོསི་རྐྱབ་སྦེ་འབདཝ་ད་ཏེ་ང་ར་ཚེམ་གྱི་སྦྱོང་བརྡར་ཅིག་ཏེ་རྒྱལཔོ་གི་ཁ་ཐུག་ལས་གནང་སྦེ་འབདཝ་ད་ཏེ་ད་ལྟོ་ཚེམ་གྱི་སྦྱོང་བརྡར་ཅིག་འབད་དོ་ལགས། ཏེ་ཚེམ་གྱི་སྦྱོང་བརྡར་འདི་འབད་འབད་ཏེ་ཤུལ་མ་ཏེ་འབད་ཚུགས་པ་ཅིན་ཚེམ་ཁང་ཅིག་བཙུགས་སྦེ་སྡོད་ནི་གི་མནོ་བསམ་ཡོད་ལགས། ཏེ་འབད་མ་ཚུགས་པ་ཅིན་རོགས་ཀྱི་ཚེམ་ཁང་ནང་ལུ་ཕར་ལཱ་འབད་འབད་སྡོད་ནི་གི་མནོ་བསམ་ཡོད་ལགས། འབྲི་ལྷག་རྐྱངམ་ཅིག་གིས་མི་བཏུབ་པས་པ་ལགས། ད་ཨ་ནི་ཚུ་ཡང་ཏེ་རིག་རྩལ་ཅིག་མས་ལགས། ཨ་ནི་འབད་ནི་འདི་གིས་ཏེ་རང་གིས་ལྷབ་བཞག་པ་ཅིན་ཁེབ་ས་ཅིག་འོང་ནི་མས་མནོ་སྟེ། ད་ཨ་ནི་བཟུམ་ལྷབ་ནི་གི་གོ་སྐབས་ཐོབ་སྟེ་དཔའ་གནམ་མེད་ས་མེད་ར་སྦོམ་སྦེ་ར་སྐྱེས་ཡི་ཟེར་ཞུ་དོ་ལགས། ང་ར་འབད་བ་ཅིན་ཤིང་ཚོན་གྱི་ནང་བཅའ་མར་གཏོགས་ཏེ་ཡི་ཟེར་ཞུ་དོ་ལགས། ག་དེ་སྦེ་སླབ་པ་ཅིན་ཏེ་ཨ་ཙི་ཅིག་ཨ་ནི་འདི་འགྱོ་བ་སྦྱང་བ་ཚུད་ནི་བཟུམ་ཅིག་མཐོང་། ཏེ་ཨ་ཙི་ཤུལ་ལས་མ་འོངས་པ་ནང་ཁེབ་ས་ཅིག་འོང་ནི་སྦེ་ཨ་ནི་སྦེ་མཐོང་ཡི་ལགས། ཏེ་ནཱ་ལས་སྦྱང་བ་འབད་ཞིནམ་ལས་ཏེ་ཡུདཔ་ཅིག་ཟླ་ངོ་གསུམ་དེ་ཅིག་གི་རིང་སྦྱང་བ་འབད་ཞིནམ་ལས་ཏེ་མ་པ་འཆར་གཞི་ཟེར་འདི་དང་འདི་ཟེརཝ་ཅིག་ག་ནི་ཡང་མེད་ལགས། ཨིན་རུང་ཡང་ཏེ་རང་གི་གདོང་ཁར་ཚུད་པའི་གི་ད་དེ་བཟུམ་བཏང་ནི་གི་གོ་སྐབས་རེ་ཐོབ་པ་ཅིན་ཏེ་ཐོགས་པ་མེད་པ་སྦེ་བཏང་ཚུགས་ནི་གི་གོ་སྐབས་ཅིག་འོང་ནི་མས་ཟེར་ཨ་ནི་ཨ་ནེམ་ཅིག་ལགས། ང་བཅས་ར་གི་ཏེ་ལ་ཡུལ་ལྷན་ཁག་འཕྲུལ་རིག་ཤེས་ཡོན་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་གྱི་ཐོག་ལུ་འབད་ཞིནམ་ལས་ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་STP ཟེར་མ་པ་ཨིང་སྐད་ནང་འབད་བ་ཅིན་ཏེ་རྫོང་ཁ་ནང་འབད་བ་ཅིན་ང་བཅས་ར་གི་ཏེ་རིག་རྩལ་གོང་འཕེལ་གྱི་ཏེ་འཆར་གཞི་ལས་རིམ་ཟེར་དེ་སྦེ་ཨིན་པས། ཏེ་ཨ་ནི་འབདཝ་ད་ཨ་ནི་ང་བཅས་ད་ལྟོ་ང་བཅས་རྒྱལ་ཁབ་ཏེ་མཐའ་དབུས་མེད་པར་ག་ཏེ་ལུ་ཡང་ཏེ་ཨ་ནི་STP གི་འདི་ཏེ་དར་སྤེལ་ཁང་དང་འཕྲུལ་རིག་ཤེས་ཡོན་ལས་ཁུངས་ནང་ལུ་ཕར་འགོ་འདྲེན་ཐོག་ལུ་སྦེ་ཏེ་ཕུལ་ཏེ་ཡོད། ཏེ་ཨིན་མི་ནང་ལས་ད་ལྟོ་ང་བཅས་ནཱ་བཟོ་རིག་13པའི་ཁང་ནང་ལུ་འབད་བ་ཅིན་ཏེ་ཨ་ནི་ང་བཅས་ཀྱི་STP འདི་ཏེ་ད་གནམ་མེད་ས་མེད་ཏེ་ནཱ་ལུ་ང་བཅས་ཀྱི་ནཱ་ང་བཅས་ཀྱི་བཟོ་རིག་13པའི་ཁང་ཁ་ཐུག་ལས་འབད་བ་ཅིན་ཏེ་STP འདི་ད་ལྟོ་ང་བཅས་ཀྱི་ཏེ་སྡེ་ཚན་ལྔ་ནང་ལུ་ཏེ་ཕུལ་ཏེ་སྦྱོང་བརྡར་ཕུལ་ཏེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྡེ་ཚན་ལྔ་འདི་འབད་བ་ཅིན་ཏེ་གཅིག་ང་བཅས་ལྷ་བྲིས་སྡེ་ཚན་ནང་ལུ་ཏེ་STP གིས་ཕུལ་དོ། ཏེ་པ་ཏྲ་ནང་ཕུལ་དོ། བཙེམ་བཟོ་ནང་ལུ་ཕུལ་དོ། ཏེ་འཐག་བཟོ་ཏེ་གཅིག་ང་བཅས་སྤྲོས་བཟོ་འབདཝ་ད་ད་ལྟོ་ང་བཅས་ཀྱི་STP འདི་སྡེ་ཚན་ལྔ་གི་ཐོག་ལུ་སྦེ་ཏེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་དེ་ང་བཅས་ཀྱི་བསམ་འཆར་འདྲ་མིན་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། མ་པ་ཐད་ཀར་དུ་དེ་གི་བརྒྱ་ཆ་ལས་100སྦེ་ཏེ་ཕན་ཐོགས་ཚུགས་ག་ཟེར་བ་ཅིན་ཏེ་ང་གིས་ཞུ་མི་ཤེས་པས། ཨིན་རུང་ད་མང་ཆེ་བ་གིས་ཏེ་ང་བཅས་ར་ཨ་ནི་སྦེ་བསམ་འཆར་ཉན་ད་ང་བཅས་ར་འགོ་འདྲེན་འཐབ་ང་བཅས་ར་སློབ་ཁང་རེ་རེ་བཞིན་དུ་ནང་ལུ་ཏེ་ཁོང་ཨ་ནི་STP ནང་བཅའ་མར་གཏོགས་མི་ཆ་ཁྱབ་ལུ་ཏེ་བསམ་འཆར་ཉན་འབདཝ་ད་ཁོང་ཁ་ཐུག་ལས་ད་ཨ་ནི་འདི་ད་རེས་ཏེ་གནམ་མེད་ས་མེད་གནས་སྐབས་ཐབས་ཤེས་རིག་པ་ཏེ་སྲིད་བྱུས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཁོང་ག་ར་ཏེ་ཨ་ནི་བཅའ་མར་གཏོགས་མི་ཆ་ཁྱབ་གནམ་མེད་ས་མེད་ཏེ་སེམས་དགའ་སྟེ་འདུག་ཟེར། ཨིན་རུང་ཏེ་ད་ལྟོ་ལས་ཕར་གྱི་ཁོང་ལུ་ཕན་ཐོགས་བྱུང་ཚུགས་ནི་མི་ཚུགས་ནི་འདི་ད་གཙོ་བོ་ར་ད་རང་སོའི་གི་སྤྲོ་བ་རང་སོའི་གི་དང་འདོད་ལུ་རག་ལས་ནི་མས་པ་ལགས། དེ་ནི་འབདཝ་ད་ཏེ་ད་བརྒྱ་ཆ་ལས་100ཕན་ཐོགས་ཚུགས་ཟེར་སླབ་མི་ཚུགས། ཨིན་རུང་ཏེ་ད་70ལྷགཔ་འདི་ཏེ་ཕན་ཐོགས་ཚུགས་འོང་ཟེར་ཁོང་ར་གི་བསམ་འཆར་འདི་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། རིག་རྩལ་གོང་འཕེལ་འཆར་གཞི་གཞན་མི་ཅིག་འདི་ཐིམ་ཕུག་བཟོ་རིག་སྦྱོང་བརྡར་སྤེལ་ཁང་ནང་ཟླ་ངོ་དྲུག་གི་དོན་ལུ་ད་རེས་གློག་འཕྲུལ་གྱི་སྦྱོང་བརྡར་ཅིག་འབད་བའི་བསྒང་ཡོད་མི་འདི་ཨིན་པས། ད་ལྟོ་གི་སྦྱོང་བརྡར་འབད་བ་ཅིན་ང་བཅས་ཨེར་ཀོན་ཌི་ཤཱན་ཨེནཌ་རི་ཕི་ཇི་རེ་ཤཱན་ཟེར་སླབ་འོང་ལགས། ད་ཨ་ནཱ་མ་པ་འདི་ཐོ་ཀི་འདི་ཨ་ལོ་30གི་ཐོ་ཀི་འབད་ནུག། ཏེ་ནཱ་འོངམ་ད་འདི་ཨ་ལོ་མི་ཨ་ལོ་16གི་ནང་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་གི་སྦྱོང་བརྡར་འདི་ད་ང་བཅས་ཀྱི་STPREC གི་ཤོཊ་ཀོརསི་གི་སྦྱོང་བརྡར་ནང་ སྦྱོང་བརྡར་འདི་ཟླ་ངོ་འབད་བ་ཅིན་ཟླ་ངོ་དྲུག་གི་སྦྱོང་བརྡར་ཨིན་ཟེར་ཞུ་ནི་ཨིན། ཟླ་ངོ་དྲུག་གི་ནང་འཁོད་ནང་ཁོང་ཚུ་གིས་ག་ཅི་ར་ལྷབ་ཚུགས་ཟེར་བ་ཅིན་ད་དང་པར་དུ་ཕོན་ཌ་མེན་ཊལ་བེ་སིཀ་ཨེ་ལེག་ཊི་སི་ཊི་དེ་ལས་མེ་ཀེ་ནི་ཀལ་གྱི་དེ་ལས་རི་ཕི་ཇི་རེ་ཤཱན་གྱི་ཕོན་ཌ་མེན་ཊལ་ཨིན། ཏེ་ད་ཨ་ནི་ནང་ན་ལས་མང་ཤོས་ར་ང་བཅས་ཀྱིས་རི་ཕི་ཇི་རེ་ཤཱན་དང་ཨེར་ཀོན་ཌི་ཤཱན་གྱི་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ག་ཅི་ག་ཅི་ར་ལྷབ་ནི་གི་གོ་སྐབས་འདུག་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་ཁྱེག་སྒྲོམ་ཕི་རིཇ་ཟེརཝ་མས། ཏེ་ཁྱེག་སྒྲོམ་དང་ཏེ་ཨེར་ཀོན་ཌི་ཤ་ནར་འདི་ཚུ་བཅོ་ཁ་རྐྱབ་ནི་དེ་ལས་གསརཔ་བཙུགས་ནི་འདི་ཚུ་གི་སྐོར་ལས་ཏེ་ཡོན་ཏན་འདྲ་མ་འདྲཝ་ག་ར་ཐོབ་པས་ཟེར་ཞུ་ནི་ལགས། ད་ང་ར་ནཱ་སྦྱོང་བརྡར་འདི་མཇུག་བསྡུ་ཅི། ཏེ་ང་ར་གི་ཁྱད་ཆོས་འདི་ཏེ་སོ་ནམ་གྱི་ནང་འབད་ནི་འདི་གིས་ཏེ་ང་བཅས་ར་སོ་ནམ་གྱི་ལཱ་འབདཝ་ད་ལུ་ད་ང་བཅས་ར་གི་ཨིང་སྐད་ནང་ལས་ཞུ་བ་ཅིན་ད་ཨར་ཊི་ཕི་ཤལ་ནི་ཨེཊ་མོསི་ཕི་ཡར་ཟེར་སླབ་མས། ཨར་ཊི་ཕི་ཤལ་ཨེཊ་མོསི་ཕི་ཡར་བཟོ་ནི་གི་གོ་སྐབས་ཅིག་ཡང་འདུག་ཟེར་མནོ་སྟེ་གིས་སྦེ་ང་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་རེས་ནཱ་སྦྱོང་བརྡར་ནང་མ་འོངམ་གི་ཧེ་མ་གཡུས་ཁར་ཕམ་དང་གཅིག་ཁར་དེ་སྦེ་ར་སྡོད་ཡི་ལགས། སྦྱོང་བརྡར་འགོ་བཙུགས་སྦེ་ང་བཅས་བདུན་ཕྲག་གཉིས་ཙམ་ཅིག་འགྱོ་ཡི་ལགས། ཏེ་ཁ་ཙ་ཁ་ཉིནམ་མ་པ་ཨ་ནི་ཨོན་ལའིན་གུ་གཱལ་ཀི་ལཱསི་ནང་ཟླཝ་གཉིས་ཨ་ནི་བལྟ་ཡི་ལགས། ཏེ་བདུན་ཕྲག་གཉིས་བརྒལ་མ་འགྱོ། གནམ་མེད་ས་མེད་སྤྲོ་བ་འདུག་ལགས། ལྷན་ཁག་གིས་འབྲུག་མི་ན་གཞོན་ཚུ་གི་རྒྱུད་ལུ་རིག་རྩལ་དང་ལྕོགས་གྲུབ་གོང་འཕེལ་གཏང་ཐབས་ལུ་འབྲེལ་བ་ཡོད་མི་དང་སྤུས་ཚད་ལྡན་པའི་རིག་རྩལ་སྤྲོད་ནི་དམིགས་གཏད་བསྐྱེད་དེ་རིག་རྩལ་སྦྱོང་བརྡར་ཚུ་འཇམ་ཏོག་ཏོ་སྦེ་ཐོབ་ཚུགསཔ་བཟོ་སྟེ་ཡོད་རུང་གོ་སྐབས་ལེན་མི་ཆེམ་ཅིག་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དེ་གུ་བཟོ་སྐྲུན་དང་འབྲེལ་བའི་སྦྱོང་ཚན་ཚུ་ལུ་དང་འདོད་དང་སྤྲོ་བ་བསྐྱེད་དེ་བཅའ་མར་གཏོགས་མི་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དཀའ་ངལ་ཟེར་རུང་འདི་ད་ལྟོ་ཚུན་ཚོད་ང་བཅས་ཀྱི་བཟོ་སྐྲུན་གྱི་ནང་འདི་ཨིན་ལགས། དཀའ་ངལ་འདི་ལགས། ག་ཅི་ཅིག་བཟོ་སྐྲུན་གྱི་ནང་འདི་ང་བཅས་ན་གཞོན་འདི་ཚུ་གིས་མངམ་གིས་ར་ཁོང་ཨ་ནི་སྤྲོ་བ་ལེན་མི་བཏུབ་པས་ལགས། ཏེ་སྤྲོ་བ་མ་ལེན་མི་འདི་ཡང་ཏེ་མངམ་གིས་ར་ཏེ་ག་ཅི་ལོ་ང་བཅས་ད་མ་ཨིང་སྐད་ནང་ལས་ཞུ་བ་ཅིན་ད་ཀོན་སི་ཊྲག་ཤཱན་སའིཊ་ཟེར་སླབ་མས་སྨོ་ལགས། ཨ་ནཱ་ལུ་ཁོང་གནམ་མེད་ས་མེད་ལཱ་ཤུགས་སྦོམ་བཏོན་དགོཔ་འདི་གིས་ཨ་ནི་གིས་མེད་ག་ཟེར་མནོཝ་མས། དེ་འབདཝ་ད་ཁོང་གིས་རོགས་ཐོབ་ཐང་དང་ཨ་ནི་ཚུ་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། བཟོ་སྐྲུན་གྱི་ལཱ་འདི་ནང་ལགས། ཏེ་དེ་རུང་ང་བཅས་ཀྱི་བཟོ་སྐྲུན་གྱི་ལཱ་ནང་འདི་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ཡང་ཁོང་ཐོབ་ཐང་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལུ་དཀའ་ངལ་འདི་ར་ད་བཟོ་སྐྲུན་ནང་ཨིན་ལགས། བཟོ་སྐྲུན་ནང་ང་བཅས་ཀྱིས་ཨ་ནི་རིག་རྩལ་གྱི་སྦྱོང་བརྡར་བྱིནམ་ད་ལུ་ཁོང་20 གི་ཙམ་ཅིག་ཁོང་གིས་བཅའ་མར་གཏོགས་མས་པ་ལགས། ཏེ་ད་ཨ་ནི་གི་དོན་ལས་ང་བཅས་ཀྱིས་ད་ལྟོ་གི་གནས་སྟངས་ནང་ཨིན་པ་ཅིན་འདི་ད་ཁོང་གི་དོན་ལས་ག་ཅི་ར་འབད་དོ་ཟེར་སླབ་པ་ཅིན་འདི་ང་བཅས་ཀྱིས་ད་ལྟོ་ཨིང་སྐད་ནང་ཞུ་བ་ཅིན་ད་ཨེཌ་ཝོ་ཀེ་སི་ཟེར་སྨོ་ལགས། ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་མངམ་ཕུལ་ནི་གི་དོན་ལས་ལགས། ཏེ་དེ་ལས་ང་བཅས་ཀྱིས་རྣམ་པ་སྣ་ཚོགས་སྦེ་ལགས། ང་བཅས་ཀྱིས་སྦྱོང་བརྡར་མ་འདྲཝ་མ་འདྲཝ་སྦེ་ཨ་ནི་ཧ་ལམ་ཅིག་ཕུལ་དོ་ཟེར་ཞུ་དོ་ལགས། ད་པྲོ་གརམ་དང་ཀོརསི་ཟེར་སླབ་མས་པ་ལགས། ཀོརསི་ནང་ཧ་ལམ་ཅིག་སྦྱོང་བརྡར་བྱིན་དོ། ཏེ་དེ་ཐོག་ཁ་ལས་ང་བཅས་ཀྱིས་ཁོང་གི་དོན་ལས་ད་མངམ་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་སྦྱོང་བརྡར་ནང་འཛུལ་ནི་གི་དོན་ལས་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཧ་ལམ་ཅིག་ག་ཏེ་རྫོང་ཁག་རྫོང་ཁག་ནང་འགྱོ་སྦེ་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་དེ་ལས་དེ་མ་ཚད་ཏེ་ང་བཅས་ཀྱི་གཡུས་སྒོ་ནང་ཡང་གྲོང་གསེབ་ཀྱི་རིག་རྩལ་གོང་འཕེལ་ཟེར་ཞུཝ་མས་པ་ལགས། ཨ་ནི་ཡང་ང་བཅས་ཀྱི་ན་གཞོན་དང་ང་བཅས་ཀྱི་ཕར་གཡུས་སྒོ་སྡོད་མི་གི་མི་སེར་འདི་ཚུ་ལུ་ང་བཅས་ཀྱིས་ཕུལ་དོ་ལགས། དེ་ཡང་ང་བཅས་ཀྱི་རྫོང་ཁག་ཆ་མཉམ་ལུ་ར་ད་ལྟོ་ཚུན་ཚོད་འདི་ང་བཅས་ཀྱི་རྫོང་ཁག་21 ནང་ལས་ང་བཅས་ཀྱི་རྫོང་ཁག་བདུན་དེ་ཅིག་ནང་ལུ་འདི་ཕུལ་ཡི་ལགས། ཏེ་ད་ང་བཅས་ཀྱིས་ཁྱབ་ཚུགས་པ་ཅིན་འདི་རྫོང་ཁག་21 ནང་ལུ་ར་པུ་ར་ང་བཅས་ཀྱི་ཨ་ནི་གྲོང་གསེབ་ཀྱི་ད་དེ་ལས་ང་བཅས་ར་གི་སི་ཀིལསི་ཌི་ཝེ་ལོབ་མེནཊ་པྲོ་གརམ་གྱི་སི་ཀི་ལིང་པྲོ་གརམ་འདི་བྱིན་ནི་སྦེ་ཨ་ནི་སྦེ་ང་བཅས་ཀྱིས་ད་ལྟོ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ཨ་ནི་འདི་གིས་ང་བཅས་ཀྱིས་ད་ལྟོ་ལ་ལུ་འདི་ང་བཅས་ཀྱིས་རིག་རྩལ་སྦྱོང་བརྡར་འདི་འབད་བའི་སྒང་ཨིན་ལགས། ད་ལྟོ་འཕྲོ་མཐུད་དེ་ར་འབད་བའི་སྒང་ཨིན། ཏེ་ལ་ལུ་འདི་ད་ལྟོ་ང་བཅས་ཀྱིས་འཆར་གཞི་ནང་བཙུགས་ཏེ་ཡོད་ལགས་འབད་ནི་སྦེ་ལགས། ད་རེས་རྒྱལ་ཁབ་ཀྱི་གནས་སྟངས་ནང་དང་པ་ཅིག་ལཱ་གཡོག་མེད་པའི་དཀའ་ངལ་སྦོམ་སྦེ་ཐོན་དོ་ཡོདཔ་ད་ཕྱོགས་གཅིག་གི་ཁ་ཐུག་ལས་ཞབས་ཏོག་དང་བཟོ་སྐྲུན་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཡོད་དེ་འབད་རུང་འབྲེལ་ཡོད་ལས་སྡེ་ཚུ་ནང་དགོས་མཁོ་ཡོད་པའི་རིག་རྩལ་འདི་ལཱ་གཡོག་འཚོལ་མི་ཚུ་ལུ་མེདཔ་ལས་བརྟེན་ལཱ་གཡོག་སྤྲོད་མི་དང་འཚོལ་མི་གཉིས་ཀྱི་བར་ན་དགོས་མཁོ་དང་རེ་འདུན་གཉིས་རྟགས་མ་མཐུན་པའི་གནད་དོན་འདི་ཐོན་ཏེ་ར་ཡོདཔ་ཨིན། ང་བཅས་ཀྱིས་སྦྱོང་བརྡར་འདི་འགོ་བཙུགས་པའི་ད་ལོ་ག་ཅི་ཟླཝ་དྲུག་དེ་ཅིག་ཡར་སོ་ཡི་སྨོ་ལགས། ད་ཟླཝ་དྲུག་གི་ནང་འཁོད་ནང་འདི་ད་ཨ་ལུ་འདི་ཚུ་གིས་སྦྱོང་བརྡར་ཐོབ་མི་དང་དེ་ལས་མར་ག་ཅི་ལོ་ང་བཅས་ཀྱི་ད་མར་ཀེཊ་ནང་ཡོད་ཀྱི་ད་ལཱ་གོ་སྐབས་འདི་ཚུ་ཡོད་པ་ཅིན་འདི་ཏེ་ལ་ལུ་འདི་འདི་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་ད་སྦྱོང་བརྡར་འདི་ཨིན་མས་པ་ལགས། ང་བཅས་ཀྱི་རིག་རྩལ་གྱི་ཏེ་ཁོང་གི་ཨ་ནི་སི་ཀིལསི་ཨ་ནི་ར་ཡོད་པ་ཅིན་འདི་ལཱ་མ་ཐོབ་ཀྱི་འདི་དཀའ་ངལ་མི་འོང་ཟེར་མནོཝ་མས་ལགས། ང་གིས་ཨིན་པ་ཅིན་འདི་ཁོང་ར་གི་སི་ཀིལསི་ར་ཡོད་པ་ཅིན་འདི་ལགས། ད་སི་ཀིལསི་མེད་དེ་ཨ་ནི་སྦེ་ཨ་ནི་ཡོན་ཏན་ཅིག་ཡོད་རུང་ཏེ་སི་ཀིལསི་མེད་པ་ཅིན་འདི་ལཱ་ཐོབ་པར་ལཱ་ཁག་འདུག་པ་ལགས། ག་ཏེ་འགྱོ་རུང་ར་ད་སི་ཀིལསི་ཨིན་མས་པ་ལགས། ཏེ་རིག་རྩལ་འདི་མེད་པ་ཅིན་འདི་ལཱ་ཐོབ་ད་ཡང་ལཱ་ཁག་འདུག་ལགས། ཁྱོད་ཡོན་ཏན་ག་ཅི་ད་རུང་ར་རང་གི་རིག་རྩལ་ཅིག་མེད་པ་ཅིན་ལཱ་ཁག་འདུག་པ་ལགས། ཏེ་ཨ་ནི་རིག་རྩལ་འདི་ཡོད་པ་ཅིན་འདི་ཏེ་ང་གི་བསམ་འཆར་ནང་ལས་ཨིན་པ་ཅིན་འདི་ག་ཏེ་འགྱོ་རུང་འདི་ནཱ་འབྲུག་རྒྱལ་ཁབ་མ་ཚད་ག་ཏེ་འགྱོ་རུང་ར་ཁོང་ར་འདི་ལཱ་ཐོབ་ནི་གི་འདི་དཀའ་ངལ་འདི་མི་འོང་ཟེར་མནོཝ་མས་ལགས། ད་ན་གཞོན་འདི་ཚུ་མངམ་ར་ད་དཔེ་ཆ་ལ་ལུ་མཐར་མ་སྐྱེལ་སེམས་སྐྱོ་སྡོད་མི་འདི་ཚུ་ཏེ་དེ་ལས་ལ་ལུ་ཀོ་ལེཇ་མ་ཐོབ་ཧ་ལམ་ཅིག་འདུག་ལགས། ཏེ་ཨ་ནི་འདི་ཚུ་འདི་ང་བཅས་ཀྱི་ནཱ་ལག་ལེན་ལྷན་ཁག་ལས་ང་བཅས་ཀྱི་རིག་རྩལ་གྱི་སྦྱོང་བརྡར་འདི་རྣམ་པ་སྣ་ཚོགས་སྦེ་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གོ་སྐབས་འདི་ལེན་ཟེར་ཞུ་ནི་ཨིན་ལགས། རིག་རྩལ་གྱི་སྦྱོང་བརྡར་འདི་འབད་གནང་ཟེར་གོ་སྐབས་ལེན་གནང་། ཏེ་དེ་ལས་ང་བཅས་ཀྱི་ཨ་ནི་གོ་སྐབས་ཨ་ནི་རིག་རྩལ་གྱི་ང་བཅས་ཀྱི་ཨ་ནའུནསི་མེནཊ་ག་ཅི་འབད་རུང་ར་ང་བཅས་MOLHR གི་ཕེསི་བུཀ་དང་ཝེབ་འདི་ཚུ་ནང་ལུ་ཊེ་ལི་གརམ་ཝི་ཅེཊ་པུ་ར་ཡོད་ལགས། ཏེ་ཨ་ནཱ་ལུ་ཁོང་ར་གིས་ རྒྱལ་ཁབ་ཕྱི་ནང་གཉིས་ཀྱི་སློབ་སྟོན་མཁས་མཆོག་ཚུ་བཙུགས་ཏེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ལས་སྤྱིར་འབྲུག་མི་ཚུ་དང་ལྷག་པར་དུ་ན་གཞོན་ལཱ་གཡོག་མེད་མི་ཚུ་གིས་རང་སོའི་མི་ཚེ་འཚོ་སྐྱོང་གི་དོན་ལུ་འཕྲལ་ཕུགས་གཉིས་ལུ་མཁོ་བའི་རིག་རྩལ་གྱི་ལས་རིམ་ཚུ་ནང་བཅའ་མར་གཏོགས་ཏེ་རྒྱལ་ཁམས་ཀྱི་སྲིད་བྱུས་རང་མགོ་རང་འདྲོངས་ཀྱི་གཞི་རྩ་ལུ་བརྩོན་གེ་ཟེར་ཞུ་ནི། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་བརྒྱད་པའི་ཚེས་4ལས་11སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་175000548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPRདང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་ཨེཕ་རི་ཀཱན་ཀེཊ་ཕིཤ་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་ཨེཕ་རི་ཀཱན་ཀེཊ་ཕིཤ་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་ དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་དགུ་པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་གོང་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་ཀེ་ཝི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སར། ཨ་ནཱ་གིས་བཀོ་བཞག་ནུག་ལགས། ཨ་མི་འདི་ལོག་སྤྲོད་པར་འོང་ནི། ངེ་འདི་ག་ནི་མ་བཀོ་བས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་སར་ཨེམ་ཅིག་ར་ཨིན་ཏེ། ང་ཆང་གི་གོ་ས་འོང་ན་བསམ་མི་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇི་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་འདི་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543་ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654་གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962་དང་72། དེ་ལས་སྤྱི་ལོ་1974་ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་ཞུ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་མི་ཚུ་གིས་གློག་མེ་ཐབ་ལག་ལེན་འཐབ་མི་འདི་གིས་གཙང་སྦྲ་དང་ལྡན་པའི་ནུས་ཤུགས་ཡར་དྲག་གཏང་ནི་ནང་ཕན་ཐོགས་བྱུང་དོ་ཡོདཔ་ཨིན་མས། ཐིམ་ཕུག་གསར་པའི་ཐང་ལུ་ཨོ་ལ་ཚལ་གྱི་ཚན་རིག་བརྟག་དཔྱད་ཁང་ཅིག་སྒོ་འབྱེད་འབད་དེ་ཡོདཔ་ལས་མི་ཚུ་གིས་ཨོ་ལ་ཚལ་གྱི་སོན་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། འབྲུག་གི་རྒྱལ་ཡོངས་ཀྱི་ཁྱིམ་ལཱ་འདི་ད་ལས་ཕར་བཀྲ་ཤིས་སྒང་ལུ་ཡང་མཐོང་ཚུགས་ནི་ཨིནམ་ལས་ལྟ་བཤལཔ་ཡར་དྲག་གཏང་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཐབ་ཤིང་ལས་འགོ་བཙུགས་ཏེ་མེ་རླུང་ཇ་རྫི་དང་གློག་མེ་ཐབ་ལག་ལེན་འཐབ་མི་ཚུ་བརྩིས་ཏེ་ནུས་ཤུགས་སྤྱོད་ཐངས་ཀྱི་ཐད་ཁར་འགྱུར་བ་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་ད་རེས་གྲོང་གསེབ་ཀྱི་ས་གོ་ལ་ལུ་ཅིག་ནང་ལུ་ཏེ་ཐབ་ཤིང་ལག་ལེན་འཐབ་སྟེ་ར་ཡོདཔ་ཨིན་རུང་མང་ཤོས་ཅིག་གིས་ར་གློག་མེ་ཐབ་ཚུ་ལག་ལེན་འཐབ་ནི་འགོ་བཙུགས་ཏེ་འདུག། ཏེ་མི་མང་ཤོས་ཅིག་གིས་ར་གློག་མེ་ཐབ་ལག་ལེན་འཐབ་མི་འདི་གིས་རྒྱལ་ཁབ་ཀྱི་གཙང་སྦྲ་དང་ལྡན་པའི་ནུས་ཤུགས་ཡར་དྲག་གཏང་ནི་གི་བརྩོན་ཤུགས་བསྐྱེད་མི་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། གློག་མེ་ཐབ་ལག་ལེན་འཐབ་མི་ཚུ་གི་གྲས་ལས་གཅིག་སྐྱེས་ལོ་73ལང་མི་དཀོན་མཆོག་སྒྲོལམ་ཨིནམ་ད་ད་རེས་མོ་ར་ཐིམ་ཕུག་ལུ་སྡོདཔ་ཨིན་མས། ཏེ་ཧཱ་ལས་ཨིན་མི་དཀོན་མཆོག་གིས་གློག་མེ་ཐབ་འདི་ཡང་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་ནུག། མོ་གིས་སླབ་མི་ནང་གློག་མེ་ཐབ་ལག་ལེན་འཐབ་ནི་འདི་སྟབས་བདེ་ཏོག་ཏོ་ཡོད་པའི་ཁར་མོ་རའི་འཕྲོད་བསྟེན་ལུ་ཡང་ཉེན་སྲུང་ལྡནམ་སྦེ་འདུག་ཟེར་བཤད་ཅི། ད་རུང་མོ་གིས་བཤད་མི་ནང་ཧེ་མ་མོ་རའི་བུ་གིས་ཟླ་རིམ་བཞིན་དུ་གོང་ཚད་མཐོ་སུ་སྦེ་སྤྲོད་དེ་མེ་རླུང་ཇ་རྫི་ཚུ་གསོ་ནི་ཡོད་ཟེར་ཨིན་མས། ཏེ་ཉེ་སི་འདི་ཏེ་ང་བཅས་གནམ་མེད་ས་མེད་ལག་ལེན་འཐབ་དགོ་མི་ནུག་ལགས། རླུང་ཅིག་ཚར་གཅིག་བླུག་ཁ་བཞིན་ཏེ་ཅིག་ཉིནམ་དོ་ལོ་གཅིག་ཐུབ་པས་ལགས། ནཱ་འབད་མི་ལྟོ་འབད་ག་ཡི་འབད་མི་ང་འབད་ཞིནམ་ལས་ཏེ་ང་ལས་འདི་ལག་ལེན་འཐབ་བཏུབ་མས་ལགས། ལོ་མི་འདི་ར་རྒྱལ་སྲིད་འབད་བ་ཅིན་ང་བཅས་ཀྱིས་མེ་བཏེག་མ་ཤེས། རེ་མེ་བཏེག་ཅ་གོ་ཏེ་ག་འབད་རུང་འདི་ནི་གནམ་མེད་ས་མེད་ཉེན་ཁ་འདུག་ལགས། ཏེ་རོགས་རྒྱལ་སྲིད་ཐ་མ་ནེམ་འབད་རོགས་ཤི་ཉེན་ཁ་འདུག། ཏེ་ཨ་ནི་འབད་བ་ཅིན་ཏེ་རོགས་ཡང་མེ་བཏེག་ཅིག་ཨ་ནི་གི་སྟབས་བདེ་ལགས་ཡོད་ཐབས་ཏུ། རྒྱལ་ཁབ་ནང་གློག་མེ་ཐབ་བཀྲམ་སྤེལ་བ་གཙོ་བོ་ཅིག་ཨིན་མི་འབྲུག་གཱར་ཌེན་ཧོམ་ཨེ་པ་ལའི་ཨེན་སེས་ཟེར་མི་ལས་སྡེ་གིས་གློག་མེ་ཐབ་བཀྲམ་ནི་གི་གནས་སྐབས་འདི་སྤྱི་ལོ་2018ལུ་འགོ་བཙུགས་ནུག། ཏེ་ལས་སྡེ་འདི་གིས་ལོ་ལྔ་གི་ནང་འཁོད་རྒྱལ་ཁབ་ནང་ལུ་གློག་མེ་ཐབ་30000ལྷགཔ་ཅིག་བཀྲམ་ནུག། འགོ་ཐོག་ལུ་གློག་མེ་ཐབ་ཀྱི་སྐོར་ལས་གོ་བརྡ་མེད་མི་ལུ་བརྟེན་ལས་སྡེ་འདི་གིས་ལོ་རེ་ནང་གློག་མེ་ཐབ་3000དེ་རེ་ལས་བརྒལ་བཙོང་མ་ཚུགས་པར་འདུག། ཨིན་རུང་ད་རེས་ལོ་རེ་ནང་གློག་མེ་ཐབ་8000དེ་རེ་བཙོང་ཚུགས་དོ་ཡོདཔ་ཨིན་མས། སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོརཝ་མས། ག་ཅི་སླབ་པ་ཅིན་གཅིག་འདི་མི་གིས་ག་ར་གིས་ཧ་གོ་ཡི་སྨོ། ཏེ་གཅིག་འདི་ཨ་ནི་གི་ཨེཌ་ཝན་ཊེཇ་འདི་ཚུ་ག་ར་གིས་ཤེས་པས། ང་བཅས་ཀྱི་ LPG གེསི་སབ་སི་ཊི་ཊིའུཊ་འབདཝ་མས། དེ་ལས་པ་ལཱསི་ཀོསཊ་སེ་བིང་ཡང་འདུག། ཝན་ཊའིམ་ཨིན་བེསཊ་མེནཊ་རྐྱངམ་ཅིག་ཨིན་པས། ཨི་ལེཀ་ཊི་སི་ཊི་ཀོན་ཛམ་ཤཱན་གནམ་མེད་ས་མེད་ལེསི་ཡོད་ང་བཅས་འོད་ཀྱི་ཐབ་ནང་། ཏེ་ཨ་ནི་གི་བེ་ནི་ཕིཊསི་འདི་ཚུ་ཧ་གོ་ནི་འདི་གིས་མི་འདི་ཚུ་གིས་མངམ་ད་ཡུསི་འབདཝ་མས་ཟེར་མནོཝ་མས་ལགས། ནུས་ཤུགས་སླར་འབྱུང་ལས་ཁུངས་ཀྱིས་བཀོད་མི་ནང་ཐབ་ཤིང་དང་མེ་རླུང་འཇའ་ཟི་བཟུམ་སྦེ་གློག་མེ་ཐབ་འདི་གིས་ནག་རླུང་ཀར་བོན་འདི་མི་འཐོན་ཟེར་ཨིན་མས། དེ་མ་ཚད་གློག་མེ་ཐབ་འདི་ཡུན་བརྟན་གྱི་དོན་ལུ་ཡང་གདམ་ཁ་ལེགས་ཤོམ་ཅིག་ཨིན་ཟེར་བཤད་ཅི། The LPG is a fossil fuel. While it can be considered as a cleaner option compared to མེ་རླུང་འཇའ་ཟི་ལས་ནག་རླུང་ཀར་བོན་ཐོན་དོ་ཡོདཔ་མ་ཚད་བཀྲམ་སྤེལ་ཡང་ཚད་གཞི་ལས་བརྒལ་འབད་ནི་མེད། ཏེ་ང་བཅས་ཀྱིས་མེ་རླུང་འཇའ་ཟི་འདི་ལག་ལེན་འཐབ་སྟེ་ར་སྡོད་པ་ཅིན་ནམ་ཅིག་གི་ཚེ་འཇའ་ཟི་ཚུ་མ་ཐོབ་སྦེ་འགྱོ་འོང་། དེ་འབདཝ་ལས་གློག་མེ་ཐབ་ལག་ལེན་འཐབ་ནི་འདི་གདམ་ཁ་དྲག་ཤོས་ཅིག་སྦེ་མཐོངམ་མས། Switching to electric cook stove is a better option. ཏེ་ལས་ཁུངས་འདི་གིས་རྒྱལ་ཁབ་ནང་འཁོད་ལུ་མེ་རླུང་དང་ས་སྣུམ་ཚུ་ལུ་བརྟེན་ནི་ལས་མར་ཕབ་འབད་དགོ་པའི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་གནས་སྡུད་2021ཅན་མ་དང་འཁྲིལཝ་ད་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ས་ཡ་450ལྷགཔ་ཅིག་གནས་པའི་མེ་རླུང་འཇའ་ཟི་ཚུ་ནང་འདྲེན་འབད་དེ་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་ར་རྒྱ་གར་ལས་སྦེ་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ལོ་ལྟར་བཞིན་དུ་རྒྱལ་ཁབ་ནང་ཚད་པའི་ནད་གཞི་ཐོབ་མི་ཚུ་ལས་ཏེ་ལ་ལུ་ཅིག་ཕྱི་ཁ་ལས་འོང་མི་ཚུ་ཨིནམ་ད་ཕྱི་ལས་ནད་གཞི་འབག་འོང་མི་ཚུ་གིས་ཚད་པའི་ནད་གཞི་རྩ་མེད་བཏང་ནི་དང་བཀག་ནི་ནང་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན། ཏེ་དཀའ་ངལ་འདི་སེལ་ཐབས་ལུ་ཁ་ཙ་ཁ་ཉིནམ་ཅིག་ཁར་གསར་སྤང་ལུ་སྦེ་རྒྱ་འབྲུག་གཉིས་ཀྱི་བར་ན་ས་མཚམས་བདའ་སྟེ་ཚད་ནད་རྩ་མེད་བཏང་ནི་གི་སྐོར་ལས་ཞལ་འཛོམས་ཅིག་ཚོགས་ནུག། ན་ཧིང་ཚད་པའི་ནད་གཞི་ཐོབ་མི་23སྙན་ཞུ་འབད་ས་ལས་དགུ་རྐྱངམ་ཅིག་མི་སྡེ་ནང་ལས་ཐོབ་ནུག། ཏེ་དུས་ཅི་ད་ལྟོ་ཚུན་ཚོད་མི་སྡེ་ནང་ལས་ནད་གཞི་ཐོབ་མི་ཕུད་རྡོག་ཅིག་ཡང་མ་ཐོནམ་ཨིན་རུང་ཕྱི་ལས་འོང་མི་ནད་གཞི་ཐོབ་མི་གསུམ་ཡོདཔ་ཨིན་མས། ཞལ་འཛོམས་ཀྱི་སྐབས་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ཕྱི་ལས་ནད་གཞི་འབག་སྟེ་འོང་མི་ཚུ་གིས་འབདཝ་ད་འབྲུག་དང་རྒྱ་གར་གཉིས་ཆ་རའི་ནང་ཚད་པའི་ནད་གཞི་རྩ་མེད་བཏང་ནི་འདི་ཡུན་རིངམོ་འགོརཝ་མས་ཟེར་ཨིན་མས། The malaria elimination journey in both the countries has been bit slow. རྒྱལ་ཁབ་གཉིས་ཆ་རའི་ནང་ནད་གཞི་ཕྱི་ལས་འབག་འོང་མི་ཚུ་གིས་འབདཝ་ད་ནད་གཞི་རྩ་མེད་བཏང་ནི་ལུ་ཐོ་ཕོག་སྟེ་ཡོད། ཏེ་འབྲུག་ལུ་ཚད་ནད་བརྒྱ་ཆ་90དེ་ཅིག་ར་ས་མཚམས་བདའ་སྟེ་སྡོད་མི་ཚུ་ལུ་ཐོབ་ཨིན། དེ་གི་ནང་ལས་ནད་གཞི་ཐོབ་མི་བརྒྱ་ཆ་60ལྷགཔ་ཅིག་གསར་སྤང་ལས་ཐོནམ་ཨིན། ཧེ་མ་ཡང་ང་བཅས་ཀྱིས་ཞལ་འཛོམས་ཚུ་ཚོགས་ཡོདཔ་ཨིན་རུང་སྟབས་མ་བདེ་བའི་གནད་དོན་ཚུ་གིས་སྦེ་གྲུབ་འབྲས་ལེགས་ཤོམ་བཏོན་མ་ཚུགས། In the past, but we could not make significant move due to various challenges. ཞལ་འཛོམས་དེ་ནང་ས་མཚམས་བདའ་སྟེ་ཕར་དང་ཚུར་མཉམ་འབྲེལ་འབད་ནི་དང་ནད་གཞི་ཐོནམ་ད་དང་ལྟ་རྟོག་ཚུ་འབད་བའི་སྐབས་བརྡ་དོན་བརྗེ་སོར་འབད་ནི་གི་སྐོར་ལས་བསྟུན་གྲོས་འབད་ནུག། ཏེ་ས་མཚམས་བདའ་སྟེ་ཕར་དང་ཚུར་མཉམ་འབྲེལ་འབད་མི་དེ་གིས་ཚད་ནད་ཀྱིས་མ་དོ་བར་ནད་གཞི་གཞན་ཌེང་གི་ཚུ་ཡང་རྩ་མེད་བཏང་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ནད་ཡམས་ཐོན་མི་ལས་ཚུར་སྤ་རོ་ནག་ཇག་རྒེད་འོག་གླིང་བཞི་སྤྱི་འོག་གི་ཞིང་ལཱ་འབད་མི་ཚུ་ལུ་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་དཀའ་ངལ་ཐོན་ཏེ་འདུག། ཏེ་ད་རེས་ཁོང་ཆ་ཁྱབ་ཀྱིས་ཚོད་བསྲེ་ཚུ་ཚོང་འབྲེལ་འཐབ་མ་ཚུགས་ནི་དེ་གིས་ནོར་ཚུ་ལུ་བྱིན་དོ་ཡོདཔ་ཨིན་མས། གླིང་བཞི་ལས་སྐྱེས་ལོ་60ལང་མི་སྣ་རིམ་གྱིས་ས་གཞི་ཨེ་ཀར་4 ནང་ལུ་འདབ་མ་ཀོ་པི་དང་ལ་ཕུག་དམརཔོ་དེ་ལས་ལ་ཕུག་དང་ཀེ་བ་ཚུ་བཙུགས་ནུག། ཨིན་རུང་མུ་གེ་ཐོན་སྐྱེད་ཨ་ཙི་ཅིག་རྐྱངམ་ཅིག་བཙོང་ཚུགསཔ་ལས་འོང་འབབ་དངུལ་ཀྲམ་སྟོང་ཕྲག་དག་པ་ཅིག་ལས་བརྒལ་ཏེ་མ་ཐོབ་པས། ཏེ་མུ་གེ་ལོ་དག་པ་ཅིག་གི་ཧེ་མ་འབད་བ་ཅིན་ཐོན་སྐྱེད་ཚུ་ཕུན་ཚོགས་གླིང་ལུ་འབག་སྟེ་རྒྱ་གར་གྱི་ཚོང་པ་ཚུ་ལུ་བཙོང་དོ་ཡོདཔ་ལས་འོང་འབབ་དངུལ་ཀྲམ་འབུམ་2ལྷགཔ་རེ་བཟོ་ཚུགས་ནུག། ཨིན་རུང་ད་རེས་ཚོད་བསྲེ་ཚུ་བཙོང་མི་ཚུགས་དོ་ཡོདཔ་ལས་ནོར་ཚུ་ལུ་ཆག་སྦེ་བྱིན་དོ་ཡོདཔ་ཨིན་མས། ཀོ་པི་དང་ལ་ཕུག་བཙོང་མ་ཚུགས་པས་ལགས། ཕར་ཐིམ་ཕུག་ཏེ་ཉོ་མི་རུང་གནམ་མེད་ས་མེད་མང་སྦེ་འོང་མི་གོ་ལས་ཏེ་ཕར་བཙོང་མི་ཚུགས། ཉོ་མི་ཆེ་ཆེ་གི་མིན་ནུག། ཏེ་བཙོང་མ་ཚུགས། ཏེ་ནཱ་ནོར་བྱིན་མི་ལགས། ཏེ་ལ་ཕུག་ཡང་ནཱ་འབད་ནོར་ལུ་བླུག་བྱིན། ཏེ་ཀོ་པི་ཕར་བུམོ་ནི་དེ་ཚེ་ཨ་ཕ་ལས་སྒོ་ར་ལྔ་ལས་སྤོག་སྤོག་སོང་སོང་མི་འདི་བཙོང་མ་ཚུགས། ལོག་འབག་འོང་དོ་ཟེར། ཕར་ལས་རུང་300 400་ཏེ་ཉི་མ་300ཉིནམ་ཅིག་སྦེ་ནཱ་འབག་ག་རི། ཨ་ཕ་ལས་རྡོ་ཁ་ལས་ལམ་ཅོ་ཅོ་ཨ་ནི་ནང་གནམ་མེད་ས་མེད་ཕར་ཏེ་དེ་གིས་ཏི་རུ་300 400སྦེ་གནང་ཟེར་སླབ་མས་ལགས། ཕར་བཙོང་མ་ཚུགས་པའི་སྒོ་ལས་རུང་ཨ་ནི་སླབ་མས་ལགས། དེ་བཟུམ་གྱི་དཀའ་ངལ་ཐོན་མི་འདི་མོ་རྐྱངམ་ཅིག་མེན་པས། ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་ན་གཞོན་ཚུ་གིས་སྦེ་ཚོང་ལཱ་རྐྱབ་སྟེ་གིས་སྦེ་སྡོད་ཡི་པ་ལགས། ནཱ་ལུ་ཀེ་བ་འདི་ཚུ་ནཱ་ལས་ཉོ་འབག་གིས་སྦེ་མར་བསྐྱལ་དོ་ལགས། ད་མར་ཉོ་བསྐྱལ་མི་མེད་པ་ལས་བརྟེན་ཏེ་གིས་སྦེ་ག་དེ་སྦེ་ཨིན་ན་ཟེར་ང་བཅས་ཚ་གྱང་ཕོག་སྟེ་གིས་སྦེ་དྲིཝ་ད། ཏེ་དེ་ལས་མར་གྱི་བཀག་ཉར་ཚུ་གིས་སླབ་མས་ལོ་ལགས། ད་ང་བཅས་FCB ལས་ཉོ་ནི་ཨིན། ཕྱག་ལས་མི་ཉོ་ཟེར། FCB ལས་འབད་ཕྱག་ལས་གོང་འབད་མི་ཚུགས་པས། FCB ལས་འབད་བ་ཅིན་གོང་ཆུང་ཀུ་སྦེ་ཐོབ་པས་ཟེར་སླབ་པའི་ལོ་རྒྱུས་སྦེ་ཡར་སོང་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ནང་ར་བསྐྱལ་དགོ་པའི་དམིགས་གཏད་བཟུམ་ཅིག་སྦེ་ཡར་སོང་ནུག་པ་ལགས། ད་ནཱ་ལུ་གཡུས་ཁ་ལུ་ཉོ་མི་མེད་པ་ལགས། ད་གཞན་ཨ་རྟག་ཧ་ལུགས་འབད་བ་ཅིན་ ད་ལྟོ་ལས་ཨ་ནི་སྦེ་ཡོད་ལགས། ཀོ་པི་དང་ལ་ཕུག་ག་ར་ཀེ་བ་ག་ཡི། ཏེ་ལ་ལུ་ཅིག་ཐིམ་ཕུག་ལུ་ཏེ་ཞལ་འདེབས་ནང་ཕུལ་ནུག་ལགས། ཏེ་ཕར་བཙོང་མ་ཚུགས་པར་ཐིམ་ཕུག་ལས་བཙོང་མ་ཚུགས་ག་ལས་བཙོང་མ་ཚུགས་པར། ད་ཨ་ནི་བཟུམ་སྦེ་བརྒྱ་ཆ་བརྒྱ་ཆ་སྦེ་ཞིང་ཁ་ལས་རུལ་ཡར་སོ་ཡི། ཏེ་ད་ལྟོ་འབདན་གོང་ལས་མེད། ཏེ་ད་སྐྱིད་སྡུག་ལུ་གཟིགས་ཏེ་སྦེ་ང་བཅས་ཀྱི་ཚོང་ལམ་འདི་ལེགས་ཤོམ་ཅིག་སྦེ་ཏེ་སྒོ་ཕྱེ། ད་ཨེཕ་སི་ཁ་ཐུག་ལས་འབད་རུང་ང་བཅས་ཀྱིས་རྡོག་རྩ་ཅིག་ག་ཡི་སླབ་ཅི་ལགས། མར་རྡོ་ཆེན་ནང་ཚར་བཅར་ན་སོ་ནམ་བློན་པོ་ནང་བཅར་དགོ་ན་ཏེ་ད་བསྟུན་གྲོས་རྐྱབ་དགོཔ་འདུག་པ། ང་བཅས་སྐྱེལ་ས་སྐྱེལ་ནི་མས། ད་ང་བཅས་ནཱ་གི་རྒེད་འོག་འདི་ཏེ་བྱ་ཡང་མི་གསོ་ག་ནི་ཡང་མི་གསོ། ས་བྱི་ཡོད་རུང་མེད་རུང་ད་ང་བཅས་ཀེ་བ་ཅིག་དང་ཀོ་པི་ཅིག་གུ་བརྟེན་ཏེ་སྦེ་ཏེ་ལོ་གཅིག་གི་རྒྱགས་སྐལ་འདི་འདི་གིས་རྐྱབ་ས་འབད་ག་ལས་ད་ནཱ་ང་ར་ཚོང་ཅིག་རྐྱབ་མི་འབདཝ་ད་ང་ཤེས་པས་ལགས། ད་ཚོང་ཁང་ནང་མི་ཡང་འོང་ནི་མེད་ལགས་ང་ལུ། མེད་མི་འདི་ག་ཅི་སྨོ་ཟེར་ན་མི་ལག་པར་ལག་བཞེས་མིན་ནུག་ལགས། ལག་བཞེས་འདི་ག་ལས་བཟོ་དགོ་པས། ཨ་ནི་ཐོན་སྐྱེད་འདི་ཚུ་མར་འབག་བཙོང་དགོ་པས་ལགས། ད་ཨ་ནི་བཙོང་ས་མེད་པའི་སྒང་ལས་ལག་བཞེས་མིན་ནུག་ལགས། མེད་པའི་སྒང་ལས་ཨ་ནི་སྟབས་མ་བདེ་ཁག་ཁ་མི་སེར་འདི་ཡར་དྲག་ཡར་དྲག་གཏོང་དགོ་ཟེར་སླབ་མས། སོ་ནམ་ཡར་དྲག་གཏོང་དགོ་ཟེར་སླབ་མས། སྒོ་ནོར་ཡར་དྲག་གཏོང་དགོ་ཟེར་སླབ་མས། ཏེ་ཡར་དྲག་ཨ་ནི་བཟུམ་སྦེ་གཏོང་སྟེ་ཡོད་པ་ཅིན་ཏེ་མི་སེར་ལུ་ཡར་འགྱོ་ཡི་ཟེར་མི་འདི་འགྱོ་དོ་མས་ཟེར་ཞུ་ནི་ལགས། ཞིང་ལཱ་འབད་མི་ཚུ་གིས་སླབ་མིའི་ནང་ཚོད་བསྲེ་འདི་ཚུ་འབྲུག་བཟའ་སྤྱོད་ལས་འཛིན་ལུ་བཙོང་པའི་སྐབས་རྒུད་ཕོགཔ་མས་ཟེར་ཨིན་མས། ད་རུང་རྒེད་འོག་གི་འགོ་དཔོན་ཚུ་གིས་བཀོད་མིའི་ནང་མི་ཚུ་གིས་རིན་བསྡུར་ཁང་ནང་ལུ་ཐོན་སྐྱེད་ཚུ་སྟབས་གཅིག་ཁར་འབག་འགྱོ་མི་དེ་གིས་གོང་ཚད་མར་ཕབ་འགྱོ་དོ་ཡོདཔ་ལས་འོང་འབབ་ལེགས་ཤོམ་སྦེ་བཟོ་མི་ཚུགས་པས་ཟེར་བཤད་ཅི། ཏེ་ཕུན་ཚོགས་གླིང་ལུ་ཡོད་པའི་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལས་འགོ་དཔོན་ཚུ་གིས་བཤད་མིའི་ནང་ཚོད་བསྲེ་གི་གོང་ཚད་ཚུ་ཡང་མི་ཚུ་གི་དགོས་མཁོ་དང་འཁྲིལ་ཏེ་ཡར་མར་འགྱོ་ནི་ཡོད་ཟེར་ཨིན་མས། རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་ནཱ་རྒྱ་རྒེད་འོག་གིས་ལོ་ཨ་རྟག་ར་ཚོད་བསྲེ་སྣུམ་འཁོར་ཊཱག་ 2000་ལྷགཔ་རེ་བཏོན་དོ་ཟེར་ཨིནམ་ད་དེ་ཡང་མང་ཤོས་ཅིག་ར་ཀེ་བ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁང་གསརཔ་འདི་གིས་ཨོ་ལ་ཚེ་གཅིག་ནང་ལས་སོན་1000་ལས་བཅད་དེ་བཏོན་ཚུགས་ནི་ཨིནམ་ལས་ཚལ་མ་ནང་ལས་ཕར་ཨོ་ལ་ཚེ་འཚོལ་མི་དགོ་ནི་ཨིན་མས། ཏེ་སོ་ནམ་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སོན་ཚུ་ཨོ་ལ་ཚེ་གི་ལཱ་འབད་ནི་ནང་ལུ་དང་འདོད་ཡོད་མི་ཚུ་ལུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་སོན་རིགས་ཚུ་ཤེས་ཡོན་དང་གོ་བ་བརྡ་སྤྲོད་ཀྱི་དོན་ལས་རྒྱལ་གཞུང་སྐྱེད་ཚལ་ལྡུམ་ར་ནང་ཡང་གསལ་སྟོན་འབད་དེ་བཞག་ནི་ཨིན་མས། ཏེ་སོ་ནམ་ལྷན་ཁག་གིས་བཀོད་མི་ནང་ལུ་མི་ཚུ་གིས་ཨོ་ལ་ཚེ་གི་རིགས་ཚུ་ལེ་ཤ་སྦེ་འཐུ་མི་དེ་གིས་རབས་ཆད་ནི་གི་ཉེན་ཁ་འདུག་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཤ་མུ་ལྟེ་བའི་ནང་ཡང་ད་རེས་ཤ་མུ་གི་ཚན་རིག་བརྟག་དཔྱད་ཁང་ཅིག་སྒོ་འབྱེད་འབད་དེ་ཡོདཔ་ཨིན། ཏེ་བརྟག་དཔྱད་ཁང་དེ་གིས་ཤ་མུ་གི་སོན་བཏོན་ཏེ་བཀྲམ་ནི་གི་མ་དོ་བར་ལུ་ཤ་མུ་གི་ཞིབ་འཚོལ་ཡང་འབད་ནི་ཨིན་མས། ཏེ་བརྟག་དཔྱད་ཁང་གཉིས་ཆ་ར་ཡུ་རོབ་གཅིག་བསྡོམས་ཚོགས་པ་གིས་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ད་ཚོགས་པ་དེ་གིས་སྤྱི་ལོ་1984་ལས་ར་འབྲུག་ལུ་རང་བཞིན་སླར་འབྱུང་ཐོན་སྐྱེད་ཀྱི་ལས་སྡེ་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། སོ་ནམ་ལྷན་ཁག་དང་འཁྲིལཝ་ད་ཚོགས་པའི་རྒྱབ་སྐྱོར་ལས་བརྟེན་ཏེ་འདས་པའི་ལོ་40་ལྷགཔ་ཅིག་ནང་ལུ་བཟའ་འཐུང་གི་ལམ་ལུགས་སྒྲིང་སྒྲིང་བཟོ་ནི་གི་དོན་ལུ་ཆུ་བཀྲམ་སྤེལ་ལས་འགོ་བཙུགས་ཏེ་ད་རེས་མ་དངུལ་གྱི་རྒྱབ་སྐྱོར་ལས་རིམ་ཚུན་ཚོད་ལུ་གོང་འཕེལ་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་གི་རྒྱལ་ཡོངས་ཁྱིམ་ལཱ་འདི་ད་ལས་ཕར་བཀྲ་ཤིས་སྒང་ལུ་ཡང་མཐོང་ཚུགས་ནི་ཨིནམ་ལས་ཏེ་ལྟ་བཤལཔ་མང་སུ་ཅིག་འོང་ཚུགས་པའི་རེ་བ་འདུག། ཏེ་ཁྱིམ་ལཱ་འདི་ཡང་འབྲུག་པའི་གི་ཏེ་བྱའི་རིགས་བལྟ་མི་དང་པར་བལྟ་མི་ཚུ་གིས་ད་རེས་འགོ་དང་པ་འཁོན་གདོང་མ་ཎི་དང་ཁ་གླིང་རྒེད་འོག་གི་བར་ན་ས་གནས་ཤོ་སྐུམ་གྱི་ས་གོ་ནང་མཐོང་ནུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་གཅིག་བསྡོམས་ཚོགས་པ་གིས་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་ཐོ་བཀོད་འབད་ཡོད་མི་ལུ་ལོསི་བྷུ་ཊཱན་གློ་རི་ཟེར་མི་གི་ཁྱིམ་ལཱ་འདི་ཨ་རྟག་འབད་བ་ཅིན་བཀྲ་ཤིས་གཡང་རྩེ་བུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་གོ་ནང་རྐྱངམ་ཅིག་མཐོང་དོ་ཡོདཔ་ཨིན་མས། ཨ་ནི་ལུ་ལོསི་བྷུ་ཊཱན་གློ་རི་ཟེར་མི་རྒྱལ་ཡོངས་ཀྱི་ཁྱིམ་ལཱ་གི་པར་འདི་འཁོན་གདོང་མ་ཎི་དང་ཁ་གླིང་གི་བར་ན་གི་འཁོར་ལམ་བདའ་སྟེ་བཏབ་བཏབཔ་ཨིན་མས། པར་འདི་ཡང་བྱ་རིགས་བལྟ་མི་ཅིག་གིས་ཧེ་མའི་ཟླཝ་ནང་བཏབ་ཡོདཔ་ཨིན་མས། ཏེ་ཁོ་གིས་ས་གོ་འདི་ནང་ལུ་ལོསི་བྷུ་ཊཱན་གློ་རི་མཐོང་མི་འདི་ཐེངས་གཉིས་པ་ཨིན་མས། ས་གོ་འདི་ནང་རྒྱལ་ཡོངས་ཀྱི་ཁྱིམ་ལཱ་རྐྱངམ་ཅིག་མེན་པར་བྷུ་ཊཱན་གློ་རི་ཟེར་མི་རིགས་སྣ་གཅིག་པའི་ཁྱིམ་ལཱ་གི་རིགས་འདི་ཡང་མཐོང་ཚུགསཔ་ཨིན་མས། ཁྱིམ་ལཱ་ཚུ་མཐོང་མི་བྱའི་རིགས་བལྟ་མི་འདི་གིས་སླབ་མི་ནང་ཡོན་ཕུ་ལ་ནང་འཁོད་གནམ་གྲུ་ཐང་གི་སྦོ་ལོགས་ཁར་ཡོད་པའི་ས་གོ་འདི་དམིགས་བསལ་གྱིས་ར་ཁྱིམ་ལཱ་བལྟ་ནི་ནང་དང་འདོད་ཡོད་མི་ལྟ་བཤལཔ་ཚུ་འོང་སའི་ས་གོ་ཅིག་ལུ་འགྱུར་ནི་བཟུམ་ཅིག་འདུག་ཟེར་བཤད་ཅི། ཏེ་ས་གོ་འདི་ནང་མི་སྡོད་མི་དེ་ཅིག་ར་མེདཔ་ལས་ཁྱིམ་ལཱ་ཚུ་འཁྱམས་སྡོད་ནི་ནང་བར་ཆད་དེ་ཅིག་ར་མི་འོང་ནི་ཨིན་མས། བུམ་ཐང་ལུ་ཡོད་པའི་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་ལྟེ་བ་ནང་ཞིབ་འཚོལ་ལས་རོགསཔ་སྦེ་ཕྱག་ཞུ་དོ་ཡོད་མི་ཀརྨ་དབང་འདུས་ཀྱིས་ཁྱིམ་ལཱ་འདི་ལུ་ལོསི་བྷུ་ཊཱན་གློ་རི་ཨིན་མས་ཟེར་བཤད་ནུག། ཏེ་ཁོ་གིས་སྤྱི་ལོ་2012་ལུ་ཁྱིམ་ལཱ་འདི་རྒྱ་ཆེ་ཅིག་ཡོད་པའི་ཁར་སྐད་གྲགས་ཅིག་འབདཝ་ལས་རྒྱལ་ཡོངས་ཀྱི་ཁྱིམ་ལཱ་སྦེ་ངོས་འཛིན་འབད་དེ་ཡོདཔ་ཨིན། ཁོ་ར་གིས་ཕར་ལས་པར་བཏང་ཨ་ནི་འབདཝ་ད་ལུ་དེ་ལས་པར་ང་གིས་ཨ་ནི་བྷུ་ཊཱན་ལུ་ལོསི་སོ་ལོ་ཊེལ་གྱི་པར་བཏང་། དེ་ལས་ཨ་ནི་དང་གཅིག་ཁར་ཀམ་པེར་འབད་ཞིན་ན་དེ་ལས་ཁོང་གི་ལི་ཊ་རེ་ཅར་ཨ་ནི་འདི་ཚུ་ཨ་ཙི་རེ་ཕར་འབད། དེ་ལས་ཊེལ་ག་དེ་སྦེ་ཡོདཔ་ཨིན་ན་ཝིང་པེ་ཊརན་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་བལྟ་དགོ་པས་ལགས་སོ། ཨ་ནི་བལྟ་ཞིན་ན་རྐྱངམ་ཅིག་དེ་ལས་ང་ར་གིས་རྐྱངམ་ཅིག་མེན་པར་ད་རུང་ང་གིས་ཕྱི་ཁ་ལས་ཕར་ཡང་རོགས་ ད་རུང་མཁས་མཆོག་ང་ངོ་ཤེས་མི་ཨ་ནི་ཡུ་ནི་ཝར་སི་ཊི་ལས་ཕར་ཨ་ནི་ཡོད་པ་ལགས། ད་རུང་ཁོ་གིས་བཀོད་མི་ནང་རྒྱལ་ཡོངས་ཀྱི་ཕྱེམ་ལ་འདི་ཉམས་སྲུང་གི་ལས་རིམ་འགོ་འདྲེན་འཐབ་ནི་གི་དོན་ལས་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་གིས་ནེ་ཤ་ནཱལ་ཇི་ཨོ་གྲ་ཕི་ཟེར་མི་ལས་སྡེ་ལས་མ་དངུལ་གྱི་རྒྱབ་སྐྱོར་འཚོལ་ནི་གི་དོན་ལུ་རྒྱ་གར་དང་གཅིག་ཁར་ལས་འགུལ་གྱི་གྲོས་འཆར་ཅིག་འབྲི་བའི་བསྒང་ར་ཡོད་ཟེར་བཤད་ཅི། གལ་སྲིད་ག་དེམ་ཅིག་སྦེ་མ་དངུལ་ཐོབ་སྟེ་གཞུང་གིས་གནང་བ་གནང་ཨ་ནི་འབད་བ་ཅིན་ཏེ་ཨ་ནི་འབད་ནི་གི་འཆར་གཞི་ཡོད་ལགས། ཏེ་ཡར་བཀྲ་ཤིས་གཡང་རྩེ་ལུ་འབད་ནི་སྦེ་ཨིན་ལགས། ད་བཀྲ་ཤིས་གཡང་རྩེ་ལུ་ཏེ་ང་བཅས་ཀྱི་ཕེསི་ཊི་ཝཱལ་ཨ་ནི་བ་ཊར་ཕ་ལའི་ཕེསི་ཊི་ཝཱལ་བཟུམ་ཅིག་སྦེ་བཟོ། དེ་ལས་པབ་ལིཀ་འདི་ཚུ་ལུ་དེ་ལས་ཨེ་ཝེར་ནེསི་འདི་ཚུ་བྱིན། དེ་ལས་ཧོརསི་པི་ལཱནཊ་འདི་ཚུ་པི་རི་ཛརབ་འབད་བཅུག། དེ་ལས་ཨ་ནི་ཧོརསི་པི་ལཱནཊ་དེ་ལས་ནེཀ་ཊར་པི་ལཱནཊ་འདི་ཚུ་ཁོང་ལུ་ཨ་ནི་ག་དེ་དྲག་དྲག་ཨ་ནི་སྲུང་སྐྱོབ་འབད་བཅུག་ནི་གི་དོན་ལས་ཨ་ནི་བཟུམ་འཆར་གཞི་ཡོད་ལགས། ད་རུང་ཁོ་གིས་བཤད་མི་ནང་ག་དེ་ཅིག་སྦེ་གཞུང་ལས་མ་དངུལ་རྒྱབ་སྐྱོར་དང་གནང་བ་ཐོབ་པ་ཅིན་ཉམས་སྲུང་གི་འཆར་གཞི་ལས་རིམ་ཅིག་སྦེ་ཕྱེམ་ལའི་སྐྱེ་རྒྱུན་གྱི་སྐོར་ལས་ཞིབ་འཚོལ་འབད་ནི་ཨིནམ་མ་ཚད་ལྟ་བཤལ་ལམ་སྟོན་པ་ཚུ་ལུ་ཡང་སྦྱོང་བརྡར་ཚུ་བྱིན་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མོང་སྒར་ལྕགས་མཁར་རྒེད་འོག་ནང་ཕོ་སྐྱེས་ཅིག་གིས་ཁས་བླངས་ཀྱི་ལས་རིམ་ཚུ་ལས་བརྟེན་སེམས་ཤུགས་ཐོབ་པའི་ཤུལ་ཀི་ལོ་མི་ཊར་11འབད་མི་རྒེད་འོག་ལྟེ་བའི་གི་ལམ་བདའ་སྟེ་ཧོ་ཀ་བསུབ་ནི་སྦེ་གདོང་ཁར་ཐོན་ཏེ་འདུག། ཏེ་ཁོ་གིས་ཧོ་ཀ་བསུབ་ནི་གི་ལཱ་ཚུ་ཡང་ཧེ་མའི་བདུན་ཕྲག་ངལ་གསོ་ནང་ལས་འབད་ནི་འགོ་བཙུགས་ཡོདཔ་ད་ཉིནམ་གཉིས་ཀྱི་ནང་འཁོད་ར་ཏེ་ལམ་ཀི་ལོ་མི་ཊར་9མ་ལངམ་ཅིག་བསུབ་ཚར་ནུག། སྐྱེས་ལོ་37ལང་མི་ལུང་བསྟན་རྒྱ་མཚོ་གིས་ཧོ་ཀ་ཚུ་བསུབ་ནི་གི་དོན་ལས་འཁོར་ལམ་གྱི་ཟུར་ཁ་ལས་ཕར་ཡོད་པའི་རྡོ་རུག་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁོ་ར་ད་རེས་རྒེད་འོག་འདི་ནང་ཡོད་པའི་སློབ་གྲྭ་ཅིག་ནང་ལས་རོགསཔ་ཅིག་སྦེ་ཕྱག་ཞུ་དོ་ཡོདཔ་ད་ཁོ་གིས་སླབ་མི་ནང་འཁོར་ལམ་བཟུམ་གྱི་མི་མང་གི་ཐོན་སྐྱེད་ཚུ་ཡར་དྲག་བཏང་མི་དེ་གིས་རྐྱེན་བར་ཆད་སེལ་འོང་ཟེར་བའི་ཡིད་ཆེས་བསྐྱེད་དོ་ཟེར་བཤད་ཅི། བསོད་བདེ་བསོད་ནམས་ཡོད་མི་གི་རོགས་མངའ་བདག་རིན་པོ་ཆེ་རྗེ་མཁན་རིན་པོ་ཆེ་སྤྲུལ་སྐུ་བླམ་ཆོསཔ་ག་ར་ཨ་ནཱ་ལས་བྱོན་ས་ཅིག་འབད་འབདཝ་ད་ལུ་ཨ་ཙི་ཅིག་ཨ་ནི་ལམ་འདི་གནས་སྟངས་ལེགས་ཤོམ་ཅིག་མེད་པ་ཅིན་ཏེ་རང་རང་སྦེ་ག་རི་ཅིག་ག་རི་བཏང་མི་ཅིག་འབད་འབདཝ་ད་ལུ་ཨ་ཙི་ཅིག་སྟབས་མ་བདེ་ཁག་ཁ་མཐོངམ་མས་ལགས། ཨིང་སྐད་ནང་ལས་ཅིག་གསུང་ནི་འདུག་པོ་ལགས། Great people don't do great things, they do small things in a great way ལགས། ཨ་ནི་འབད་ནི་དེ་གིས་ཨ་ནི་ཅིག་ཨ་ནི་གི་གསུང་མི་ནང་ལུ་ཆ་བཞག་སྟེ་གིས་སྦེ་ཏེ་ཨ་ནི་ཅིག་གི་ཐོག་ཁ་ལུ་སྦེ་ང་ཨ་ཙི་ཅིག་ལཱ་འབད་ད་ཡི་ལགས། ཏེ་ལུང་བསྟན་ལུ་ཧོ་ཀ་ཚུ་བསུབ་ནི་གི་དོན་ལས་སྐྱེས་ལོ་16ལང་མི་ཁོ་རའི་བུ་གིས་ཡང་ཆ་རོགས་འབད་དོ་ཡོདཔ་ད་བུ་འདི་སློབ་ཕྲུག་ཅིག་ཨིན་མས། ད་ལྟོ་ཆུང་ཀུ་སྒང་ལས་ར་ཨ་པ་གིས་ང་ལུ་ཨ་ནི་བཟུམ་སྟོན་བྱིན་མི་འདི་ལུ་སྟོན་བྱིནམ་ད་ནངས་པ་གནངས་ཚེ་སྦོམ་འགྱོཝ་ད་ང་གིས་ཨ་ནི་བཟུམ་འབད་ཚུགས་ནི་མས་ཟེར་ལགས། སྨྱོ་རྫས་དང་ཆང་ཨ་ནི་བཟུམ་གྱི་ནང་ལུ་ལང་ཤོར་ཐོན་ནི་ཐོན་མ་བཅུག་པར་འབད་ཞིནམ་ལས་ད་ཨ་ནི་བཟུམ་སྦེ་ལཱ་ལེགས་ཤོམ་གྱི་ནང་ལུ་ལམ་བཙུགས་ནི་གི་སྦེ་ལམ་བཙུགས་ནི་གི་ང་ཨ་ནི་དཔའ་བཅམ་དོ་ཟེར་ཞུ་ནི་ལགས། ཏེ་ལམ་འདི་བདའ་སྟེ་ཉིན་ལྟར་བཞིན་དུ་ར་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ད་རེས་ལམ་འདི་བདའ་སྟེ་ཧོ་ཀ་ཚུ་ལུང་བསྟན་གྱིས་བསུབ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱུར་ཏེ་འདུག། མི་སྡེ་ཞབས་ཏོག་ག་ཅི་ར་ཨིན་རུང་རྒེད་འོག་གི་མི་སེར་ཚུ་གིས་འབད་དགོཔ་ཅིག་ཨིན། ཨིན་རུང་གཞན་མི་རྒེད་འོག་གི་མི་སེར་ཅིག་གིས་ང་བཅས་ཀྱི་དོན་ལས་དེ་སྦེ་འབད་མི་ལུ་བཀའ་དྲིན་དགའ་ཚོར་སྦོམ་ཡོད། ང་བཅས་ནཱ་ཨ་ནི་ནཱ་སྡོད་མི་འདི་ཚུ་གིས་ཨ་ནི་བཅོ་ཁ་རྐྱབ་མ་ཚུགས་པར་དེ་ལས་ཨ་ནི་རོགས་སོ་ཕར་སོ་སོ་བཞུགས་མི་འདི་གིས་ནཱ་འོང་སྦེ་ཨ་ནི་སྦེ་འབདཝ་ད་གནམ་མེད་ས་མེད་རྒྱབ་སྐྱོར་ཡོད་ཟེར་ཞུ་དོ། ཧེ་མ་འདི་ཨ་ནི་ལེགས་ཤོམ་ཡོད་པ་ལགས། འདི་ཨ་ནི་ད་རེས་ནངས་པ་ཨ་ནི་མེ་ཤིན་ཨེགས་ཀ་ཝེ་ཊར་དང་ཨ་ནི་ཚུ་མར་ཨང་ལོ་རྐྱབ་ད་ཨ་ནི་སྦེ་སྦེ་ཨ་ནི་མེདཔ་འགྱོ་སྦེ་ཨ་ནཱ་ཨ་ནི་ཨིན་མས་ཟེར་ཞུ་དོ། ཨིན་རུང་ད་ལས་ཕར་ལུང་བསྟན་གྱིས་ཧོ་ཀ་ཚུ་འཕྲོ་མཐུད་དེ་ར་བསུབ་མི་དགོ་ནི་ཨིནམ་ད་དེ་ཡང་ས་གོ་དེ་གི་ནང་ལས་ཧོ་ཀ་ཚུ་ལྕགས་མཁར་རྒེད་འོག་བདག་སྐྱོང་གིས་ཟླཝ་གཉིས་ཀྱི་ནང་འཁོད་བསུབ་ནི་གི་ལཱ་འགོ་ཡོད་ནི་དེ་གིས་ཨིན་མས། ཏེ་རྒེད་འོག་བདག་སྐྱོང་གིས་བཀོད་མི་ནང་ཁོང་གི་ཁ་ཐུག་ལས་འཁོར་ལམ་ཉམས་བཅོས་ཀྱི་ལཱ་འབད་མ་ཚུགས་མི་དེ་ཡང་མ་དངུལ་ཚུ་གཞན་མི་ལཱ་འགོ་ཚུ་གི་དོན་ལུ་ལག་ལེན་འཐབ་ནི་དེ་གིས་ཨིན་ཟེར་བཤད་ཅི། རྒེད་འོག་བདག་སྐྱོང་གིས་རྒེད་འོག་ལྟེ་བའི་ལམ་ཚུ་ཉམས་བཅོས་འབད་ནི་གི་དོན་ལས་ལོ་ལྟར་བཞིན་དངུལ་ཀྲམ་360,000ལྷགཔ་རེ་ཐོབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་མི་ཚུ་གིས་གློག་མེ་ཐབ་ལག་ལེན་འཐབ་མི་འདི་གིས་གཙང་སྦྲ་དང་ལྡན་པའི་ནུས་ཤུགས་ཡར་དྲག་བཏང་ནི་ནང་ཕན་ཐོགས་བྱུང་དོ་ཡོདཔ་ཨིན་མས། ཐིམ་ཕུག་གསར་སྦས་ཐང་ལུ་ཨུ་ལ་ཚལ་གྱི་ཚན་རིག་བརྟག་དཔྱད་ཁང་ཅིག་སྒོ་འབྱེད་འབད་དེ་ཡོདཔ་ལས་མི་ཚུ་གིས་ཨུ་ལ་ཚལ་གྱི་སོན་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་ཨིན་མས། འབྲུག་གི་རྒྱལ་ཡོངས་ཀྱི་ཕྱེམ་ལ་འདི་ད་ལས་ཕར་བཀྲ་ཤིས་སྒང་ལུ་ཡང་མཐོང་ཚུགས་ནི་ཨིནམ་ལས་ལྟ་བཤལཔ་ ཡར་དྲག་གཏང་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11 སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་17500548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ། ག་ཏེ་འགྱོ་ནི་སྨོ། དེ་སྦེ་གི་ཟེར། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་ག་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་འབདཝ་ཨིན། ཝའི། ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིན་ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི། ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPRདང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནི་ཉེན་ཁ་སྦོམ་ཡོད། ཝའི། འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རིས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9པའི་སྤྱི་ཚེས་30ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་27གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་སྦྱིས་ལུ་གློག་ཐག་ཀེ་བི་220འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་དགུ་པའི་གི་སྤྱི་ཚེས་24དང་25ལུ་སྤ་རོ་རྫོང་ཁག་དང་སྤྱི་ཟླ་དགུ་པའི་གི་སྤྱི་ཚེས་28དང་29ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། སར་སར། ཨ་ནཱ་ནཱ་གིས་བཀོ་བཞག་ནུག་ལགས། ཨ། འབདན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་ཡང་མ་བཀོ་པས། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་ཁྲ་ཁྲ་སར་ཨེམ་ཅིག་ར་ཨིན་ཏེ། ང་ཆང་གི་ཀོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། ཨིན་མས་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་བརྡ་ཁ་བསྒྱུར་མི་སློབ་དཔོན་བཙན་སྐྱོགས་དང་བསོད་ནམས་ལྷ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་དི་སེ་ཀེནཌ་མཆོག་གིས་སྤུར་སྦྱང་གནང་ས་ལུ་གྲལ་བཞུགས་གནང་ཡི། འབྲུག་ལྟ་བཤལ་ཚོགས་སྡེ་གིས་བྷུ་ཊཱན་བི་ལིབ་ཟེར་མི་རྒྱལ་ཁབ་ཀྱི་ངོ་རྟགས་གསརཔ་འདི་གསར་བཏོན་འབད་ཡི། ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་གིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་19གི་ཚེ་ལོན་ཌོན་ལུ་མི་དབང་རྒྱལམོ་ཨེ་ལི་ཛ་བེཐ་ད་སེ་ཀེནཌ་མཆོག་གིས་སྤུར་སྦྱང་གནང་ས་ལུ་གྲལ་བཞུགས་གནང་ཡི། ཝེསཊ་མིནསི་ཊར་གྱི་ཡེ་ཤུའི་དགེ་འདུན་ནང་གནང་མི་མི་དབང་རྒྱལམོ་མཆོག་གི་སྤུར་སྦྱང་དེ་འཛམ་གླིང་གི་འགོ་ཁྲིདཔ་ཚུ་དང་གཅིག་ཁར་མི་གྱངས་ཁ་མ་ཆོདཔ་ཅིག་གིས་རྒྱང་མཐོང་དང་ཡོངས་འབྲེལ་ནང་ལས་མཇལ་ཁ་ཞུ་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁ་ཙ་ཡུ་ཀེ་གི་མི་དབང་རྒྱལཔོ་མཆོག་གིས་སྤུར་སྦྱང་གནང་སར་བྱོན་གནང་མི་ཚུ་གི་དོན་ལུ་བསུ་སྟོན་གྱི་ལས་རིམ་འགོ་འདྲེན་འཐབ་གནང་ས་ལུ་ཡང་གྲལ་བཞུགས་གནང་ནུག། ལས་རིམ་དེ་ནང་ཇ་པཱན་གྱི་རྒྱལཔོ་ན་རུ་ཧི་ཏོ་དང་ནེ་དར་ལེནཌསི་གི་མི་དབང་རྒྱལཔོ་ཝི་ལིམ་ཨ་ལེག་ཛན་ཌར་དང་རྒྱལ་བཙུན་མེག་སི་མ་དེ་ལས་ལག་ཛེམ་བཱརག་གི་ཌིའུཀ་ཧེན་རི་དང་ཌ་ཅེསི་མ་རི་ཡ་ཏེ་རེ་ས་ཚུ་ཡང་བཞུགས་ཡོདཔ་ཨིན་མས། ཏེ་ཁ་ཙ་ཕྱི་རུ་ཁམས་ཅིག་ཁར་མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཝེསཊ་མིན་སི་ཊར་གྱི་ཚོགས་ཁང་ནང་བྱོན་ཏེ་མི་དབང་རྒྱལམོ་གཤགས་མི་ལུ་མྱ་ངན་གྱི་གུས་འདུད་དང་ཐུགས་སྨོན་ཚུ་ཕུལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ལས་བརྟེན་པའི་སྟབས་མ་བདེཝ་ཚུ་སེལ་ནི་ལུ་ལཱ་ཁག་བཏང་སྟེ་སྦེ་ཡོདཔ་ཨིན། ཨིན་རུང་བློན་ཆེན་ཡིག་ཚང་གིས་གཟའ་མིག་དམར་གྱི་ཚེ་རྒྱལ་ཁབ་ནང་སྨན་ཁབ་ཀྱི་ཁྱབ་ཚད་འདི་མཐོ་སུ་ཅིག་ཡོད་པའི་ཁར་ནད་འབུབ་འདི་གིས་ཤུགས་སྦེ་མི་ན་དོ་ཡོདཔ་ལས་ནད་ཡམས་འདི་ཞི་བའི་རྟགས་མཚན་ཅིག་ཨིན་ཟེར་གསལ་བསྒྲགས་འབད་ནུག། འབྲུག་རྒྱལ་ཁབ་ཀྱིས་གཟའ་སྤེནམ་གི་ཚེ་ལས་ས་མཚམས་ཚུ་ལོག་སྒོ་ཕྱེ་བའི་ཤུལ་མ་རྒྱལ་ཁབ་ནང་འོང་མི་ཚུ་གིས་ནད་གཞི་ཀོ་བིཌ་19གི་བརྟག་དཔྱད་འབད་མ་དགོ་པར་འཛུལ་ཚུགས་ནི་ཨིན་མས། ཨིན་རུང་སྐྱེས་ལོ་12ཡན་ཆད་འབད་མི་ཚུ་རྒྱལ་ཁབ་ནང་འཛུལ་བའི་སྐབས་ནད་འབུབ་ཀྱི་རྣམ་པ་གསརཔ་ཚུ་ལྟ་རྟོག་འབད་ནི་གི་དོན་ལས་འཛུལ་སྒོ་ཚུ་ནང་ལུ་ལྷོདཔ་ད་གདམ་ཁ་དང་འཁྲིལ་ཏེ་RT-PCRགི་བརྟག་དཔྱད་འབད་དགོ་ནི་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་རྒྱལ་ཁབ་ནང་ནད་གཞི་ཀོ་བིཌ་19འདི་ཚད་འཛིན་འབད་ཚུགས་ཏེ་ཡོདཔ་ལས་བཀག་ཆ་གི་ལམ་ལུགས་ཚུ་ཡངས་ཆག་བཏང་ནི་འདི་ཉེན་སྲུང་ཡོདཔ་ཨིན་མས། ཕྱིའི་ལས་མི་འཁྱིད་འོང་མི་དང་ཉིནམ་གཅིག་གི་དོན་ལས་ཕྱིའི་ལས་མི་འཁྱིད་འོང་མི་ཚུ་གི་ཡོད་པའི་གྲངས་སུ་བརྩི་ནི་ཨིན་མས། ཏེ་ནད་གཞི་ཡོདཔ་སྦེ་ཐོན་མི་ཚུ་ཉིནམ་ལྔ་གི་རིང་ཟུར་སྡོད་དགོ་ནི་ཨིན་རུང་ཟུར་བཞག་གི་གནས་ཡུན་ཚང་བའི་ཤུལ་མ་བརྟག་དཔྱད་འབད་མི་དགོ་ནི་ཨིན་མས། ད་རུང་གཞུང་གིས་ས་མཚམས་ཚུ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཉེན་སྲུང་འདྲི་གཅོད་ཀྱི་ཞབས་ཏོག་འདི་ཡང་མེདཔ་སྦེ་བཟོ་ནི་ཨིན་མས། ཏེ་ཚད་རིམས་ཀྱི་ནད་རྟགས་ཐོན་མི་དང་ཧེ་མ་ལས་གཟུགས་ཁར་ནད་གཞི་ཡོད་མི་ཚུ་གིས་ཁ་རས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཡུ་རོབ་གཅིག་བསྡོམས་ཚོགས་པ་གིས་གཟའ་ལྷགཔ་གི་ཚེ་སོ་ནམ་དང་ནགས་ཚལ་ལྷན་ཁག་ལུ་ཡུ་རོ་ས་ཡ་15གྲོགས་རམ་འབད་ཅི། ཏེ་མ་དངུལ་འདི་རྒྱལ་ཁབ་ནང་ཡུན་བརྟན་གྱི་སོ་ནམ་བཟའ་འཐུང་ཡར་དྲག་གཏང་ནི་གི་ལས་རིམ་ནང་ལུ་ལག་ལེན་འཐབ་ནི་ཨིན་མས། ལས་འགུལ་འདི་ཡང་ཡུ་རོབ་གཅིག་བསྡོམས་ཚོགས་པ་གིས་ཡུ་རོ་ས་ཡ་31བྱིན་ནི་སྦེ་ཁས་ལེན་འབད་མི་དང་འཁྲིལ་ཏེ་ཨིནམ་ད་ལས་འགུལ་འདི་གིས་གནམ་གཤིས་འགྱུར་བ་དང་གཞུང་སྐྱོང་ལེགས་ལྡན་དེ་ལས་འཕྲུལ་རིག་གོང་འཕེལ་གྱི་ལས་རིམ་ཚུ་ནང་ལུ་རྒབ་ནི་ཨིན་མས། བཟའ་འཐུང་གི་མཐུན་རྐྱེན་འདི་བཟོ་སྐྲུན་མ་འདྲཝ་མ་འདྲཝ་གི་ཐོག་ལས་སྦེ་བཟོ་ཚུགས་ནི་གི་ལྕོགས་གྲུབ་ཡར་སྤར་བཏང་ནི་ཅིག་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ཏེ་ད་ནི་རང་བཞིན་གྱི་མཐུན་རྐྱེན་འདི་ཚུ་སྤུས་ཚད་ཉམས་མ་བཅུག་པར་སྦེ་སྤུས་ཚད་ལེགས་བཅོས་ཀྱི་ཐོག་ལས་སྦེ་གོང་འཕེལ་བཏང་ཚུགས་ནི་གི་ད་ཐབས་ལམ་ཅིག་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་ཏེ་ད་དང་པ་མཐུན་རྐྱེན་ཐོན་ནི་གི་ཐོན་ཤུགས་ཡར་དྲག་བཏང་ནི་ཅིག། གཉིས་པ་ཏེ་དེའི་སྤུས་ཚད་ལེགས་བཅོས་འབད་ཞིནམ་ལས་ང་བཅས་ར་ཡུན་བརྟན་གྱི་ཐོག་ལུ་འབད་ཞིནམ་ལས་ཚོང་སྒྱུར་ལེགས་ཤོམ་སྦེ་ནང་འཁོད་ནང་ང་བཅས་ར་གི་གཟུགས་ཁམས་འཕྲོད་བསྟེན་གྱི་དོན་ལུ་རྒྱལ་ཁབ་ནང་འཁོད་ནང་སྤྱོད་ཚུགས་ནི་གི་དོན་ལུ་ནང་འཁོད་ནང་བཀྲམ་སྤེལ་འབད་ནི་གི་ཐབས་ལམ། ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་འདི་དུས་ཅི་མཇུག་བསྡུ་མི་དང་བསྟུན་ཏེ་རྒྱ་འབྲུག་གཉིས་ཀྱི་ཡུ་རོབ་གཅིག་བསྡོམས་ཚོགས་པའི་གཞུང་ཚབ་ཀྱིས་ཚོགས་པའི་ཁ་ཐུག་ལས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་ཡོད་པའི་དབྱེ་ཁག་ནང་ལས་གོང་འཕེལ་འགྱོ་མི་གི་གནས་ཚད་ནང་བསྐྱལ་ནི་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་སྦེ་ར་འབད་འོང་ཟེར་ཨིན་མས། ཏེ་ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་བར་ན་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་འདི་རྒྱལ་ཡོངས་ཀྱི་ཚོང་འབྲེལ་དང་མ་རྩ་གཞི་བཙུགས་བརྒྱུད་དེ་ཕྱིར་ཚོང་ཡར་དྲག་གཏང་ཐབས་ལུ་དམིགས་ཏེ་ལོ་བཞི་གི་ཧེ་མ་འགོ་བཙུགས་ནུག། ལས་འགུལ་འདི་ལས་བརྟེན་འབྲུག་པའི་ཚོང་ལཱ་འབད་མི་ཚུ་གིས་ཁོང་རའི་ཅ་ཆས་ཁག་མ་འདྲཝ་སྟོང་ཕྲག་གཉིས་ལྷགཔ་ཅིག་ཡུ་རོབ་དང་ཨེ་ཤི་ཡ་དེ་ལས་ཡུ་ཨེསི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་ནི་ལུ་ཕན་ཐོགས་བྱུང་ནུག། བཱ་ཡོ་བུ་ཊཱན་ཟེར་མི་འདི་འབྲུག་ལུ་ཡོངས་གྲགས་ཡོད་པའི་ངོ་རྟགས་ཅིག་ཨིནམ་ད་ལས་སྡེ་འདི་སྤྱི་ལོ་2015ལུ་འགོ་བཙུགས་པའི་སྐབས་ཧུམ་ཅུ་རྩ་གི་མར་ཁུ་རྐྱངམ་ཅིག་བཏོན་ནུག། ཏེ་ལས་སྡེ་དེ་གི་ཇོ་བདག་ཨོ་རྒྱན་གྱིས་སླབ་མི་ནང་བཱ་ཡོ་བུ་ཊཱན་བཟུམ་གྱི་ཚོང་ལཱ་ཆུང་ཀུ་དང་བར་མ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་རྒྱལ་སྤྱིའི་ཚོང་ལམ་ནང་ལུ་ཡོངས་གྲགས་དེ་ཅིག་ར་མིན་འདུག་ཟེར་བཤད་ཅི། ཨིན་རུང་ཁོ་གིས་བཤད་མི་ནང་ཡུ་རོབ་གཅིག་བསྡོམས་ཚོགས་པ་དང་འབྲུག་གི་ཚོང་འབྲེལ་རྒྱབ་སྐྱོར་གྱི་ལས་འགུལ་བརྒྱུད་དེ་ཚོང་འབྲེལ་གྱི་ལམ་ལུགས་དེ་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། Yeah, we are a very small company. ལས་སྡེ་ཆུང་ཀུ་ཅིག་འབདཝ་ལས་ཐོན་སྐྱེད་ཚུ་ཡང་ཉུང་སུ་ཅིག་ལས་བརྒལ་བཏོན་ནི་མེད། ཐོན་སྐྱེད་མང་ཤོས་ཅིག་ར་ལྟ་བཤལཔ་ཚུ་ལུ་བཙོངམ་ཨིན། ང་བཅས་ཀྱིས་ཇ་པཱན་དང་ཡོ་རོབ་གཅིག་བསྡོམས་ཚོགས་པ་ལུ་ཕྱིར་ཚོང་འབད་དོ་ཡོད་རུང་ཁོང་ལུ་དམིགས་བསལ་གྱིས་ར་ངོ་སྦྱོར་གྱི་ཐད་ཁར་དགོས་མཁོ་མ་འདྲཝ་སྦེ་དགོཔ་འདུག། ཏེ་ལག་ཁྱེར་ཅིག་མེད་པའི་སྒང་ལས་ང་བཅས་ཀྱིས་ཐོན་སྐྱེད་འདི་འབྲུག་ལུ་བཟོ་བཟོཝ་ཅིག་ཨིན་ཟེར་སླབ་པ་ལུ་འགྱོ་མི་བཏུབ་པས། དེ་འབདཝ་ལས་ངོ་སྦྱོར་ཅིག་དགོཔ་འདི་ཁག་ཆེ་ར་ཆེ་བས། ཏེ་ལས་འགུལ་འདི་གིས་གོ་སྐབས་ལེགས་ཤོམ་ཅིག་ཐོབ་ཅི། The certificate. So now with this project, we have created this condition. ད་རེས་ལས་འགུལ་དེ་གི་འོག་ལུ་ལྡུམ་ར་རིག་པ་དང་འཐག་བཟོ་དེ་ལས་ལག་བཟོ་གི་ལས་སྡེ་ནང་ལུ་ཚོང་ལཱ་ཆུང་ཀུ་དང་བར་མ་དེ་ལས་ཞིང་ལཱ་འབད་མི་1400་གིས་ཕྱིར་ཚོང་གི་ཚོང་ལམ་11་དང་གཅིག་ཁར་འབྲེལ་བ་བཟོ་སྟེ་ཡོདཔ་ཨིན་མས། Think about the think and work. ཡུ་རོབ་གཅིག་སྡོམ་ཚོགས་པ་གིས་ང་ལུ་ཕྱིར་ཚོང་འཛིན་སྐྱོང་གི་ལཱ་འབད་ནི་ལུ་གོ་སྐབས་བྱིན། དེ་བཟུམ་སྦེ་ཐོན་སྐྱེད་ཕྱིར་ཚོང་འཐབ་ནི་དང་ཚོང་ལམ་གྱི་སྐོར་ལས་ཡང་ཧ་གོ་ཚུགས་ཅི། དེ་འབདཝ་ལས་ང་དང་གཞན་མི་ཚུ་ལུ་གོ་སྐབས་ལེགས་ཤོམ་ཅིག་ཨིན་མས། For me and to all other beneficiaries. This is small entrepreneurs. ནཱ་ལུ་ཚོང་ལཱ་ཆུང་ཀུ་འབད་མི་ཚུ་ཡོདཔ་ལས་ཁོང་གི་ཁ་ཐུག་ལས་རྒྱལ་སྤྱིའི་ཚོང་ལམ་ནང་འགྱོ་བཏུབ་པའི་གི་ཐོན་སྐྱེད་ཚུ་བཟོ་ནི་དང་སྒམ་རྐྱབ་ནི་ཚུ་མི་ཤེས་པས། ང་བཅས་ཀྱིས་རྒྱལ་ཁབ་མ་འདྲཝ་ཚུ་ལུ་ངོ་སྦྱོར་འབད་ཐངས་མ་འདྲཝ་སྦེ་འདུག་ཟེར་མི་འདི་ཧ་གོ་ཡི། ཏེ་སྦྱོང་བརྡར་འདི་བརྒྱུད་དེ་ཁོང་གི་ཁ་ཐུག་ལས་ངོ་སྦྱོར་འབད་ཐངས་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཚུགས་ཅི། How to send to the other countries. This project, like, when we attended this trade fairs and all, like, we just ལས་འགུལ་འདི་འགོ་བཙུགས་པའི་ཧེ་མ་ཚོང་རིགས་འགྲེམས་སྟོན་ནང་ཉམས་མྱོང་དང་གནས་སྐབས་ཚུ་ག་ནི་ཡང་མེད་པར་གྲལ་ཁར་གཏོགས་ཅི། ང་བཅས་ཀྱིས་འགྲེམས་སྟོན་འདི་ནང་ཕྱིར་ཚོང་འཛིན་སྐྱོང་དང་ལམ་ལུགས་ཚུ་ག་ནི་ཡང་མ་ཤེས་པར་ཅ་ཆས་ག་ཅི་ཡོད་མི་འདི་འབག་སྦེ་འགྱོ་ཡི། ཨིན་རུང་ལས་འགུལ་འདི་ལས་བརྟེན་ང་བཅས་ཀྱིས་ཕྱིར་ཚོང་གི་འཛིན་སྐྱོང་འདི་ལེགས་ཤོམ་སྦེ་ཧ་གོ་སྟེ་ཡོད། Like, how to handle export management. རྒྱལ་སྤྱིའི་ཚོང་འབྲེལ་ལྟེ་བ་དང་འཁྲིལཝ་ད་ལས་འགུལ་འདི་གིས་རྒྱལ་ཁབ་ཚུ་གི་བར་ན་ཕྱིར་ཚོང་གི་གནས་ཚད་དང་འཇོན་ཐབས་ཡར་དྲག་གཏང་ནི་ནང་ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་ལྟ་བཤལཔ་གི་དོན་ལུ་ལོག་སྟེ་སྒོ་ཕྱེ་མི་དང་འབྲེལ་འབྲུག་ལྟ་བཤལ་ཚོགས་སྡེ་གིས་རྒྱལ་ཁབ་ཀྱི་ངོ་རྟགས་གསརཔ་ཅིག་བཟོ་སྟེ་ཡོདཔ་ཨིན་མས། ཏེ་བྷུ་ཊཱན་བི་ལིབ་ཟེར་མི་ངོ་རྟགས་འདི་ཡང་གཟའ་པ་སངས་ཀྱི་ཚེ་བློན་ཆེན་བློ་གྲོས་ཚེ་རིང་གིས་གསར་བཏོན་གནང་ཡི། རྒྱལ་ཁབ་ཀྱི་ངོ་རྟགས་གསརཔ་འདི་ཡང་ཧེ་མ་Bhutan Happiness is a Place ཟེར་ཡོད་མི་གི་ཚབ་ལུ་སྒོ་འབྱེད་འབད་ཡོདཔ་ཨིན། ཏེ་ངོ་རྟགས་གསརཔ་བྷུ་ཊཱན་བི་ལིབ་ཟེར་མི་འདི་གིས་མ་འོངས་པ་ལུ་བརྩོན་ཤུགས་དང་དམིགས་གཏད་བསྐྱེད་ཡོད་པའི་བརྡ་མཚོན་སྟོནམ་ཨིན་མས། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ངོ་རྟགས་གསརཔ་འདི་གིས་མི་སྡེ་དང་ཁྲོམ་ཚུ་ཧིང་སངས་ས་དང་ཉེན་སྲུང་ཡོདཔ་མཐའ་འཁོར་ཚུ་ཉེན་སྲུང་དང་གཅེས་སྐྱོང་འབད་དེ་ཡོདཔ་ཨིནམ་ངེས་གཏན་བཟོ་འོང་ཟེར་ཨིན་མས། Lots of excitement. We are opening our border gates at a time. ང་བཅས་ཀྱིས་སྤྲོ་ཉམས་དང་བཅས་པའི་ས་མཚམས་ཚུ་ལོག་སྟེ་སྒོ་ཕྱེ་དོ། དེ་ཡང་འཛམ་གླིང་རྒྱལ་ཁབ་གཞན་ཚུ་ཡིད་ཆེས་སའི་ཡུལ་ཅིག་འཚོལ་བའི་དུས་ཚོད་ཁར་ར་ཨིན། ནད་ཡམས་འདི་གིས་ང་བཅས་ཀྱི་གཙོ་རིམ་དང་མི་ཚེ་གནས་སྟངས་ར་འགྱུར་བཅོས་བཏང་ཡི། དུས་ཚོད་ཨ་ནེམ་ཅིག་ཁར་ང་བཅས་ཀྱི་ཁ་ཐུག་ལས་ཞབས་ཏོག་ཚུ་ད་རེས་ཀྱི་དུས་དང་མཐུན་སྦེ་གཞན་དང་མ་འདྲཝ་སྦེ་ཡོདཔ་ལས་ང་བཅས་ལུ་ཡིད་ཆེས་བསྐྱེད་གནང་། Then I'm sure one will believe in us. ལས་རིམ་དང་འབྲེལ་འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་པའི་དོན་ལུ་ཆོག་ཐམ་གྱི་ལམ་ལུགས་གསརཔ་ཅིག་ཡང་སྒོ་འབྱེད་འབད་ཡི། ལམ་ལུགས་གསརཔ་འདི་ནང་ལྟ་བཤལཔ་ཚུ་གིས་སྤྱོད་ཐམ་གྱི་དོན་ལུ་འབྲི་ཤོག་ཚུ་ཡོངས་འབྲེལ་ནང་སྦེ་ཁོང་ར་གིས་ར་བཙུགས་ཚུགས་ནི་ཨིནམ་མ་ཚད་ལྟ་བཤལ་ལས་སྡེ་བརྒྱུད་དེ་སྦེ་ཡང་བཙུགས་ཚུགས་ནི་ཨིན་མས། ཧེ་མ་བཟུམ་མེན་པར་ལམ་ལུགས་གསརཔ་འདི་ནང་ལྟ་བཤལཔ་ཚུ་རྒྱལ་ཁབ་ནང་འོང་ཞིནམ་ལས་ཉིནམ་90་ཚུན་ཚོད་སྡོད་ཆོགཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། གསོ་བའི་ལཱ་འབད་མི་ཚུ་གིས་ནད་གཞི་ཚུ་བཟོད་དེ་ངོས་འཛིན་འབད་ནི་དང་ཡང་ཅིན་སྨན་བཅོས་ཚུ་ལེགས་ཤོམ་སྦེ་མ་འབད་མི་དེ་གིས་ནདཔ་ཚུ་ལུ་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་དེ་བཟུམ་གྱི་སྟབས་མ་བདེཝ་ཚུ་སེལ་ནི་གི་ཐབས་ལམ་ཅིག་འདི་དཔེ་སྟོན་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་གསོ་བའི་ལཱ་འབད་མི་ཚུ་གི་ལྕོགས་གྲུབ་ཡར་དྲག་གཏང་ནི་འདི་ཨིན་མས། དེ་འབདཝ་ལས་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལུ་སྤྱི་ཟླ་འདི་གི་སྤྱི་ཚེས་17་གི་ཚེ་དཔེ་སྟོན་གྱི་སྦྱོང་བརྡར་ལྟེ་བ་ཅིག་སྒོ་འབྱེད་འབད་དེ་སྦེ་ཡོདཔ་ཨིན་མས། ལྟེ་བ་འདི་གིས་གནས་ཚད་མཐོ་ཤོས་ཀྱི་མཐུན་རྐྱེན་ཚུ་བརྒྱུད་དེ་གསོ་བའི་ལས་བྱེདཔ་ཚུ་ལུ་ཁོང་རའི་ལྕོགས་གྲུབ་ཡར་དྲག་གཏང་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། མ་གཞི་གསོ་བའི་ལས་སྡེ་གིས་སྤྱི་ལོ་2012་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་ཡོངས་གློ་བུར་གྱི་ཤེས་རིག་ལྟེ་བ་འདི་གཞི་བཙུགས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་རེ་བ་བསྐྱེད་དོ་བཟུམ་ཅིག་ར་འགྱོ་མ་བཏུབ་པར་འདུག། ཏེ་ལྟེ་བ་འདི་གིས་གྲུབ་འབྲས་ལེགས་ཤོམ་སྦེ་སྟོན་མ་ཚུགས་མི་འདི་ཡང་དཔེ་སྟོན་གྱི་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་དོན་ལས་ལྟེ་བ་ཅིག་མེད་ནི་འདི་གིས་ཨིན་ཟེར་བཤདཔ་ཨིན་མས། དེ་འབདཝ་ལས་ལྟེ་བ་འདི་གིས་དམིགས་དོན་ཚུ་འགྲུབ་ནི་ནང་ལྷན་ཐབས་བསྐྱེད་ནི་གི་དོན་ལས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་སྤྱི་ལོ་2021་སྤྱི་ཟླ་བརྒྱད་པའི་ནང་སྒོ་འབྱེད་འབད་མི་ལོ་ལྔ་གི་མཁས་རིག་མཉམ་འབྲེལ་ལས་འགུལ་འདི་ལག་ལེན་འཐབ་དོ་ཡོདཔ་ཨིན་མས། The component, we have, གྲོགས་རམ་འདི་ཡེན་ས་ཡ་470་དེ་ཅིག་གི་རྩིས་ཨིན། དེ་ཡང་སྦྱོང་བརྡར་ལས་རིམ་ནང་མཁས་མཆོག་དང་ཅ་ཆས་ཀྱི་རྒྱབ་སྐྱོར་འབད་ནི་ཚུ་ཨིན། ད་རེས་དཔེ་སྟོན་སྦྱོང་བརྡར་གྱི་ལྟེ་བ་ཅིག་སྒོ་འབྱེད་འབད་ཡོདཔ་ལས་ང་བཅས་ཀྱིས་དཔེ་སྟོན་གྱི་ཅ་ཆས་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ རྒྱབ་སྐྱོར་འབད་ནི་ཨིན། Using that, the clinic service provider can learn about how to deal with the patient. ཏེ་ལས་འགུལ་འདི་གིས་རྒྱལ་ཁབ་ནང་འཁོད་ཀྱི་གསོ་བའི་ལས་བྱེདཔ་ཚུ་ལུ་གློ་བུར་གྱི་གནས་སྟངས་ཚུ་འཛིན་སྐྱོང་འཐབ་ཐངས་ཀྱི་སྦྱོང་བརྡར་བྱིན་ནི་ཨིནམ་ལས་ནདཔ་གི་ཉེན་སྲུང་དང་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་ནི་ཨིན་མས། We have conducted བདུན་ཕྲག་དང་པ་ཅིག་ནང་སྦྱོང་བརྡར་པ་ཚུ་ལུ་མི་ཚེ་སྲུང་སྐྱོབ་དང་གློ་བུར་ཞབས་ཏོག་གི་ཐོག་ལུ་སྦྱོང་བརྡར་ཚུ་བྱིན་ཡི། སྦྱོང་བརྡར་འདི་ཡང་རྒྱ་གར་གྱི་སློབ་སྟོན་པ་ཚུ་གིས་འབྲུག་པའི་སློབ་སྟོན་པ་ཚུ་ལུ་སྦྱོང་བརྡར་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཅི། དེ་ཡང་གཙོ་བོ་ར་རྒྱལ་ཁབ་ནང་གློ་བུར་གྱི་ཞབས་ཏོག་ཚུ་ཡར་དྲག་བཏང་ཐབས་ལུ་ཨིན། Bhutanese instructors by the Indian instructors coming through Jeevaraksa. ད་རེས་ཀྱི་སྦྱོང་བརྡར་ལས་རིམ་ནང་འབྲུག་པའི་གསོ་བའི་མཁས་མཆོག་25དང་སྨན་གཡོགཔ་གོངམ་28ཀྱིས་སྨན་གཡོགཔ་60དང་དྲུང་འཚོ་50དེ་ཅིག་ལུ་དཔེ་སྟོན་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཀྱི་གནས་ཚད་ཁར་གསོ་བའི་སྟབས་མ་བདེཝ་རེ་ཐོན་པ་ཅིན་ལྟེ་བ་འདི་གིས་རྒྱལ་ཡོངས་གཙོ་བསྟེན་སྨན་ཁང་ལུ་རྒྱབ་སྐྱོར་འབད་ནི་གི་དོན་ལས་གློ་བུར་གྱི་སྨན་ཁང་སྦེ་ལག་ལེན་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། མི་མང་གློ་བུར་ཞབས་ཏོག་ཚུ་ཕན་ཐོགས་ཡོདཔ་སྦེ་བྱིན་ཚུགས་ནིའི་དོན་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གསོ་བ་དང་ཁྲིམས་སྲུང་དེ་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་ལམ་སྲོལ་ལས་ཁུངས་ཀྱི་ཞབས་ཏོག་བྱིན་མི་ཚུ་ལུ་དམིགས་བསལ་གྱི་འབྲེལ་བ་འཐབ་ས་བརྒྱུད་འཕྲིན་ཨང་གཅིག་སྦེ་བཞག་དགོ་པའི་རྒྱབ་སྣོན་འབད་ནུག། ཏེ་རྒྱབ་སྣོན་འདི་ཡང་དང་ཞག་ཁམས་ཅིག་ཁར་རྒྱལ་ཡོངས་ལམ་འགྲུལ་ཉེན་སྲུང་གི་ལས་འབྲེལ་རྩིས་ཞིབ་ཀྱི་སྙན་ཞུ་ནང་ལུ་བཀོད་དེ་ཡོདཔ་ཨིན་མས། སྙན་ཞུ་ནང་ལུ་དེ་སྦེ་རྒྱབ་སྣོན་བཀོད་དགོ་མི་འདི་ཡང་ད་རེས་གློ་བུར་ཁག་ཆེ་བའི་ཞབས་ཏོག་ཚུ་གི་དོན་ལུ་བཅད་ཁྲལ་དགོངས་ཡངས་ཨང་སོ་སོ་སྦེ་ར་ཡོདཔ་ལས་དེ་གིས་མི་ཚུ་སྟབས་མ་བདེཝ་ཐོན་པའི་སྐབས་ལུ་ཨང་འཛོལ་ཏེ་མགུ་འཐོམ་དོ་ཡོད་ནི་དེ་གིས་ཨིན་མས། དེ་ཡང་ག་དེམ་ཅིག་སྦེ་མི་ཅིག་སྣུམ་འཁོར་ཐུག་རྐྱེན་བྱུང་སྟེ་ནདཔ་བཏོན་ད་པ་ཅིན་དང་པ་ར་ཁག་ཆེ་ཤོས་ཅིག་འདི་ནདཔ་འབག་མི་གསོ་བའི་སྣུམ་འཁོར་འབོ་དགོཔ་འདི་ཨིན་མས། ཨིན་རུང་གསོ་བའི་ཞབས་ཏོག་འདི་གི་བརྒྱུད་འཕྲིན་ཨང་འདི་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ལས་ཞབས་ཏོག་བྱིན་མི་ཚུ་མགྱོགས་སུ་ཅིག་སྦེ་འབྲེལ་བ་འཐབ་ཚུགས་པར་ལཱ་ཁག་བཏང་དོ་ཡོདཔ་བཤད་ཅི། དེ་བཟུམ་སྦེ་ད་རུང་གཞན་མི་གློ་བུར་ཞབས་ཏོག་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་སྦེ་ཡོདཔ་ད་དེ་ཡང་ཁྲིམས་སྲུང་ལུ་སྙན་ཞུ་འབད་ནི་གི་དོན་ལུ་113དང་ཁྲིམས་སྲུང་མེ་གསོད་སྡེ་ཚན་ལུ་11ཀླད་ཀོར། དེ་ལས་གློག་མེ་ཞབས་ཏོག་གི་1251ཀླད་ཀོར་དང་དངུལ་འབྲེལ་ཞབས་ཏོག་གི་དོན་ལུ་1255སྦེ་སོ་སོ་སྦེ་ར་འདུག། དེ་འབད་ནི་དེ་གིས་ཞབས་ཏོག་ལེན་མི་ཚུ་གིས་སླབ་མིའི་ནང་གློ་བུར་གསོ་བའི་ཞབས་ཏོག་གི་ཨང་ལེ་ཤ་ཡོད་ནི་དེ་གིས་ཞབས་ཏོག་དུས་ཚོད་ཁར་ཐོབ་ནི་ནང་ཐོ་ཕོགཔ་མས་ཟེར་ཨིན་མས། ཨེག་སི་ཌེནཊ་འགྱོ་བ་ཅིན་ཏེ་ད་འབདཝ་ད་ཀོལ་རྐྱབ་དགོཔ་འདི་ནམ་བར་འདི་བཅག་སྟེ་འདུག་པ་ལགས། ཨེམ་བུ་ལེནསི་གི་འདུག། དེ་ལས་113ཟེར་པོ་ལིསི་གི་ཊེ་ཕིག་གི་འདི་ཚུ་གི་འདུག། དེ་འབདཝ་ད་ང་བཅས་ཀྱི་སི་ཅུ་ཨེ་ཤཱན་ཨ་ནི་བཟུམ་ཅིག་ནང་ལྷོདཔ་ད་ལུ་དེ་འཕྲོ་ལས་ང་བཅས་ཀྱི་ནམ་བར་ཨེམ་ཅིག་སེམས་ཁར་མི་འོང་མས་པ་ལགས། སེམས་ཁར་མེདཔ་ད་ལུ་ར་ཏེ་ང་བཅས་ཀྱི་ནམ་བར་སེམས་ཁར་འོང་མི་ཅིག་ཡོད་པ་ཅིན་དེ་འཕྲོ་ལས་ར་ཨ་ནི་ལུ་ཀོལ་རྐྱབ་ཞིནམ་ལས་དེ་ལས་ཨ་ནི་སྦེ་ཀོལ་རྐྱབ། ད་ཨ་ནི་བཟུམ་པོརོབ་ལེམ་ཅིག་བྱུང་ཡི། ད་ཨ་ནཱ་ལུ་ཨ་ནི་སྦེ་བྱུང་ཡི། ཨ་ནི་སྦེ་བཟུམ། ད་ལུ་ལམ་ཁར་ཊེ་ཕིག་དང་དེ་ལས་ཨེམ་བུ་ལེནསི་ལམ་ཁར་སོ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 ་ལེ་ཤ་འདུག་པ་ལགས། 113 112 དེ་བཟུམ་སྦེ་ཨོན་ދི་སྤོཊ་སྦེ་ད་ཁོང་གིས་ཐེངས་པོ་གཅིག་གུ་མནོ་བསམ་བཏང་མི་ཚུགས་པ་ལགས། ལམ་ཁར་སོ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 ་ཡོད་པའི་ནི་དེ་གིས་ཏེ་ལམ་ཁར་གཅིག་སྦེ་ད་རུང་ཕྱི་རྒྱལ་ཁབ་ནང་བཟུམ་སྦེ་ད་བཟུམ་སྦེ་ཅིག་911 ཨ་ནི་བཟུམ་ཅིག་སྦེ་ནཱ་ལུ་ང་བཅས་འབྲུག་རྒྱལ་ཁབ་ནང་ཏེ་ལམ་ཁར་གཅིག་ཡོད་པ་ཅིན་ཨ་ནི་སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེ་མར་ཇེན་སི་རེ་ཐོན་ཨ་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་གཅིག་ཡོད་པ་ཅིན་སྟབས་བདེ་ནི་མས་པ་ལགས། ཅིག་ནམ་བར་སོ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 ་ཡོདཔ་ད་ང་བཅས་ཀྱིས་ཨ་ནི་ཅིག་རེ་བཞག་མི་ཚུགས་པས་ལགས། ཏེ་ཏེ་ཧོསི་པི་ཊལ་ནང་བཏངམ་ད་སོ་སོ་ཕ་ཡར་ནང་འགྱོ་ནི་འདུག་ལགས། ཏེ་ཏེ་ཏེ་ཕ་ཡར་གྱི་ནང་རྐྱབ་ད་སོ་སོ་ཨ་ནི་ཊེ་ལི་ཀོམ་ནང་ལས་ཕར་ཨ་ནི་སྦེ་འགྱོ་ནི་འདུག་པ་ལགས། ཨ་ནི་འབདཝ་ད་ཨ་ཙི་ཅིག་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར་ཞུ་ནི་ལགས། ད་རུང་སྙན་ཞུ་དང་འཁྲིལཝ་ད་གཞན་མི་རྒྱལ་ཁབ་ལེ་ཤ་ཅིག་བཟུམ་སྦེ་འབྲུག་ལུ་ཡང་ཞབས་ཏོག་ཁག་སོ་སོ་ཚུ་གི་དོན་ལུ་བརྒྱུད་འཕྲིན་ཨང་སོ་སོ་ཚུ་ནང་བརྒྱུད་འཕྲིན་བཏང་དགོཔ་ཡོདཔ་སྦེ་བཀོད་ནུག། དེ་གིས་སྦེ་མི་མང་ལུ་གློ་བུར་ཁག་ཆེ་བའི་ཞབས་ཏོག་ཐོབ་ནི་ལུ་དུས་ཚོད་འགོར་དོ་ཡོདཔ་སྦེ་ཨིན་མས། ཏེ་རྩིས་ཞིབ་ལས་འབྲེལ་སྙན་ཞུ་ནང་ལུ་གློ་བུར་ཞབས་ཏོག་གི་ཨང་ཚུ་གཅིག་སྦེ་བཟོ་དགོ་པའི་རྒྱབ་སྣོན་འབད་མི་དེ་ལུ་ཐབས་ལམ་སྟོན་ནི་གི་དོན་ལས་ཧེ་མའི་ཟླཝ་ནང་གསོ་བའི་ལྷན་ཁག་དང་ཁྲིམས་སྲུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་དེ་བཟུམ་སྦེ་ལམ་སེལ་ལས་ཁུངས་ཚུ་གཅིག་ཁར་ཕྱེ་ནུག། དེ་སྒང་ཁོང་འབྲེལ་བ་ཡོད་པའི་དབང་འཛིན་ཚུ་གིས་ཞབས་ཏོག་ཚུ་གི་དོན་ལུ་བྱ་སྒོའི་ལམ་ལུགས་ཅིག་ཟིན་བྲིས་བཏབ་ནི་སྦེ་ཁས་འཆམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རང་གི་དོན་ལུ་ཁྱིམ་རྐྱབ་ད་ལུ་འཕྲལ་འཕྲལ་སྐབས་ལཱ་འགོ་ཚུ་མནོ་མནོ་ས་འགྱོ་མ་བཏུབ་པར་བུང་སྒམ་མགུ་ཏོ་ན་དོ་ཡོདཔ་ཨིན། ཨིན་རུང་དེ་བཟུམ་མའི་སྟབས་མ་བདེཝ་ཚུ་མི་དགོ་པས་ཟེར་མནོ་བ་ཅིན་ཞབས་ཏོག་ལྷན་ཁག་གིས་ཐབས་ཤེས་ཅིག་བཏོན་ཏེ་འབད་འདུག། ཇོ་བདག་ཚུ་གིས་ཁོང་རའི་ཁྱིམ་འདི་སར་ཊི་ཕའིཌ་བིལ་ཌར་ཟེར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་རྐྱབ་བཅུག་པ་ཅིན་ འཇམ་ཏོང་ཏོ་འོང་ཟེར་བཤདཔ་ཨིན་མས། ཏེ་སར་ཊི་ཕའིཌ་བིལ་ཌར་ཟེར་མི་ཚུ་སྒེར་གྱི་ཁྱིམ་རྐྱབ་ནིའི་དོན་ལུ་གཞུང་གིས་ངོ་སྦྱོར་གནང་ཡོད་པའི་ལས་སྡེ་ཨིན་མས། ལྷན་ཁག་གིས་གཟའ་ཕུརཔ་གི་ཚེ་ལམ་ལུགས་སྒོ་འབྱེད་འབད་མི་དང་འབྲེལ་བཟོ་སྐྲུན་ལས་སྡེ་གསུམ་ཐོ་བཀོད་འབད་དེ་སྦེ་ཡོདཔ་ཨིན་མས། ཁྱིམ་རྐྱབ་པའི་སྐབས་བཟོ་བཀོད་འབད་ནི་ལས་འགོ་བཙུགས་ལས་མི་འཚོལ་ནི་དང་ལཱ་ས་ལུ་ལཱ་ཚུ་ལྟ་རྟོག་འབད་ནི་ཚུན་ཚོད་ག་ར་སྦྱོང་བརྡར་དེ་གིས་འབད་དགོཔ་ལས་མགུ་རྙོག་དྲགས་ཅིག་ཨིན་མས། ཨིན་རུང་ལཱ་འདི་ཚུ་ག་ར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གིས་འབད་ཚུགས་ནི་ཨིནམ་ལས་ཁྱིམ་གྱི་སྦྱོང་བརྡར་ཚུ་ལུ་གདམ་ཁ་ཡོདཔ་ཨིན་མས། You basically have to be the contractor for the construction of your own house. ཁྱིམ་རྐྱབ་ད་ལུ་ཁྱིམ་གྱི་ཇོ་བདག་འདི་ཁག་འབགཔ་བཟུམ་ཅིག་སྦེ་ལཱ་འབད་དགོ་པས། ཏེ་ད་ལས་ཕར་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་སྤྲོད་ད་པ་ཅིན་ཁོང་འབད་ས་ལུ་ཆུ་བཙུགས་མི་དང་མེ་བཙུགས་མི་ལ་སོགས་པའི་བཟོ་རིག་གི་མི་སྟོབས་ཚུ་དང་འཕྲུལ་ཆས་ཚུ་མ་ལང་ལངམ་སྦེ་ཡོདཔ་ལས་འཇམ་ཏོང་ཏོ་སྦེ་འབད་ཚུགས། Currently, that you are doing when you are constructing house, that will be done by, taken over by the certified builders. ཁྱིམ་རྐྱབ་ནི་སྦེ་ཡོད་མི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་གདམ་ཁ་རྐྱབ་བཅུག་ནིའི་དོན་ལས་ལས་སྡེ་འདི་ཚུ་གི་སྲིད་བྱུས་ཚུ་དགོཔ་འདུག་ཟེར་བཤད་ཅི། I'm also hoping that the ministry and CDB will come up with certain policies. ལྷན་ཁག་དང་བཟོ་སྐྲུན་གོང་འཕེལ་བསྐྱེད་ཚོགས་ཀྱི་ཁ་ཐུག་ལས་མི་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལུ་བློ་གཏད་ཚུགས་ནིའི་དོན་ལས་སྲིད་བྱུས་ཚུ་ཡང་བརྩམ་གནང་བའི་རེ་བ་ཡོད། དབང་འཛིན་ཚུ་གིས་དེ་བཟུམ་མའི་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་ལས་སྡེ་ཚུ་གིས་འབད་དགོ་ཟེར་བའི་སྲིད་བྱུས་ཅིག་བཟོ་ད་པ་ཅིན་ལས་སྡེ་དེ་ཚུ་དང་མི་སེར་ཚུ་དེ་ལས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས། Not only the builders, but also the people and the economy of the country. Till now, we can see that all the works, all the private buildings are built. ང་བཅས་ལུ་དེ་བཟུམ་མའི་གི་གོ་སྐབས་ཐོབ་ད་ལུ་འབྲུག་པའི་མི་ཚུ་ལུ་གཡོག་གི་གོ་སྐབས་བྱིན་ཚུགས་པས། ཏེ་དེ་ག་ལས་ང་བཅས་རའི་ཏི་རུ་འདི་རྒྱལ་ཁབ་ནང་ར་སྡོདཔ་མ་ཚད་གཡོག་གི་གོ་སྐབས་བཟོ་ཚུགས་པས། To be done before you start the project. ལྷན་ཁག་གིས་བཀོད་མི་ནང་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་སྐྲུན་ལས་སྡེ་ཚུ་ལག་ལེན་འཐབ་བཅུག་ནིའི་དོན་ལས་འབྲུག་གི་ཁྱིམ་བཟོའི་ལམ་ལུགས་ནང་ཡོད་པའི་ཁྱད་རིག་གི་དགོས་མཁོ་ཚུ་དམ་དམ་སྦེ་ར་ལག་ལེན་འཐབ་འོང་ཟེར་ཨིནམ་ད་དེ་ཚུ་ཡང་བཟོ་སྐྲུན་གྱི་ལཱ་ཚུ་ངོ་སྦྱོར་ཡོད་པའི་བཟོ་རིག་འགོ་དཔོན་ཚུ་གིས་ལྟ་རྟོག་འབད་ནི་དང་དེ་ནང་ལུ་ངོ་སྦྱོར་ཡོད་པའི་ཆུ་བཙུགས་མི་དང་མེ་བཙུགས་མི་དགོཔ་སྦེ་ཨིན་མས། ལམ་ལུགས་འདི་གིས་རྒྱལ་ཁབ་ནང་བཟོ་སྐྲུན་གྱི་ལས་སྡེ་ཚུ་ནང་ཁྱད་རིག་གི་འགྱུར་བ་འབག་འོང་ཚུགས་པའི་རེ་བ་བསྐྱེདཔ་ཨིན་མས། ད་རེས་རྒྱལ་ཁབ་ནང་ཁག་འབགཔ་2700་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ངང་ལམ་ཁྲོམ་ཁར་མི་མང་དང་ལས་འཛིན་དེ་ལས་སྒེར་གྱི་ཡིག་ཚང་20་ལྷགཔ་ཅིག་ཡོདཔ་ལས་ཁྲོམ་འདི་ནང་དམིགས་བསལ་གྱིས་ར་ཡིག་ཚང་ནང་འགྱོ་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ཁྲོམ་འདི་ནང་སྤྲོ་སྟོན་ལྟེ་བ་དང་མཐུན་རྐྱེན་ཚུ་མེདཔ་ཨིན་མས། དེ་འབདཝ་ལས་བར་སྐབས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་གིས་ཁྲོམ་འདི་ནང་ཀ་རོ་ཀེ་གི་སྤྲོ་སྟོན་ཁང་ཚུ་སྒོ་ཕྱེ་བཅུག་ནི་སྦེ་ཐག་བཏོག་སྟེ་འབད་འདུག། རྫོང་ཁག་ཚོགས་འདུ་གིས་སྤྱི་ལོ་2016་ལུ་རྫོང་ཁག་དེ་ནང་སྒྲ་དབྱངས་དང་གཞན་མི་སྤྲོ་སྟོན་ཁང་ཚུ་སྒོ་ཕྱེ་མ་ཆོག་པའི་གི་གྲོས་ཆོད་བཏོན་མི་དེ་ད་རེས་ཀྱི་གྲོས་ཆོད་ཀྱིས་དུམ་གྲ་ཅིག་ཡངས་ཆག་བཏང་མི་མས། དེ་ཡང་ཚོགས་འདུ་གིས་ངང་ལམ་དང་དན་ཅི་ཁྲོམ་ཁ་ལུ་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་དུས་འཕྲོ་ལས་ར་སྒོ་ཕྱེ་ཆོགཔ་སྦེ་ཨིན་མས། ཨིན་རུང་སྒྲ་དབྱངས་སྒོ་ཕྱེ་ནི་གི་ཐད་ཁར་ལུ་བཀག་ཆ་འབད་དེ་ར་ཡོདཔ་ཨིན་མས། ཏེ་ངང་ལམ་དྲུང་ཁག་བདག་སྐྱོང་དང་འཁྲིལཝ་ད་སྤྲོ་སྟོན་ལྟེ་བ་ཚུ་སེམས་ཀྱི་ཚ་གྱང་མར་ཕབ་འབད་ནི་ནང་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ད་ཨ་ནི་སྤྲོ་སྟོན་བཙུགས་ནི་གི་འདི་སྤྲོ་བ་ཐོན་མི་ལེ་ཤ་ཐོན་ཡི་ཟེར་ཞུ་ནི། ཚོགས་འདུ་མ་བྱིན་མི་ངོ་མ་ད་ས་གོ་གི་ལོ་ཀེ་ཤཱན་ཀི་ལི་ཡ་རེནསི་ཟེར་ཏེ་ཨ་ནི་འདི་དྲུང་ཁག་ཁྲོམ་སྡེ་རྫོང་ཁག་ཟེར་ཅིག་འདི་ཡོད་ལགས། ད་ང་བཅས་ཀྱིས་ཨ་ནི་བཟུམ་ལོ་ཀེ་ཤཱན་ཀི་ལི་ཡ་རེནསི་ཨེན་ཊར་ཊེན་མེནཊ་དགོ་ནི་འདི་དགོ་པས། ཏེ་ལོ་ཀེ་ཤཱན་ཀི་ལི་ཡ་རེནསི་འདི་ད་བཙུགས་ནི་གི་ཏེ་གནང་བ་ཅིག་ཚོགས་ཁང་གི་ཏེ་ད་ཨ་ནི་ཅིག་གནང་། ངང་ལམ་དྲུང་པ་གིས་ཕུལ་མི་གྲོས་འཆར་དེ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱབ་སྐྱོར་ཕུལ་ནུག། མི་སེར་ཆ་ཁྱབ་དེ་ནང་ལུ་ཀ་ར་ཨོ་ཀེ་བཙུགསཔ་ད་ཅིག་འབད་བ་ཅིན་ད་དེ་ནང་ལུ་མི་སེར་འདི་ཚུ་ཡར་ལས་འོང་སྦེ་ང་བཅས་ངང་ལམ་ལུ་འདི་ད་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་ཞུ་དོ་ལགས། ད་ནཱ་ཚོགས་ཁང་གི་ད་འཐུས་མི་ཆ་ཁྱབ་ཀྱིས་ག་ར་གིས་ཏེ་རྒྱབ་སྐྱོར་མཛད་དེ་གིས་དེ་ནང་ལུ་ཏེ་ང་བཅས་རའི་ངང་ལམ་ལུ་ཀ་ར་ཨོ་ཀེ་འདི་བཙུགས་ཐབས་ཅིག་ཏེ་མཛད་གནང་མནོ་གི་ཏེ་རེ་བ་ཏེ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཕུལ་ནི་སྦེ་ཏེ་གནམ་མེད་ས་མེད་ནང་གི་འོ་ཁང་པ་གི་ཏེ་ནང་གི་ད་ལྟོ་ཟེར་གནང་ཟེར་ཞུ་ནི་ལགས། ཨ་ནི་ཁ་ཐུག་ལས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་ནང་གསུང་གྲོས་རྒྱས་ཤིང་རྒྱས་པ་སྦེ་གནང་བའི་ཤུལ་མ་ངང་ལམ་ཁྲོམ་ཁར་སྡོད་མི་ཚུ་ལུ་ཀ་ར་ཨོ་ཀེ་གི་སྤྲོ་སྟོན་ཁང་ཚུ་སྒོ་ཕྱེ་བཅུག་ནི་སྦེ་གྲོས་ཐག་བཅད་དེ་ཡོདཔ་ལས་ངང་ལམ་དང་དན་ཅི་ལུ་སྡོད་མི་ཚུ་སེམས་དགའ་སྟེ་འདུག། དེ་འབདཝ་ལས་ད་རེས་སྒྲིང་ཁྱིམ་རྐྱབ་པའི་སྒང་ཡོད་མི་ཚུ་གིས་འོག་ཐོག་འདི་ཀ་ར་ཨོ་ཀེ་གི་སྤྲོ་སྟོན་ཁང་བཙུགས་ནི་གི་དོན་ལུ་ལག་ལེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ད་ལྟོ་ཚེ་ཚུན་གནང་ཡང་མ་གནང་ཏེ་ཡོད་ཡང་མེད་ཟེར་ལགས། ང་ངང་ལམ་ལུ་ལགས། ཏེ་ངང་ལམ་ལུ་ཏེ་མོང་སྒར་ལས་འགྱོ་མི་དང་བཀྲ་ཤིས་སྒང་ལས་འགྱོ་མི་གཞན་ག་ཏེ་ལས་འགྱོ་མི་འདི་ཚུ་གཞུང་གཡོགཔ་འདི་ཚུ་ཡར་དང་མར་འགྲོ་འགྲུལ་འབད་མི་འདི་ཚུ་ཏེ་ནཱ་ངང་ལམ་ནང་སྡོད་རུང་སྤྲོ་བ་གི་ལས་རིམ་ཅིག་ཡོད་པ་ཅིན་ཏེ་སྤྲོ་བ་ལས་རིམ་ཅིག་འདུག་ཟེར་ ཏེ་ནཱ་ཧོ་ཊེལ་ནང་ཡང་སྡོད་འོང་ཟེར་ཞུ་ནི་ལགས། ཀ་རོ་ཀི་འདི་ང་ཧེ་མ་ཚར་གཅིག་འབད་ཡི་ལགས། འདི་སྒང་འདི་ད་ལའི་སེནསི་མ་ཐོབ་པར་ཏེ་བཞག་དགོཔ་ཐོན་ཡི། ཏེ་ངང་ལམ་ནང་སྤྲོ་བ་གི་ལས་རིམ་ཨ་ནི་བཟུམ་སྦེ་ཨེན་ཊར་ཊེན་མེནཊ་གཞན་ག་ཅི་ཡང་མེད་པས་ལགས། ད་ལྟོ་ཚུན་ཚོད་འདི་ལགས། ཏེ་ཀ་རོ་ཀི་བཟུམ་ཅིག་གནང་པ་ཅིན་ད་མི་འདི་ཚུ་འུ་སྡུག་ཐང་ཆད་སྦེ་སྡོདཔ་ད་སྤྲོ་བ་སྟོན་ས་བཟུམ་ཅིག་སྦེ་ལགས། ཞབས་ཁྲ་ཅིག་སྟོན་གོ་སྐབས་བཟུམ་ཅིག་ཨིན་པས་ལགས། ང་གིས་འབད་བ་ཅིན་ཏེ་ལེགས་ཤོམ་ཅིག་འོང་ནི་མས་ལགས་ང་བཅས་ཚུ། ད་རེས་ངང་ལམ་ཁྲོམ་ཁ་ལུ་མི་རློབས་སྟོང་ཕྲག་10ལྷགཔ་ཅིག་ཡོད་མི་དང་འབྲེལ་ཏེ་ཀ་རོ་ཀི་གི་སྤྲོ་སྟོན་ཁང་ཚུ་ལས་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་འདུག། ཏེ་ཁྲོམ་དེ་ནང་ཀ་རོ་ཀི་གི་སྤྲོ་སྟོན་ཁང་བཙུགས་ནི་གི་དང་འདོད་ཡོད་མི་ད་རེས་མི་ངོམ་ལྔ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སྤྲོ་སྟོན་ཁང་བཙུགས་ནི་གི་དོན་ལུ་དྲུང་ཁག་བདག་སྐྱོང་ནང་ལས་གནང་བ་ལེན་དགོ་པའི་ཁར་ཁྱིམ་ཚང་ཚུ་གི་ཁ་ཐུག་ལས་ཡང་མི་སྡེའི་ཉོག་མེད་ཚུ་ལེན་དགོ་ནི་ཨིན་མས། དེ་གི་ཤུལ་ལས་ཁོང་ཆ་ཁྱབ་ཀྱིས་འབྲི་ཤོག་ཚུ་བཀང་སྟེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཕུལ་བའི་ཤུལ་མ་ཞུ་ཡིག་འདི་བསྐྱར་ཞིབ་འབད་དེ་སྦེ་གནང་བ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཞིང་ལཱ་འབད་མི་མང་ཤོས་ཅིག་ལུ་ར་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་ཉིན་ལྟར་གྱི་ལཱ་ཅིག་སྦེ་ཐོན་ཏེ་འདུག། ཨིན་རུང་མགར་ས་ཁ་སྨད་རྒེད་འོག་ནང་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ར་ཐོན་ཏེ་ཡོདཔ་ཨིན་མས། དེ་ཡང་རྒེད་འོག་འདི་ནང་ཡོད་པའི་འདམ་སྤྱི་དང་རྒྱ་བི་ས་སྤྱི་འོག་ནང་དུས་ཅི་སྤྱི་ཟླ་4པའི་ནང་གཞུང་གིས་ཕར་ཚུར་འབག་བཏུབ་པའི་གློག་མེ་རཝ་ཚུ་བྱིན་མི་དེ་གིས་ཨིན་མས། འདམ་སྤྱི་དང་རྒྱ་བི་ས་སྤྱི་འོག་གི་མི་ཚུ་གི་འཚོ་བ་འདི་བྱཱ་ལུ་བརྟེན་སྐྱོང་དོ་ཡོདཔ་ཨིན་མས། ཏེ་ཕར་ཚུར་འབག་བཏུབ་པའི་གློག་མེ་ར་བ་དེ་གིས་ད་རེས་ཞིང་ཚུ་ནང་བྱེ་རྡུལ་ཕུད་རྡོག་ཅིག་ཡང་ལག་ལེན་འཐབ་མ་དགོ་པར་འདུག། ད་རེས་ལོ་ཐོག་ཚུ་བསྡུ་རན་ཏེ་ཡོདཔ་ལས་དུས་ཅི་ཞིང་ལཱ་འབད་མི་ཚུ་གིས་ལོ་ཐོག་ཚུ་སྲུང་སྟེ་ཞག་གཅིག་ཡང་སྡོད་དགོཔ་མ་ཐོན་པས། ཁྱིམ་གུང་པ་ལ་ལུ་ཅིག་གིས་སྤྱི་ལོ་2016ལུ་གློག་མེ་ར་བ་སྒུག་ཡོདཔ་ཨིན་རུང་ད་རེས་ཕར་ཚུར་འབག་བཏུབ་པའི་གློག་མེ་ར་བ་བཟུམ་ཅིག་ཕན་ཐོགས་མ་ཚུགས་ཟེར་བཤད་ཅི། ཏེ་གློག་མེ་ར་བ་དེ་ཡང་ནང་འཁོད་ནང་ལས་གློག་ཐག་ཡོད་པའི་འགྱིབ་ཀྱི་ཐགཔ་དེ་ལག་ལེན་འཐབ་སྟེ་སྒུག་ཨིན་མས། ཀི་ལོ་མི་ཊར་5འབད་མི་གློག་མེ་ར་བ་དེ་རྒྱལ་ཡོངས་སྔོ་ཤིང་སྲུང་སྐྱོབ་ལྟེ་བ་གིས་Bhutan for Life ཟེར་མི་ལས་སྡེ་ལས་མ་དངུལ་རྒྱབ་སྐྱོར་ལེན་ཏེ་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་སྒུག་ནུག། ཧེ་མ་གི་དེ་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། ཏེ་ལེགས་ཤོམ་ཡོད། ཡོད་རུང་ད་ད་རེས་ནངས་པ་གི་ཨ་ནི་འབད་སྒང་ལས་འདི་རུང་ཏེ་ཐབས་ར་འབད་ཟེར་རུང་འདི་ཚུ་ག་ར་རྡོ་འབག་བཏུབ། དེ་ལས་ཀཝ་ར་ང་བཅས་ཟམ་འགྱོ་ནི་གི་ཉེན་ཁ་ག་ནི་ཡང་མིན་ནུག་ལགས། དེ་ལས་ཐུ་རེ་ཐུ་ཏོག་འབད་རུང་ནོཊ་རྐྱབ་སྦེ་སྦེ་འཇམ་ཏོང་ཏོ་སྦེ་ལེགས་ཤོམ་འདུག་ཟེར་ཞུ་ནི་ལགས། དེ་ལས་མེ་གི་ཤུགས་ཚད་ར་འབད་ཟེར་རུང་ཏེ་ཧེ་མ་དང་ད་རེས་ཀྱི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་སྤྱ་འདི་ཚུ་དོམ་ཕགཔ་ཏེ་དེ་ལས་དེ་གིས་མིན་འདུག། ཏེ་ང་བཅས་ཤཝ་ཀ་ཤ་འདི་ཚུ་ལགས་པུ་ར་ནང་ན་འོང་མི་ལགས། ག་དེ་སྦེ་ར་རྐྱབ་བཞག་རུང་། ཏེ་ད་ལྟོ་གི་འདི་བཟུམ་ཅིག་འབད་བ་ཅིན་ང་བཅས་རྐྱབ་བཞག་ཞིནམ་ལས་ཕགཔ་ལོ་ཤཝ་ཀ་ཤ་ལོ་ཟེར་མི་ཚུ་འདི་མ་པ་ལས་ནང་ན་འོང་ནི་མེད་ལགས། ད་ཕྱི་ཁར་མ་པ་ལས་མེདཔ་འདྲས་ཟེར་ཕར་ཕྱི་ཁར་བལྟ་བར་འགྱོ་བ་ཅིན་ཕྱི་ཁར་འདི་གནམ་མེད་ས་མེད་ཟེགས་ཏེ་ཡོད་ལགས། ང་བཅས་ཡར་ཨེ་ལོ་མ་རྩ་ནང་འཛུལ་ད་ལགས། ནོར་མགུ་ཏོ་ཅིག་འབག་བཙུགས་མི་ཚུགས་ལགས། བཙུགསཔ་ཅིག་གུ་སྐྱབས་ཐོན་ཨ་ནི་ལགས། ཧེ་མ་འབད་བ་ཅིན་ད་ཞིང་མི་རིགས་ནང་དོམ་ཁྱི་རེ་སྐྱེ་དགོ་དེ་ལགས། ཚུར་འུ་འུ་འུ་ཟེར་མི་ཆ་མཉམ་སྐད་འཇུ་འཇུ་བ་གིས་ཧེ་མ་གློག་མེ་རོགས་འདི་གནམ་མེད་ས་མེད་ཕན་མ་ཐོགས་ནི་དེ་གིས་ལགས། ད་རེས་ཀྱི་ལས་འགུལ་འདི་མོ་བཏབ་འབདཝ་ལས་རྒེད་འོག་གི་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་ལེགས་ཤོམ་སྦེ་ར་འགྱོ་བ་ཅིན་ཤུལ་མའི་ལོ་5གི་འཆར་གཞི་ནང་གཙོ་རིམ་བཟུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། བཀའ་དྲིན་ཆེ། པདྨ་དགའ་ཚལ་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཡོངས་ལ་དགོན་པའི་ཕུར་པའི་སྒྲུབ་ཆེན་འདི་རང་ཟླ་8པའི་ཚེས་4ལས་11་སྤྱི་ཟླ་9པའི་སྤྱི་ཚེས་29ལས་སྤྱི་ཟླ་10པའི་གི་སྤྱི་ཚེས་6ཚུན་ཉིན་གྲངས་དགུའི་རིང་ལུ་ཚོགས་འཁོར་གཏང་རག་དང་བཅས་གནང་ནི་ཨིནམ་ལས་དེ་གི་སྐབས་ལུ་ཕྱག་སྨན་གནང་བར་བྱོན་གནང་ཟེར་ཞུ་ནི་དང་འབྲེལ་དད་ལྡན་སྦྱིན་བདག་ཡོངས་ཀྱིས་གསོལ་ཇ་དང་གསོལ་ཚོགས་རེ་དྲངས་ཏེ་ཡོད་པ་ཅིན་17758787དང་175000548ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཝའི་ཨམ་སྒྲོལ་མ་ག་ཏེ་འགྱོ་ནི་སྨོ། སློབ་དཔོན་རྒྱལ་མཚན། ད་རེས་དུས་བཟང་ཁྱད་པར་ཅན་ཅིག་འབད་ནི་འདི་གིས་ང་ཇའི་སྒང་ནང་ལས་ཉ་ཅིག་ཉོ་སྦེ་ཨ་མོ་ཆུ་ནང་ཚེ་ཐར་བཏང་པར་འགྱོ་ནི་སྦེ་འོང་ཡི། ཝའི་ཁྱོད་ཀྱིས་འབད་མི་ལཱ་འདི་འཛོལ་བ་ཨིན། འབྲུག་གི་སྒོ་ནོར་བཅའ་ཁྲིམས་དང་འཁྲིལཝ་ད་ཁྲིམས་ལས་འགལ་བ་ཅིག་ཨིན། ག་ཅི་སྦེ་ཟེར་བ་ཅིན་ཚེ་ཐར་གྱི་དོན་ལས་བྱ་ཉ་གཞན་སེམས་ཅན་ཚུ་ནང་འདྲེན་འབད་མི་ཆོག། ཝའི་ག་ཅི་སྦེ་ཨིན་ན། སེམས་ཅན་ཚུ་ཚེ་ཐར་གྱི་དོན་ལུ་ཁྲིམས་འགལ་སྦེ་ནང་འདྲེན་འཐབ་ནི་འདི་གིས་འབྲུག་རྒྱལ་ཁབ་ནང་ནད་གཞི་མ་འདྲཝ་བྱ་ལས་བརྟེན་པའི་བྱ་ནད་ར་ལས་བརྟེན་པའི་PPR་དང་ཁ་ཚ་རྐང་ནད་ཚུ་འབྲུག་ལུ་འབག་འོང་སྟེ་དར་ཁྱབ་འགྱོ་དོ། ད་རུང་ཉ་གི་རིགས་ལས་African catfish་ཟེར་མི་འདི་ཁྲིམས་འགལ་སྦེ་ནང་འདྲེན་འཐབ་སྟེ་ཕུན་ཚོགས་གླིང་ལུ་ཡོད་པའི་བཙོག་ཆུ་དང་ཉེ་འདབས་ཀྱི་ཨ་མོ་ཆུ་ནང་བཏང་ནུག། ཨ་ནི་African catfish་འདི་གིས་ང་བཅས་གཡུས་ཉ་དང་ཆུ་ནང་གི་སེམས་ཅན་གཞན་ཡང་བཟའ་སྟེ་རྩ་མེད་བཏང་ནིའི་ཉེན་ཁ་སྦོམ་ཡོད། ཝའི་འདི་ཚུ་གི་ཉེས་བྱ་དང་ཉེས་ཆད་ག་དེ་སྦེ་ར་ཡོད་ག་སྨོ། འབྲུག་གི་སྒོ་ནོར་བཅའ་ཁྲིམས་བསྟར་སྤྱོད་འབད་མི་འདི་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་བཱཕ་ར་ཨིན། ག་དེམ་ཅིག་སྦེ་ནང་འདྲེན་འབད་བ་ཅིན་ཉེས་བྱ་སེམས་ཅན་གྱི་རིན་གོང་ལས་ལོག་ལྟབ་བཀལཝ་མ་ཚད་སེམས་ཅན་ཡང་གཞུང་བཞེས་འབད་འོང་། དེ་འབདཝ་ལས་ང་བཅས་ག་ར་འབད་རུང་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འབད་ནི་མི་འོང་། ད་རེས་འབདན་ང་གིས་ལེགས་ཤོམ་སྦེ་ར་ཧ་གོ་ཡི། ནཱ་ལས་ཕར་འབད་བ་ཅིན་ང་གིས་སེམས་ཅན་ཚུ་ཚེ་ཐར་གྱི་དོན་ལས་ནང་འདྲེན་རྩ་ལས་ར་མི་འབད། གནད་དོན་འདི་ལས་བརྟེན་ང་བཅས་ག་ར་གིས་ཚེ་ཐར་གྱི་དོན་ལས་སེམས་ཅན་ཚུ་ནང་འདྲེན་འཐབ་ནི་ལས་ག་དེ་དྲག་དྲག་འཛེམ་གནང་། རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཨེ་ན་ལིསཊ་གཅིག་བརྡ་དོན་དང་འཕྲུལ་རིག་འཛིན་སྐྱོང་པ་འོགམ་གཅིག་ལས་རིམ་འགོ་དཔོན་གཅིག་ཨིན་བེསཊ་མེནཊ་ཨེ་ན་ལིསཊ་གཅིག་པྲོ་གརམ་ཨེ་སོ་སི་ཨེཊ་གཉིས་དང་དེ་ལས་སུ་ལེན་པ་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་ཚུ་ནང་ལུ་ཁྱད་ཚད་ལྡན་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཏེ་ཡོད་པའི་འབྲི་ཤོག་ཚུ་བཀང་ཞིནམ་ལས་སྤྱི་ཟླ་9་པའི་སྤྱི་ཚེས་30་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་གནང་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་མི་ལས་བརྟེན་ས་སྟོང་འདི་ཚུའི་ནང་ལུ་ངོས་ལེན་མེད་པར་ལུས་པ་ཅིན་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་འཚོ་རྟེན་མ་དངུལ་གྱི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངོ་ཤེས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་27་གྱི་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་འཇམ་རྗེ་ལུ་གློག་ཐག་བཀལ་བའི་ཉིན་ཞག་20་འབད་མི་དེ་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་9་པའི་གི་སྤྱི་ཚེས་24་དང་25་ལུ་སྤ་རོ་རྫོང་ཁག་དང་སྤྱི་ཟླ་9་པའི་གི་སྤྱི་ཚེས་28་དང་29་ལུ་ཧཱ་རྫོང་ཁག་ཚུ་ནང་གློག་མེ་ཞབས་ཏོག་མི་འོང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15་ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། Kuzuzangpo, warm welcome to BBS News. I'm Samten Dolkar and these are the headlines. Increasing number of Bhutanese households opting electric cooking stoves. Agriculture Ministry launches propagation laboratory to conserve orchids. And Trashigang could find a new source of tourist attraction in first sighting of the national butterfly. From using firewood to liquefied petroleum gas or LPG to electric cooking stove, Bhutan has come a long way in terms of clean energy consumption. Although some rural households still use firewood, many have switched to better and healthier cooking options over the years. An increasing number of households are now using electric cooking stove, helping the country achieve its clean and affordable energy goal. One of the electric stove users is 73-year-old Kenchu Dem from Haa, who lives in Thimphu. She started using the infrared cooking stove since last year. According to her, using an electric stove is not only convenient but also safer for her health. She added, in the past, her son used to change LPG cylinders frequently every month, which is quite expensive. Electric cooking stove is very helpful and also convenient for me. We don't use gas much now. Once we change LPG cylinder, it lasts for almost a year now. Since I'm in the kitchen most of the time, I use it every day. Using LPG is quite dangerous as we might burn ourselves, but for the electric stove, we just have to switch on and turn off the electricity. Druk Garden Home Appliances, one of the country's main dealers, started the idea of supplying electric stove in the country in 2018. The company distributed more than 30,000 infrared stoves across the country over the last 5 years. Initially, due to lack of awareness, they could sell only about 30,000 stoves in a year. However, the numbers have increased to about 8,000 in a year now. སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོརཝ་མས། ག་ཅི་སླབ་པ་ཅིན་ཅིག Now I think the users have increased since they are aware of the advantages. It can be a substitute for LPG gas. It is cost saving and it is a one-time investment as the electricity consumption is very less. ད་ཡུསི་འབདཝ་མས་ཟེར་མནོཝ་མས་ལགས། According to the Department of Renewable Energy, using an electric stove emit almost zero carbon compared to firewood and LPG. Moreover, it is a sustainable option for the long run. The LPG is a fossil fuel. While it can be considered as a cleaner option compared to using fuel wood or even coal, it is still a fossil fuel and has associated emission, carbon emission, and because it is fossil fuel, it has limited supply. And if our use of LPG keeps increasing, eventually the source will run out. So that's why we feel that switching to electric cook stove is a better option. The department initiates various advocacy programs across the country to reduce the reliance on fossil fuels. As per the Bhutan Trade Statistics 2021, the country imported about 9 million LPG cylinders worth more than 450 million ngultrum, mostly from India last year. Kelzang Choden, BBS News. The country continues to report imported malaria cases every year. Cross-border malaria transmission posed a considerable threat to malaria elimination and prevention. To address the issue, an Indo-Bhutan cross-border malaria elimination meeting was held in Sarpang recently. Last year, there were 23 reported cases, of which only nine were locally transmitted. Although the country didn't see any local cases this year till date, there are three imported cases. During the meeting, health officials said malaria elimination in both India and Bhutan was slow due to imported cases. The malaria elimination journey in both countries has been a bit slow because of the cross-border malaria transmission, and almost 90% of the malaria cases in Bhutan are confined to the settlements along the international borders. Sarpang, this district alone, contributes more than 60% of total malaria cases in the country. We did have cross-border meetings with same objectives in the past, but we could not make significant move due to various challenges. The meeting also saw discussions about developing strategies for cross-border collaborative actions and sharing information about outbreaks and surveillance with each other. Effective cross-border collaboration would not only help address malaria elimination but also other diseases like dengue. For Karma Wangdi in Sarpang, Tshering Zam, BBS News. In Paro, farmers of Lingzhi Chiwog at Naja Gewog are struggling to find a market for their farm produce since the pandemic hit the country. Today, they are feeding the vegetables to their cattle as they could not sell them. 60-year-old Narim from Lingzhi has grown vegetables such as cabbage, carrot, radish and potato on 4 acres of land. But she could sell only a few sacks, earning just a few thousands. A few years ago, she used to earn more than 200,000 ngultrum as they sell it directly to the Indian dealers in Phuentsholing. Today, without a market, the vegetables have become cattle feed. We are not able to sell our produce. If we take it to Thimphu, there are many farmers like us who are not able to sell the vegetables. My daughter took four sacks of cabbage to Thimphu yesterday, but she was calling me saying there's no buyer. She's bringing it back. For a sack of cabbage, which weighs over 20 kilogram, wholesale buyers are paying us only 300 ngultrum. This doesn't even cover the transportation cost, considering the bad road condition. She's not the only one who is facing such a problem. ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་ན་གཞོན་ཚུ་གིས་སྦེ་ཚོང་ལཱ་རྐྱབ་སྟེ་གིས་སྦེ་སྡོད་ཡོད་པ་ལགས། ནཱ་ལུ་ཀེ་བ་འདི་ཚུ་ནཱ་ལས་ཉོ་བ་གིས་སྦེ་མར་བསྐྱལ་དོ་ལགས། ད་མར་ཉོ་བསྐྱལ་མི་མེད་པ་ལས་བརྟེན་ཏེ་གིས་སྦེ་ག་དེ་སྦེ་ཨིན་ན་ཟེར་ང་བཅས་ཚ་གྱང་ཕོག་སྟེ་གིས་སྦེ་དྲིཝ་ད། ཏེ་དེ་ལས་མར་གྱི་དཀའ་ངལ་ཚུ་གིས་སླབ་མི་ལོ་ལགས། ད་ང་བཅས་FCB ལས་ཉོ་ནི་ཕྱག་ལས་མི་ཉོ་ཟེར། FCB ལས་འབད་ཕྱག་ལས་གོང་འབད་མི་ཚུགས་པས། FCB ལས་འབད་བ་ཅིན་གོང་ཆུང་ཀུ་སྦེ་ཐོབ་པས་ཟེར་སླབ་པའི་ལོ་རྒྱུས་སྦེ་ཡར་སོ་ནུག། ཨ་ནི་འབད་བ་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ནང་ར་བསྐྱལ་དགོ་པའི་དམིགས་གཏད་བཟུམ་ཅིག་སྦེ་ཡར་སོ་ནུག་པ་ལགས། ད་ནཱ་ལུ་གཡུས་ཁ་ལུ་ཉོ་མི་མེད་པ་ལགས། ད་གཞན་ཨ་རྟག་ཧ་ལུགས་འབད་བ་ཅིན་ད་ལྟོ་ལས་ཨ་ནི་སྦེ་ཡོད་ལགས། ཀོ་པི་དང་ལ་ཕུག་ག་ར་ཀེ་བ་ག་ཡི། ཏེ་ལ་ལུ་ཅིག་ཐིམ་ཕུ་ལུ་ཏེ་ཞལ་འདེབས་ནང་ཕུལ་ནུག་ལགས། ཏེ་ཕར་བཙོང་མ་ཚུགས་པར་ཐིམ་ཕུ་ལས་བཙོང་མ་ཚུགས་ག་ལས་བཙོང་མ་ཚུགས་པར། ད་ཨ་ནི་བཟུམ་སྦེ་བརྒྱ་ཆ་བརྒྱ་ཆ་སྦེ་ཞིང་ཁ་ལས་རུལ་ཡར་སོ་ཡི། ཏེ་ད་ལྟོ་སྦེ་གོང་ལས་མེད། ཏེ་ད་སྐྱིད་སྡུག་ལུ་གཟིགས་ཏེ་སྦེ་ང་བཅས་ཚོང་ལམ་འདི་ལེགས་ཤོམ་ཅིག་སྦེ་ཏེ་སྒོ་ཕྱེ། ད་FC ཁ་ཐུག་ལས་འབད་རུང་ང་བཅས་རྡོག་རྩ་ཅིག་ཁ་ཡི་སླབ་ཅི་ལགས། མར་རྡོ་ཆེན་ནང་ཚར་བཅར་ན་སོ་ནམ་བློན་པོ་ནང་བཅར་དགོ་ན་ཏེ་ད་བསྟུན་གྲོས་རྐྱབ་དགོཔ་འདུག་པ། ང་བཅས་སྐྱེལ་ས་སྐྱེལ་ནི་མས། ད་ང་བཅས་ནཱ་ཅིག་རྒེད་འོག་འདི་ཏེ་བྱ་ཡང་མི་ཚུགས་ག་ནི་ཡང་མི་ཚུགས། སབ་ཇི་ཡོད་རུང་མེད་རུང་ད་ང་བཅས་ཀེ་བ་ཅིག་དང་ཀོ་པི་ཅིག་གུ་བརྟེན་ཏེ་སྦེ་ཏེ་ལོ་གཅིག་གི་རྒྱགས་སྐལ་འདི་འདི་གིས་རྐྱབ་ས་འབད་ག་ལས། ད་ནཱ་ང་ར་ཚོང་ཅིག་རྐྱབ་མི་འབདཝ་ད་ང་ཤེས་པས་ལགས། ད་ཚོང་ཁང་ནང་མི་ཡང་འོང་ནི་མེད་ལགས་ང་ལུ། མེད་མི་འདི་ག་ཅི་སྨོ་ཟེར་མི་ལག་པར་ལག་བཞེས་མིན་ནུག་ལགས། ལག་བཞེས་འདི་ག་ལས་བཟོ་དགོ་པས། ཨ་ནི་ཐོན་སྐྱེད་འདི་ཚུ་མར་འབག་བཙོང་དགོ་པས་ལགས། ད་ཨ་ནི་བཙོང་ས་མེད་པའི་སྒང་ལས་ལག་བཞེས་མིན་ནུག་ལགས། མེད་པའི་སྒང་ལས་ཨ་ནི་སྟབས་མ་བདེ་ཁག་ཁ་མི་སེར་འདི་ཡར་དྲག་ཡར་དྲག་གཏོང་དགོ་ཟེར་སླབ་མས། སོ་ནམ་ཡར་དྲག་གཏོང་དགོ་ཟེར་སླབ་མས། སྒོ་ནོར་ཡར་དྲག་གཏོང་དགོ་ཟེར་སླབ་མས། ཏེ་ཡར་དྲག་ཨ་ནི་བཟུམ་སྦེ་གཏོང་སྟེ་ཡོད་པ་ཅིན་ཏེ་མི་སེར་ལུ་ཡར་འགྱོ་ཡི་ཟེར་མི་འདི་འགྱོ་རུང་མས་ཟེར་ཞུ་ནི་ལགས། The farmers said selling the vegetables to FCB is a loss. Gewog officials added the farmers are unable to fetch good price from FCB as people rush to the auction yard at once, leading to drop in price. On the other hand, officials from the FCB in Phuentsholing auction yard said the price for vegetable fluctuates according to the demand and supply. According to Gewog officials, every year Naja Gewog produces over 1,500 truckloads of vegetables, mostly potato. For Namgay Wangchuk in Paro, Kelzang Choden, BBS News. Bhutanese households across the country will soon be able to start orchid farming and enhance livelihoods. The Agriculture Ministry will start providing orchid seedlings from an orchid micropropagation laboratory at Serbithang in Thimphu. The lab was inaugurated today. The newly inaugurated Orchid Micropropagation Laboratory will be able to produce thousands of seedlings from a single orchid seed pod without having to collect thousands of plants from the wild. According to a news release from the Agriculture Ministry, the orchid seedlings produced will then be distributed to the communities interested to pursue orchid farming. The seedlings will also be displayed and conserved at the Royal Botanical Garden for educational and awareness purposes. According to the ministry, some native orchids are threatened with over-harvesting and exploitation since they are considered a delicacy in Bhutanese cuisine. Meanwhile, a mushroom spawn laboratory at the National Mushroom Center was also inaugurated today. Besides producing and supplying mushroom seeds, the lab will conduct research on mushrooms. Both the laboratories were established with support from the European Union. The EU has supported the renewable natural resource sector in Bhutan since 1984. As per the ministry, over the last four decades, the support has evolved from a modest water supply project to the current budget support program, which aims to strengthen the food system resilience in the aftermath of the COVID-19 pandemic. Pupkey, BBS News. Now, in what might come as a source of tourist attraction, Bhutan's national butterfly can now be sighted in Trashigang. A Bhutanese bird watcher and photographer spotted the butterfly for the first time at the Shoskum Hill area between Khengtongmani and Khaling Gewog. Listed vulnerable under the International Union for Conservation of Nature, Ludlow's Bhutan Glory is usually found only at Bumdeling Wildlife Sanctuary in Trashiyangtse. This video of the national butterfly Ludlow's Bhutan Glory was captured along the road between Khaling and Khengtongmani. A bird watcher took the video last month. It was the second time he spotted the butterfly in the area. Not just that, the area also hosts Bhutan Glory, another butterfly of the same species. The bird watcher who spotted the butterfly said the area, which is close to the Yonphula domestic airport, could become a tourist hotspot, especially for tourists interested in butterfly watching. There is not much disturbance to the butterfly's habitat, with just a handful of herders residing nearby. Karma Wangdi, an assistant researcher with the Ugyen Wangchuck Institute for Conservation and Environment in Bumthang, confirmed that it was Ludlow's Bhutan Glory. Karma Wangdi identified it as a national butterfly in 2012 because of its beauty and rarity. ཁོ་རང་གིས་ཕར་ལས་པར་བཏང་ཨ་ནི་འབདཝ་ད་ལུ་དེ་ལས་པར་ང་གིས་ཨ་ནི་བྷུ་ཊཱན་ལུཌ་ལོ་སོ་ལོ་ཊེལ་གྱི་པར་བལྟ། དེ་ལས་ཨ་ནི་དང་གཅིག་ཁར་ཀམ་པེར་འབད་ཞིནམ་དེ་ལས་ཁོང་གི་ལི་ཊ་རེ་ཅར་ཨ་ནི་འདི་ཚུ་ཨ་ཙི་ལས་རེ་ཕར་འབད། དེ་ལས་ཊེལ་ག་དེ་སྦེ་ཡོདཔ་ཨིན་ན་ཝིང་པེ་ཊཱན་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་བལྟ་དགོ་པས་ལགས་སོ། ཨ་ནི་བལྟ་ཞིནམ་ཙམ་ཅིག་དེ་ལས་ང་ར་གིས་ཙམ་ཅིག་མེན་པར་ད་རུང་ང་གིས་ཕྱི་ཁ་ལས་ཕར་ཡང་རུང་ད་རུང་མཁས་མཆོག་ང་ངོ་ཤེས་མི་ཨ་ནི་ཡུ་ནི་ཝར་སི་ཊི་ལས་ཕར་ཨ་ནི་ཡོདཔ་ལགས། He added that UYSAR is writing a project proposal in collaboration with India to seek funds from National Geography to initiate a conservation program for the national butterfly. གལ་སྲིད་ག་དེམ་ཅིག་སྦེ་མ་དངུལ་ཐོབ་སྟེ་གཞུང་གིས་གནང་བ་གནང་ཨ་ནི་འབད་བ་ཅིན་ཏེ་ཨ་ནི་འབད་ནི་གི་འཆར་གཞི་ཡོད་ལགས། ཏེ་ཡར་བཀྲ་ཤིས་གཡང་རྩེ་ལུ་འབད་ནི་སྦེ་ཨིན་ལགས། ད་བཀྲ་ཤིས་གཡང་རྩེ་ལུ་ཏེ་ང་བཅས་ཀྱི་ཕེསི་ཊི་ཝལ་ཨ་ནི་བ་ཊར་ཕ་ལའི་ཕེསི་ཊི་ཝལ་བཟུམ་ཅིག་སྦེ་བཟོ། དེ་ལས་པབ་ལིཀ་འདི་ཚུ་ལུ་དེ་ལས་ཨ་ཝེར་ནེསི་འདི་ཚུ་བྱིན། དེ་ལས་ཧོསཊ་པ་ལཱནཊ་འདི་ཚུ་པི་རི་ཛརབ་འབད་བཅུག། དེ་ལས་ཨ་ནི་ཧོསཊ་པ་ལཱནཊ་དེ་ལས་ནེཀ་ཊར་པ་ལཱནཊ་འདི་ཚུ་ཁོང་ལུ་ཨ་ནི་ག་དེ་དྲག་དྲག་ཨ་ནི་སྲུང་སྐྱོབ་འབད་བཅུག་ནི་གི་དོན་ལས་ཨ་ནི་བཟུམ་འཆར་གཞི་ཡོད་ལགས། He added that UWISE-R is writing a project proposal in collaboration with India to seek funds from the National Geographic Society to initiate a conservation program for the national butterfly. For Kipchu and Sonam Dargay in Trashigang, Kelzang Choden, BBS News. Being inspired by the spirit of volunteerism, a 37-year-old man has come forward to fill potholes on the 11-kilometer Gewog Center Road in Chaskar under Mongar district. He embarked on the mission last weekend, and within 2 days, he was able to fill potholes of nearly 9 kilometers of the stretch. Lungten Jamtsho uses this coarse gravel from alongside the road to fill the potholes. He is currently working as a supporting staff in one of the schools in the Gewog. Lungten believes that improving public property like roads will gain him good merits and bring good luck. བསོད་བདེ་བསོད་ནམས་ཡོད་མི་གི་རོགས་མངའ་བདག་རིན་པོ་ཆེ་རྗེ་མཁན་རིན་པོ་ཆེ་སྤྲུལ་སྐུ་བླམ་ཆོསཔ་ག་ར་ནང་ All kinds of people, including His Majesty the King, His Holiness the Je Khenpo, Tulkus and monks pass through this route. And it is also not convenient, especially for someone like me who drives a vehicle. Taking inspiration from the quote, "Great people don't do great things. They do small things in a great way," I embarked on this mission. གསུངས་མི་ནང་ལུ་ཆ་བཞག་སྟེ་གི་སྦེ་ཏེ་ཨ་ནི་ཅིག་གི་ཐོག་ཁ་ལུ་སྦེ་ང་ཨ་ཙི་ཅིག་ལཱ་འབད་ད་ཡི་ལགས། And Lungten is not alone. His 16-year-old son, who is a student, is seen helping him on his mission to make the stretch pothole free. ད་ལྟོ་ཆུང་ཀུ་སྒང་ལས་ར་ཨ་པ་གིས་ I am thankful to my father for taking me along. I can also come forward and take the lead in doing something similar when I grow up. ནངས་པ་གནངས་ཚེ་སྦོམ་འགྱོཝ་ད་ང་གིས་ཨ་ནི་བཟུམ་འབད་ཚུགས་ནི་མས་ཟེར་ལགས། I tagged him along with me because I don't want my son to indulge in bad habits like substance abuse and alcohol. I want him to go on the right path. པ་ཅམ་དོ་ཟེར་ཞུ་ནི་ལགས། Every day, a dozen of vehicles passes through the stretch, and with potholes now filled with Lungten's initiative, commuters enjoy a smooth ride. ཉེ་ཆ་ས་རུ་བོད་ཀྱི་ཞབས་ཏོག་ཞུ་ལས་ཁེ་བ་ང་ངེས་བདེན་གྱི་ལགས། Any kind of social service is supposed to be carried out by the residents of Chaskar Gewog. However, we are grateful to him who is from another Gewog for doing this for us. ང་བཅས་ནཱ་ཨ་ནི་ནཱ་སྡོད་མི་འདི་ཚུ་གིས་ཨ་ནི་བཅོ་ཁ་རྐྱབ་མ་ཚུགས་པར། When a person from another Gewog is volunteering, we are grateful to him. The road used to be in good condition, but it gradually worsened due to heavy vehicles transporting materials from the quarry site. ཚུ་མ་ཨ་ལོ་རྐྱབ་ད་ཨ་ནི་འབད་འབད་ཨ་ནི་མེདཔ་འགྱོ་སྦེ་ཨ་ནཱ་ཨ་ནི་ཨིན་མས་ཟེར་ཞུ། However, Lungten no longer has to continue filling the potholes as the Chaskar Gewog administration has decided to take it from here. The Gewog plans to fill the potholes within 2 months. The Gewog administration reasoned that they could not initiate the maintenance as the initial budget for repairing work was utilized for other activities. The Gewog receives more than 360,000 ngultrum every year to maintain GC roads. For Sonam Tshering in Mongar, Tshering Zam, BBS News. Now in global news, the World Health Organization is struggling to identify new variants of COVID-19 as governments roll back testing and surveillance. The UN Health Agency said this threatens the progress made in the fight against the virus. The WHO's COVID-19 technical lead said the virus is still circulating at an incredibly intense level around the world. She said the WHO is deeply concerned that it is evolving at a time when there is no longer robust testing in place to help rapidly identify new variants. The WHO is currently tracking about 200 Omicron sublineages, keeping a close eye on Omicron BA.2.75, BF.7 and BA.4.6, among other subvariants. Those variants have reportedly started to gain a foothold in countries such as the US, where BA.5, the fastest spreading variant yet, has been dominant for months. The WHO Director General on Thursday warned that there is the ever-present risk of more dangerous variants emerging as the virus continues to spread and change. He said the pandemic is not over, but the end is in sight. Weekly COVID deaths have continued to decline dramatically across the world. According to WHO's data, close to 10,000 people died with COVID during the week ended September 18, down 17% from the prior week. Phub Kim for BBS News. A reminder of the headlines. Increasing number of Bhutanese households opting electric cooking stoves. Agriculture Ministry launches propagation laboratory to conserve orchids. And Trashigang could find a new source of tourist attraction in first sighting of the national butterfly. And now in the weather forecast from the National Center for Hydrology and Meteorology. The next three days will be cloudy with moderate rain and thunderstorms in the south. The rest of the places can expect mostly cloudy weather with light rain during the same period. And that brings us to the end of today's news bulletin. Thanks for watching. Also visit www.bbs.bt to read our stories. We are on Facebook, Twitter, Instagram, and YouTube as well. Good night and stay safe. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Kuzuzangpo, you're watching Bhutan This Week with Kelzang Wangmo. Our top stories this week. Their Majesty the King and the Gyaltsuen join world leaders in London for state funeral of Queen Elizabeth II. TCB launches new brand Believe to promote the country. Upon the invitation of King Charles III of the United Kingdom, His Majesty the King and Her Majesty the Gyaltsuen joined leaders from around the world in London for the state funeral of Her Majesty Queen Elizabeth II on Monday. An unprecedented number of people around the world watched the funeral services for the late Queen on television and online, held this morning at Westminster Abbey. Yesterday, Their Majesties attended the King's reception for guests at the state funeral. Here, Their Majesties are arriving at the reception with Emperor Naruhito of Japan, King Willem-Alexander, Queen Maxima and Princess Beatrice of the Netherlands, and Grand Duke Henri and Grand Duchess Maria Theresa of Luxembourg. Later in the evening yesterday, Their Majesties visited Westminster Hall to pay respects to Her Majesty Queen Elizabeth II. Their Majesties offered prayers for the late Queen at the lying-in-state, where thousands of people paid their respects before the state funeral today. Phup Kim, BBS News. Tour operators, guides and other stakeholders in the tourism sector are looking forward to reviving the businesses as the government decides to do away with RT-PCR test requirements for incoming travellers. The government announced the relaxation of COVID restriction on Monday evening, stating that the end of the pandemic is in sight with high vaccination coverage and as the severity of the virus wanes. Inbound travellers can enter the country without testing for COVID-19 from Friday, when Bhutan reopens its international borders. However, all individuals above the age of 12 entering Bhutan may have to take random RT-PCR tests at entry points as part of COVID-19 surveillance for new variants. This has come as good news for some stakeholders such as tour operators, Handicrafts Association and the Guides Association of Bhutan. According to them, this will make things convenient, which will attract more visitors. Since we are opening, and it also provides actually, you know, opportunities to guides because, you know, then if there is no COVID protocol, it, you know, we also feel that it's much, we feel that, you know, it's safer also. You know, that, you know, there won't be much of the restriction. Otherwise, you know, prior to that, when we had 5 days quarantine, and then before that, when we had 14 days quarantine, even when on the tour, there were a lot of restrictions, and it was very difficult to disseminate information. The news release from the Prime Minister's office said the COVID situation in the country is under control and that evidence so far suggests it is safe to consider the relaxations. The employers of foreign workers and day workers have to ensure that their employees are fully vaccinated. The news release says unvaccinated individuals can get vaccines from the Health Ministry upon paying some amount. Anyone who received two doses of any COVID-19 vaccines is considered fully vaccinated, except for Johnson and Johnson, for which a single dose is considered as fully vaccinated. Individuals testing positive will have to isolate for 5 days without having to test at the end of the isolation period. The government is also discontinuing the escort services currently provided to travellers in the border areas. And the use of face masks is now recommended only for individuals with flu-like symptoms and people with underlying health conditions. For Phup Gem, this is Sonam Pem for BBS News. The European Union has granted 15 million euros to the Agriculture Ministry. The fund will be used to implement a program to promote inclusive, sustainable and resilient agricultural food systems in the country. The project is a part of the EU's commitment to provide 31 million euro for a program which covers three prioritized areas of climate change, good governance and digital transition. It's in a budgetary form of support, and so we have all the flexibility to actually prioritize the needs of the country and then implement with the support of this project. So we will be focusing mainly on quality production of the resources, food resources from agriculture, from livestock, from forestry sector, and then adding value to this for, you know, better quality, improving the quality of the food resources, storage, and then for the market facilitation. As European Union Bhutan Trade Support Project comes to an end this year, the EU ambassador to Bhutan and India reaffirmed that the union will continue to work with Bhutan in other areas. The EU Bhutan Trade Support Project was implemented 4 years ago to diversify exports by improving national trade and investment regulatory framework. It has helped Bhutanese firms export more than 2,000 units of their products to markets in Europe, Asia and the US. Bio Bhutan is a popular local brand in Bhutan. When it started in 2005, the company just produced lemongrass essential oil. Ugyen, who owns the company, says small and medium enterprises like Bio Bhutan still has a lesser visibility in the international market. However, through the EU Bhutan Trade Support Project, he says his company has strengthened the trading system. Yeah, we are a very small company, and we are, in terms of quantity, we produce very small quantity. So bulk of our products are actually, our customers, for example, are actually tourists, and then we actually target the niche market, export market. But their requirements, especially the regulatory requirements, like certifications, is very important. And without having the certificate, it's not enough to say that our products are grown in the, you know, are manufactured in Bhutan, grown in the pristine environment, but that does not really guarantee a market. They actually need to have the certificate. So now with this project, we have created this condition. Under the project, today, 1,400 artisans, farmers, and small and medium-sized enterprises in the horticulture and textile and handicraft sectors are linked to 11 export markets. EU has given me the opportunity to think and work on the export management and export of the product and the quality and the taste of the market. So I think it was very good opportunity for me and to all other beneficiaries. At these small entrepreneurs, they never knew about the product development also, packaging also, you know, and then really attracting the international market. More basically, what we learned was, like, on this food safety habits and then the certification. The different countries has different certification norms, you know. So this training from the ITCs, now they are well versed about the certification system, how to pack, how to send to the other countries. This project, like, when we attended this trade fairs and all, like, we just went with whatever we had in our hands, like, we just took whatever is available in the market. Like, we went and attended the trade fairs and all without having all the knowledge on export management and then process and procedures. But now after, from this project, like, we have been, like, thoroughly trained on, like, you know, how to handle export management. As per the International Trade Centre, which is one of the major implementing bodies, the project has helped in ensuring compliance with export standards and efficiencies in cross-border procedures, which are key constraints in market access, especially for small and medium enterprises. Samten Dolkar, BBS News. As the country opens its doors to guests once again, the Tourism Council of Bhutan launched and adopted a new brand to promote the country. The new brand Bhutan, with the tagline "Believe," was unveiled by the Prime Minister on Thursday. The new brand will replace the old brand, Bhutan, Happiness is a Place. The new tagline, "Believe," reflects the determined focus on the future. The Prime Minister said the new brand will ensure that the communities and streets are clean and safe, the environment protected and cherished, and that Bhutan has everything it needs in place. Lots of excitement. We are opening our border gates at a time when the whole world is looking for something to believe in. The pandemic has questioned our priorities and even our ways of lives. Our offers are unique and distinctly relevant at this time of the human existence. If you are looking for a higher purpose, if you want a spiritual experience, if you place values above everything, then I'm sure one will believe in us. The TCB also launched a new tourist visa or permit online system. With the new system, visitors can apply online for visa themselves by completing the application form. But they can also apply through a tour operator. And unlike in the past, the visa will allow visitors to remain in the country for up to 90 days from the date of entry. Pema Saldon Tshering, BBS News. Medical malpractice is described as a situation in which patients are harmed or injured due to poor medical treatment or wrong diagnosis by healthcare providers. However, one of the ways to overcome such negligence is by enhancing their clinical competencies through simulation-based training programs. And to realize this, a Center for Simulation-Based Training has been opened at the Khesar Gyalpo University of Medical Sciences of Bhutan in the capital. The training center was inaugurated on 17th September. The center will strive to provide state-of-the-art facility that encourages health professionals to achieve a high level of competencies. Although the Bhutanese health sector established the National Emergency Education Center at the National Referral Hospital in 2012, it did not make the desired progress so far, and the reasons are attributed to lack of a dedicated center to conduct simulation-based training. 1001, 1002, 1003, 1004, back. To facilitate the center to achieve its missions, the KJUMSS and the JICA Bhutan office are implementing a 5-year technical cooperation project, which was launched in August 2020. The component, we have expert dispatch and equipment provision and training. A center for simulation-based training. We provided simulation training equipment, such as a mannequin. With using that, the clinic service provider can learn about how to deal with the patient. The project will also train the health professionals across the country in managing emergency situations and resuscitation, thereby improving patient safety and quality medical care. We have conducted TOT, what is called training of the trainers, training conducted by Jeevan Raksha on basic life support, basic care life support, and emergency care life support. This was actually been conducted to train our Bhutanese instructors by the Indian instructors coming through Jeevan Raksha. And the main aim is to strengthen our emergency care life support within the country. As part of the ongoing training of the trainers, about 60 nurses and 50 doctors are undergoing immersive simulation training. They have been trained by 25 Bhutanese specialists and 28 senior nurses. The center endeavors to become an emergency hospital to support the National Referral Hospital in times of national crisis. For Karma Wangdi, this is Pema Lhaden, BBS News. The Royal Audit Authority is recommending the service providers like the Health Ministry, Police, RSTA and Department of Roads to come up with a single national helpline number to provide effective emergency services to the public. The RAA has underscored this in its report on performance audit on safe and sustainable road transport system, which was published this summer. The report reasons that currently there are different toll-free numbers which only confuse people who land up calling the wrong helpline to seek emergency services. For instance, if a person is badly injured in a car accident, the first and foremost thing to do is to call up an ambulance hotline number. But not many people remember the helpline. Then, to inform the police about the accident, one must dial a different toll-free number. Likewise, there are many other emergency helpline numbers such as 113 to seek assistance from the police, 110 for fire brigade, 1250 for electricity services, and 1255 for financial services. According to the service receivers, all these multiple emergency helpline numbers hinder them in receiving prompt services. ཨེག་སི་ཌེནཊ་འགྱོ་བ་ཅིན། For example, when there's an accident, there are so many numbers that a person can call. 112 for ambulance, 113 for police, and there is also another toll-free number for traffic. But during such emergency, we don't remember these numbers. If there's one uniform number for different services, then we can remember and dial the numbers immediately and explain things. ཨ་ནི་སྦེ་བྱུང་ཡི་ཨ་ནི་སྦེ་བྱུང་ཡི། There are so many numbers for traffic and ambulances and so on, like 113 and 112. When there are too many numbers to call, we don't really remember the number on the spot. In foreign countries, there is one number like 911. Likewise, if there is a single emergency number in Bhutan, It will be of an immense help to us. སྟབས་བདེ་ནི་མས་ཟེར་ཞུ་ནི་ལགས། ཅིག་སྦེ་ཨེམར་ཇེན་སི་རེ་ཐོན་ནི་བཟུམ་འབད་བ་ཅིན་སྨོ་ལགས། ང་བཅས་ནམ་བར་ In times of emergency, it would be convenient to have just one toll-free number because it's too hard to remember several numbers. ཨ་ཙི་ནམ་བར་སེམ་སྦེ་སྡོད་པ་ཅིན་ང་བཅས་སྟབས་བདེ་ནི་མས་ཟེར། The report further says Bhutan is one of the many countries in the world where people need to call different numbers for emergency services. This delays services to the public in times of emergency. Heeding the recommendation, the Health Ministry, Police, RSTA and Roads Department under the Works and Human Settlement met last month to adopt an action plan. They agreed to draft an SOP to coordinate and direct any emergency call from the public to the relevant agencies. Samten Dolkar, BBS News. If you want to build a house but don't want the hassles that come along with it, the Works and Human Settlement Ministry has come up with a solution. People can now opt to construct buildings through the certified builders, which are companies that have been certified by the government to carry out the construction of private buildings. At the launch of the system of certified builders, the ministry certified the first three registered builders on Wednesday. From designing a house to finding construction workers and monitoring the works, a house owner has to manage it all. But not anymore. Although optional for now, they can use certified builders to undertake the construction. You basically have to be the contractor for the construction of your own house. So henceforth, going forward, with the certified builders, because they have the adequate manpower and the appropriate manpower, engineering professionals, plumbers, certified plumbers, certified electricians, et cetera. All of the work that you are doing currently, that you are doing when you are constructing house, that will be taken over by the certified builders. And to encourage potential house owners to use them, certified builders raised the need for policy intervention. I'm also hoping that the ministry and CDB will come up with certain policies which will help facilitate the certified builder system so that the people will trust us rather than the old thekedar system. If the authorities could introduce certain policies that the constructions are to be done by, executed by, or to be completed under the supervision of engineers or certified builders. Till now, we can see that all the works, all the private buildings are built through thikadars. And thikadars, what they do is they just come, they see the drawing, they fix the rate, and they start working directly. There's no safety measures, there's no proper testing and all. But with certified builders, they are technically sound people who knows what are the things to be done before you start the project. Henceforth, the ministry says it will strictly enforce the technical requirements in the Bhutan Building Regulations, such as close supervision of construction by certified engineers, certified plumbers, and electricians to motivate house owners to use certified builders. This initiative is expected to help professionalize the overall construction sector, which currently is lacking in the country. Today, there are around 2,700 contractors in the country. Samten Dolkar, BBS News. With more than 20 different public, corporate and private offices, Nganglam town in Pema Gatshel is seeing a growing number of people, especially the office goers. However, the town does not have any recreational facility for the residents to unwind after a tiresome day or a week. Therefore, the recent Dzongkha Tshogdu decided to allow the opening of karaoke clubs in the town. The DT's decision partly revokes its 2016 resolution, which disallowed the establishment of drayungs and any other entertainment centers in the district. This means the House has endorsed setting up of karaoke clubs in Nganglam as well as in the upcoming Denchi town of Pema Gatshel with immediate effect. Opening of the drayungs is still restricted. According to Nganglam Dungkhag administration, having entertainment centers is essential for stress management and healthy lifestyles. ད་ནི་སྤྲོ་སྟོན་12་ཀྱི་འདི་སྤྲོ་བ་ཐེབས་མི་ལེ་ཤ་ཐོན་ཡི་ཟེར་ཞུ་ནི། There are many interested people to establish karaoke clubs. So for that, they must seek clearance from Dzongkhag, Drungkhag and Thromde. I also want to request the House to kindly decide to provide approval to the interested individuals. ཚོགས་ཁང་གི་དེ་ད་ཨ་ནི་ཅིག་གནང་ཟེར། Local leaders supported the Nganglam Drungpa's submission. There will be lots of people coming here to halt night and enjoy. So I would like to request all the members present here to consider providing approval to individuals who want to open karaoke clubs in Nganglam. From the Dzongkhag Tshogdu, providing approval is guaranteed, so other relevant agencies will decide whether to provide license or not. After much deliberation, the House passed the resolution to allow residents in Nganglam town to operate karaoke clubs. The decision brought cheers to the business communities and residents of Nganglam and Tengchi towns. Some of them who are constructing buildings are now planning to convert their underground floor into karaoke clubs. We have not been permitted to open karaoke clubs so far. Now the rules has changed. I hope to seize the opportunity as travelers commuting to Mongar, Trashigang and other districts may spend a night here, knowing that there are some entertainment centers. I planned to open a karaoke in the past, but I couldn't get the license. Since we don't have any entertainment facility, opening of karaoke clubs will offer respite to those who had hectic working hours. It will also benefit the businessmen like us. With more than 10,000 population in Nganglam, the business community there is optimistic of making karaoke clubs a lucrative business. Currently, the district has five interested individuals to set up karaoke studios in Nganglam town. They have to seek administrative approval from the Dungkhag administration and social clearance from the neighbors. After that, they can submit their duly filled applications to the Bigma, which will accordingly review the applications and grant approval. For Thinley Dorji in Pemagatshel, this is Pema Lhaden, BBS News. Guarding crops against wild animals have become a daily routine for many farmers, but not in Khame Gewog in Gasa. The farmers of Damji and Jabisa Gewogs have been saved from this hardship thanks to the portable electric fences which it received from the government in April this year. People in Damji and Jabisa Gewogs depend on paddy for a living. And thanks to the portable electric fences, not a single scarecrow is being used in the fields. The crops are almost ready for harvest, and the farmers haven't had to spend a single sleepless night this year. Some of the households installed electric fences in 2016, but they said they have not been as effective compared to the portable ones. For the portable electric fencing, poly wires were used for the fencing. Poly wire is made of plastic and embedded thin metal wires used to carry electrical current from an energizer. The wires are fixed on the poles using nuts and bolts. The National Plant Protection Center, with financial support from Bhutan for Life project and in collaboration with the district administration, installed the 5-kilometer long fence. ཧེ་མ་གི་དེ་སྟབས་མི་བདེ་ཟེར་ཞུ་ནི་མེད་ལགས། ཧེ་མ་བདེ་ཏོག་ཏོ་ར་ཡོད། དེ་ལེགས་ཤོམ་ཡོད་ཡོད་རུང་ད་ད་རེས་ནངས་པ་གི་ཨ་ནི་འབད་ཡོད་ལགས། The previous electric fences benefited us, but with this new portable electric fencing, it is portable and the poles can last longer. Moreover, the electric current is powerful. ལེགས་ཤོམ་འདུག་ཟེར་ཞུ་ནི་ལགས། དེ་ལས་མེ་གི་ཤུགས་ཚད་ར་འབད་ཟེར་རུང་ད་ཧེ་མ་དང་ད་རེས་འདི་བར་ན་ལུ་ལོག་ལྟབ་སྦེ་ད་རེས་འདི་ཤུགས་ཆེ་ཟེར་ཞུ་ནི། ཧེ་མ་འབདན་སྤྱ་འདི་ཚུ་དོམ། Earlier, wild animals such as bears, deer, wild boars, and monkeys used to attack our crops. We installed electric fences, but to no avail. But now, after installing it, they cannot enter our fields. ཕྱི་ཁར་ལྟ་བ་འགྱོ་བ་ཅིན་ཕྱི་ཁ་འདི་གནམ་མེད་ས་མེད་ཟེགས་ཏེ་ཡོད་ལགས། This portable electric fencing looks far better than the previous one. I saw a cow trying to enter the field last time, but could not get inside due to the electric current. Earlier, we had to put scarecrows in the fields and had to guard the crops every night. For now, it is a pilot project. According to the Gewog officials, if the project turns out to be a success, they will prioritize it for the Gewog in the next five-year plan. For Changa Dorji in Gasa, Sonam Pem for BBS News. And this is all we have for you this week. Thank you for watching. Goodbye. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The Bhutan Broadcasting Service would like to re-invite bids from eligible firms for the supply of one heavy-duty multifunctional photocopying machine. The tender documents must be submitted within 27th of September 2022 before 10:30 a.m. and it will be opened on the same day at 11 a.m. For further clarification, please log on to www.bbs.bt or email at procurementbbs.bt@gmail.com or call 02322600 during office hours. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo, a warm welcome to BBS News. I'm Samten Dolkar and these are the headlines. Increasing number of Bhutanese households opting electric cooking stoves. Agriculture Ministry launches propagation laboratory to conserve orchids. And Trashigang could find a new source of tourist attraction in first sighting of the national butterfly. From using firewood to liquefied petroleum gas or LPG to electric cooking stove, Bhutan has come a long way in terms of clean energy consumption. Although some rural households still use firewood, many have switched to better and healthier cooking options over the years. An increasing number of households are now using electric cooking stove, helping the country achieve its clean and affordable energy goal. One of the electric stove users is 73-year-old Kenchu Dem from Haa, who lives in Thimphu. She started using the infrared cooking stove since last year. According to her, using an electric stove is not only convenient but also safer for her health. She added, in the past, her son used to change LPG cylinders frequently every month, which is quite expensive. Electric cooking stove is very helpful and also convenient for me. We don't use gas much now. Once we change LPG cylinder, it lasts for almost a year now. Since I'm in the kitchen most of the time, I use it every day. Using LPG is quite dangerous as we might burn ourselves, but for the electric stove, we just have to switch on and turn off the electricity. Druk Garden Home Appliances, one of the country's main dealers, started the idea of supplying electric stove in the country in 2018. The company distributed more than 30,000 infrared stoves across the country over the last 5 years. Initially, due to lack of awareness, they could sell only about 30,000 stoves in a year. However, the numbers have increased to about 8,000 in a year now. སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོརཝ་མས། ག་ཅི་སླབ་པ་ཅིན་ཅིག Now I think the users have increased since they are aware of the advantages. It can be a substitute for LPG gas. It is cost saving and it is a one-time investment as the electricity consumption is very less. ད་ཡུསི་འབདཝ་མས་ཟེར་མནོཝ་མས། According to the Department of Renewable Energy, using an electric stove emit almost zero carbon compared to firewood and LPG. Moreover, it is a sustainable option for the long run. The LPG is a fossil fuel. While it can be considered as a cleaner option compared to using fuel wood or even coal, it is still a fossil fuel and has associated emission, carbon emission, and because it is fossil fuel, it has limited supply. And if our use of LPG keeps increasing, eventually the source will run out. So that's why we feel that switching to electric cook stove is a better option. The department initiates various advocacy programs across the country to reduce their reliance on fossil fuels. As per the Bhutan Trade Statistics 2021, the country imported about 9 million LPG cylinders worth more than 450 million ngultrum, mostly from India last year. Gyalzong Choden, BBS News. The country continues to report imported malaria cases every year. Cross-border malaria transmission posed a considerable threat to malaria elimination and prevention. To address the issue, an Indo-Bhutan cross-border malaria elimination meeting was held in Sarpang recently. Last year, there were 23 reported cases, of which only nine were locally transmitted. Although the country didn't see any local cases this year till date, there are three imported cases. During the meeting, health officials said malaria elimination in both India and Bhutan was slow due to imported cases. The malaria elimination journey in both the countries has been a bit slow because of the cross-border malaria transmission, and almost 90% of the malaria cases in Bhutan are confined to the settlements along the international borders. Sarpang, this district alone contributes more than 60% of total malaria cases in the country. We did have cross-border meetings with same objectives in the past, but we could not make significant move due to various challenges. The meeting also saw discussions about developing strategies for cross-border collaborative actions and sharing information about outbreaks and surveillance with each other. Effective cross-border collaboration would not only help address malaria elimination but also other diseases like dengue. For Karma Wangdi in Sarpang, Tshering Zam, BBS News. In Paro, farmers of Lingzhi Chiwog at Naja Gewog are struggling to find a market for their farm produce since the pandemic hit the country. Today, they are feeding the vegetables to their cattle as they could not sell them. 60-year-old Narim from Lingzhi has grown vegetables such as cabbage, carrot, radish and potato on 4 acres of land. But she could sell only a few sacks, earning just a few thousands. A few years ago, she used to earn more than 200,000 ngultrum as they sell it directly to the Indian dealers in Phuentsholing. Today, without a market, the vegetables have become cattle feed. We are not able to sell our produce. If we take it to Thimphu, there are many farmers like us who are not able to sell the vegetables. My daughter took four sacks of cabbage to Thimphu yesterday, but she was calling me saying there's no buyer. She's bringing it back. For a sack of cabbage, which weighs over 20 kilogram, wholesale buyers are paying us only 300 ngultrum. This doesn't even cover the transportation cost, considering the bad road condition. She's not the only one who is facing such a problem. ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་ན་གཞོན་ཚུ་གིས་སྦེ་ཚོང་ལཱ་རྐྱབ་སྟེ་གིས་སྦེ་སྡོད་ཡི་པ་ལགས། ནཱ་ལུ་ཀེ་བ་འདི་ཚུ་ནཱ་ལས་ཉོ་འབག་གིས་སྦེ་མར་བསྐྱལ་དོ་ལགས། ད་མར་ཉོ་བསྐྱལ་མི་མེད་པ་ལས་བརྟེན་ཏེ་གིས་སྦེ་ག་དེ་སྦེ་ཨིན་ན་ཟེར་ང་བཅས་ཚ་གྱང་ཕོག་སྟེ་གིས་སྦེ་དྲིཝ་ད། ཏེ་དེ་ལས་མར་གྱི་བཀག་ཉར་ཚུ་གིས་སླབ་མས་ལོ་ལགས། ད་ང་བཅས་FCB ལས་ཉོ་ནི་ཁྱོད་ལས་མི་ཉོ་ཟེར། FCB ལས་འབད་ཁྱོད་ལས་གོང་འབད་མི་ཚུགས་པས། FCB ལས་འབད་བ་ཅིན་གོང་ཆུང་ཀུ་སྦེ་ཐོབ་པས་ཟེར་སླབ་པའི་ལོ་རྒྱུས་སྦེ་ཡར་སོ་ནུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་བཟའ་སྤྱོད་ལས་འཛིན་ནང་ར་བསྐྱལ་དགོ་པའི་དམིགས་གཏད་བཟུམ་ཅིག་སྦེ་ཡར་སོ་ནུག་པ་ལགས། ད་ནཱ་ལུ་གཡུས་ཁ་ལུ་ཉོ་མི་མེད་པ་ལགས། ད་གཞན་ཨ་རྟག་ཧ་ལུ་འབད་བ་ཅིན་ད་ལྟོ་ལས་ཨ་ནི་སྦེ་ཡོད་ལགས། ཀོ་པི་དང་ལ་ཕུག་ག་ར་ཀྱི་ཝ་ག་ཡི། ཏེ་ལ་ལུ་ཅིག་ཐིམ་ཕུག་ལུ་ཏེ་ཞལ་འདེབས་ནང་ཕུལ་ནུག་ལགས། ཏེ་ཕར་བཙོང་མ་ཚུགས་པར་ཐིམ་ཕུག་ལས་བཙོང་མ་ཚུགས་པར་ག་ལས་བཙོང་མ་ཚུགས་པར། ད་ཨ་ནི་བཟུམ་སྦེ་བརྒྱ་ཆ་བརྒྱ་ཆ་སྦེ་ཞིང་ཁ་ལས་རུལ་ཡར་སོ་ཡི། ཏེ་ད་ལྟོ་འབདན་གོང་ལས་མེད། ཏེ་ད་སྐྱིད་སྡུག་ལུ་གཟིགས་ཏེ་སྦེ་ང་བཅས་ཚོང་ལམ་འདི་ལེགས་ཤོམ་ཅིག་སྦེ་ཏེ་སྒོ་ཕྱེ། ད་ཨེབ་སི་ཁ་ཐུག་ལས་འབད་རུང་ང་བཅས་ཀྱིས་རྡོ་ཆག་ཅིག་ཁ་ཡི་སླབ་ཅི་ལགས། མར་རྡོ་ཆེན་ནང་ཚར་བཅར་ན་སོ་ནམ་བློན་པོ་ནང་བཅར་དགོ་ན་ཏེ་ད་བསྟུན་གྲོས་རྐྱབ་དགོཔ་འདུག་པ་ཨིན། ང་བཅས་སྐྱེལ་ས་སྐྱེལ་ནི་མས། ད་ང་བཅས་ནང་ཆེན་རྒེད་འོག་འདི་ཏེ་བྱ་ཡང་མི་གསོ་ག་ནི་ཡང་མི་གསོ། སབ་ཇི་ཡོད་རུང་མེད་རུང་ད་ང་བཅས་ཀེ་བ་ཅིག་དང་ཀོ་པི་ཅིག་གུ་བརྟེན་ཏེ་སྦེ་ཏེ་ལོ་གཅིག་གི་རྒྱགས་སྐལ་འདི་འདི་གིས་རྐྱབ་ས་འབད་ག་ལས། ད་ནཱ་ང་ར་ཚོང་ཅིག་རྐྱབ་མི་འབདཝ་ད་ང་ཤེས་པས་ལགས། ད་ཚོང་ཁང་ནང་མི་ཡང་འོང་ནི་མེད་ལགས་ང་ལུ། མེད་མི་འདི་ག་ཅི་སྨོ་ཟེར་ན་མི་ལག་པར་ལག་བཞེས་མིན་ནུག་ལགས། ལག་བཞེས་འདི་ག་ལས་བཟོ་དགོ་པས། ཨ་ནི་ཐོན་སྐྱེད་འདི་ཚུ་མར་འབག་བཙོང་དགོ་པས་ལགས། ད་ཨ་ནི་བཙོང་ས་མེད་པའི་སྒང་ལས་ལག་བཞེས་མིན་ནུག་ལགས། མེད་པའི་སྒང་ལས་ཨ་ནི་སྟབས་མ་བདེ་ཁག་ཁ་མི་སེར་འདི་ཡར་དྲག་ཡར་དྲག་གཏོང་དགོ་ཟེར་སླབ་མས། སོ་ནམ་ཡར་དྲག་གཏོང་དགོ་ཟེར་སླབ་མས། སྒོ་ནོར་ཡར་དྲག་གཏོང་དགོ་ཟེར་སླབ་མས། ཏེ་ཡར་དྲག་ཨ་ནི་བཟུམ་སྦེ་གཏོང་སྡོད་ཡོད་པ་ཅིན་ཏེ་མི་སེར་ཡར་འགྱོ་ཡི་ཟེར་མི་འདི་འགྱོ་རུང་མས་ཟེར་ཞུ་ནི་ལགས། The farmers said selling the vegetables to FCB is a loss. Gewog officials added the farmers are unable to fetch good price from FCB as people rush to the auction yard at once, leading to drop in price. On the other hand, officials from the FCB in Phuentsholing auction yard said the price for vegetable fluctuates according to the demand and supply. According to Gewog officials, every year Naja Gewog produces over 1,500 truckloads of vegetables, mostly potato. For Namgay Wangchuk in Paro, Kelzang Choden, BBS News. Bhutanese households across the country will soon be able to start orchid farming and enhance livelihoods. The Agriculture Ministry will start providing orchid seedlings from an orchid micropropagation laboratory at Serbithang in Thimphu. The lab was inaugurated today. The newly inaugurated Orchid Micropropagation Laboratory will be able to produce thousands of seedlings from a single orchid seed pod without having to collect thousands of plants from the wild. According to a news release from the Agriculture Ministry, the orchid seedlings produced will then be distributed to the communities interested to pursue orchid farming. The seedlings will also be displayed and conserved at the Royal Botanical Garden for educational and awareness purposes. According to the ministry, some native orchids are threatened with over-harvesting and exploitation since they are considered a delicacy in Bhutanese cuisine. Meanwhile, a mushroom spawn laboratory at the National Mushroom Center was also inaugurated today. Besides producing and supplying mushroom seeds, the lab will conduct research on mushrooms. Both the laboratories were established with support from the European Union. The EU has supported the renewable natural resource sector in Bhutan since 1984. As per the ministry, over the last four decades, the support has evolved from a modest water supply project to the current budget support program, which aims to strengthen the food system resilience in the aftermath of the COVID-19 pandemic. Pupki, BBS News. Now, in what might come as a source of tourist attraction, Bhutan's national butterfly can now be sighted in Trashigang. A Bhutanese bird watcher and photographer spotted the butterfly for the first time at the Shoskum Hill area between Kengtongmani and Khaling Gewog. Listed vulnerable under the International Union for Conservation of Nature, Ludlow's Bhutan Glory is usually found only at Bumdeling Wildlife Sanctuary in Trashiyangtse. This video of the national butterfly Ludlow's Bhutan Glory was captured along the road between Khaling and Kengtongmani. A bird watcher took the video last month. It was the second time he spotted the butterfly in the area. Not just that, the area also hosts Bhutan Glory, another butterfly of the same species. The bird watcher who spotted the butterfly said the area, which is close to the Yonphula domestic airport, could become a tourist hotspot, especially for tourists interested in butterfly watching. There is not much disturbance to the butterfly's habitat, with just a handful of herders residing nearby. Karma Wangdi, an assistant researcher with the Ugyen Wangchuck Institute for Conservation and Environment in Bumthang, confirmed that it was Ludlow's Bhutan Glory. Karma Wangdi identified it as a national butterfly in 2012 because of its beauty and rarity. ཁོ་རང་གིས་ཕར་ལས་པར་བཏང་ཨ་ནི་འབདཝ་ད་ལུ་དེ་ལས་པར་ང་གིས་ཨ་ནི་བྷུ་ཊཱན་ལུ་ལོ་སོ་ལོ་ཊེལ་གྱི་པར་བལྟ། དེ་ལས་ཨ་ནི་དང་གཅིག་ཁར་ཀམ་པེར་འབད་ཞིནམ་དེ་ལས་ཁོང་གི་ལི་ཊ་རེ་ཅར་ཨ་ནི་འདི་ཚུ་ཨ་ཙི་རེ་ཕར་འབད། དེ་ལས་ཊེལ་ག་དེ་སྦེ་ཡོདཔ་ཨིན་ན་ཝིང་པེ་ཊརན་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་བལྟ་དགོ་པས་ལགས་སོ། ཨ་ནི་བལྟ་ཞིནམ་རྐྱངམ་ཅིག་དེ་ལས་ང་ར་གིས་རྐྱངམ་ཅིག་མེན་པར་ད་རུང་ང་གིས་ཕྱི་ཁ་ལས་ཕར་ཡང་རོགས་ད་རུང་མཁས་མཆོག་ང་ངོ་ཤེས་མི་ཨ་ནི་ཡུ་ནི་ཝར་སི་ཊི་ལས་ཕར་ཨ་ནི་ཡོདཔ་ལགས། He added that UYSR is writing a project proposal in collaboration with India to seek funds from National Geography to initiate a conservation program for the national butterfly. གལ་སྲིད་ག་དེམ་ཅིག་སྦེ་མ་དངུལ་ཐོབ་སྟེ་གཞུང་གིས་གནང་བ་གནང་ཨ་ནི་འབད་བ་ཅིན་ཏེ་ཨ་ནི་འབད་ནི་གི་འཆར་གཞི་ཡོད་ལགས། ཏེ་ཡར་བཀྲ་ཤིས་གཡང་རྩེ་ལུ་འབད་ནི་སྦེ་ཨིན་ལགས། ད་བཀྲ་ཤིས་གཡང་རྩེ་ལུ་ཏེ་ང་བཅས་ཀྱི་ཕེསི་ཊི་ཝལ་ཨ་ནི་བ་ཊར་ཕ་ལའི་ཕེསི་ཊི་ཝལ་བཟུམ་ཅིག་སྦེ་བཟོ། དེ་ལས་པབ་ལིཀ་འདི་ཚུ་ལུ་དེ་ལས་ཨ་ཝེར་ནེསི་འདི་ཚུ་བྱིན། དེ་ལས་ཧོསི་པི་ལཱནཊ་འདི་ཚུ་པི་རི་ཛརབ་འབད་བཅུག། དེ་ལས་ཨ་ནི་ཧོསི་པི་ལཱནཊ་དེ་ལས་ནེཀ་ཊར་པི་ལཱནཊ་འདི་ཚུ་ཁོང་ལུ་ཨ་ནི་ག་དེ་དྲག་དྲག་ཨ་ནི་སྲུང་སྐྱོབ་འབད་བཅུག་ནི་གི་དོན་ལས་ཨ་ནི་བཟུམ་འཆར་གཞི་ཡོད་ལགས། He added that UYSR is writing a project proposal in collaboration with India to seek funds from the National Geographic Society to initiate a conservation program for the national butterfly. For Kipchu and Sonam Dargay in Trashigang, Kelzang Choden, BBS News. Being inspired by the spirit of volunteerism, a 37-year-old man has come forward to fill potholes on the 11-kilometer Gewog Center Road in Chaskar under Mongar District. He embarked on the mission last weekend, and within 2 days he was able to fill potholes of nearly 9 kilometers of the stretch. Lungten Jamtsho uses this coarse gravel from alongside the road to fill the potholes. He is currently working as a supporting staff in one of the schools in the Gewog. Lungten believes that improving public property like roads will gain him good merits and bring good luck. བསོད་བདེ་བསོད་ནམས་ཡོད་མི་གི་རོགས་མངའ་བདག་རིན་པོ་ཆེ་རྗེ་མཁན་རིན་པོ་ཆེ་སྤྲུལ་སྐུ་བླམ་ཆོསཔ་ག་ར་ནང་ All kinds of people, including His Majesty the King, His Holiness the Je Khenpo, Tulkus and monks pass through this route. And it is also not convenient, especially for someone like me who drives a vehicle. Taking inspiration from the quote, "Great people don't do great things. They do small things in a great way," I embarked on this mission. གསུངས་མི་ནང་ལུ་ཆ་བཞག་སྟེ་གི་སྦེ་ད་ཨ་ནི་ཅིག་གི་ཐོག་ཁ་ལུ་སྦེ་ང་ཨ་ཙི་ཅིག་ལཱ་འབད་ད་ཡི་ལགས། And Lungten is not alone. His 16-year-old son, who is a student, is seen helping him on his mission to make the stretch pothole free. ད་ལྟོ་ཆུང་ཀུ་སྒང་ལས་ར་ཨ་པ་གིས་ I am thankful to my father for taking me along. I can also come forward and take the lead in doing something similar when I grow up. ནཱ་བུ་ནཱ་སྦོམ་འགྱོ་ད་ང་གིས་ཨ་ནི་བཟུམ་འབད་ཚུགས་ནི་མས་ཟེར་ལགས། I tagged him along with me because I don't want my son to indulge in bad habits like substance abuse and alcohol. I want him to go on the right path. པ་ཅམ་དོ་ཟེར་ཞུ་ནི་ལགས། Every day, a dozen of vehicles passes through the stretch, and with potholes now filled with Lungten's initiative, commuters enjoy a smooth ride. Any kind of social service is supposed to be carried out by the residents of Chaskar Gewog. However, we are grateful to him who is from another Gewog for doing this for us. ང་བཅས་ནཱ་ཨ་ནི་ནཱ་སྡོད་མི་འདི་ཚུ་གིས་ཨ་ནི་བཅོ་ཁ་རྐྱབ་མ་ཚུགས་པར། When a person from another Gewog is volunteering, we are grateful to him. The road used to be in good condition, but it gradually worsened due to heavy vehicles transporting materials from the quarry site. འདི་ཚུ་མར་ཨང་ལོ་རྐྱབ་ད་ཨ་ནི་འབད་འབད་ཨ་ནི་མེདཔ་འགྱོ་སྦེ་ཨ་ནཱ་ཨ་ནི་ཨིན་མས་ཟེར་ཞུ། However, Lungten no longer has to continue filling the potholes as the Chaskar Gewog administration has decided to take it from here. The Gewog plans to fill the potholes within 2 months. The Gewog administration reasoned that they could not initiate the maintenance as the initial budget for repairing work was utilized for other activities. The Gewog receives more than 360,000 ngultrum every year to maintain GC roads. For Sonam Tshering in Mongar, Tshering Zam, BBS News. Now in global news, the World Health Organization is struggling to identify new variants of COVID-19 as governments roll back testing and surveillance. The UN Health Agency said this threatens the progress made in the fight against the virus. The WHO's COVID-19 technical lead said the virus is still circulating at an incredibly intense level around the world. She said the WHO is deeply concerned that it is evolving at a time when there is no longer robust testing in place to help rapidly identify new variants. The WHO is currently tracking about 200 Omicron sublineages, keeping a close eye on Omicron BA.2.75, BF.7 and BA.4.6, among other subvariants. Those variants have reportedly started to gain a foothold in countries such as the US, where BA.5, the fastest spreading variant yet, has been dominant for months. The WHO Director General on Thursday warned that there is the ever-present risk of more dangerous variants emerging as the virus continues to spread and change. He said the pandemic is not over, but the end is in sight. Weekly COVID deaths have continued to decline dramatically across the world. According to WHO's data, close to 10,000 people died with COVID during the week ended September 18, down 17% from the prior week. Pupkim for BBS News. A reminder of the headlines. Increasing number of Bhutanese households opting electric cooking stoves. Agriculture Ministry launches propagation laboratory to conserve orchids. And Trashigang could find a new source of tourist attraction in first sighting of the national butterfly. And now in the weather forecast from the National Center for Hydrology and Meteorology. The next three days will be cloudy with moderate rain and thunderstorms in the south. The rest of the places can expect mostly cloudy weather with light rain during the same period. And that brings us to the end of today's news bulletin. Thanks for watching. Also visit www.bbs.bt to read our stories. We are on Facebook, Twitter, Instagram, and YouTube as well. Good night and stay safe. The Bhutan Power Corporation Limited notifies all the general public that due to overhead stringing works at Jamji in Thimphu, there will be a power supply interruption in Paro and Haa Dzongkhags, as the 66 kV Paro line will be taking shutdown from 24th till 25th of September 2022, and 66 kV Haa line will be taking shutdown from 28th till 29th of September 2022. They regret for the inconvenience caused. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah.